ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཁར་ལས་ཕར་ལས་རིམ་གཟིགས་གནང་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཧྲིན་སོམ་གྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ་གེ། ད་རེས་ཨོསི་ཊེ་ལི་ཡ་གི་ས་གནས་སིཌ་ནི་དང་བོ་ལོ་ཁའི་ས་གོ་ནང་སྡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་ཟུར་རྣམས་མཇལ་ཁ་ཞུ་ནི་གོ་སྐབས་ཐོབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་ཁྲོམ་ཚོགས་ཁག་ཚུ་ནང་མཇལ་འཕྲད་ལས་རིམ་ལེ་ཤ་འགོ་འདྲེན་འཐབ་གནང་མི་དང་བསྟུན་ད་རེས་མཇལ་འཕྲད་ལས་རིམ་ཐེངས་དང་པའི་ནང་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། དེ་ཁར་བྲིསི་བེན་དང་ཨེ་ཌི་ལེཌ་མེལ་བོརན་དང་ཏཱསི་མ་ནི་ཡ་དེ་ལས་ཨར་མི་ཌེལ་དང་གཞན་མི་ཁྲོམ་ཚུ་ནང་ལས་འབྲུགཔ་ཚུ་དོན་གཅོད་སྦེ་ར་མི་དབང་མཆོག་མཇལ་བར་བཅར་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་མི་སྡེ་ཚུ་ལུ་མི་དབང་མཆོག་དེ་སྦེ་བྱོན་མི་འདི་ཡང་གཙོ་བོ་ར་འབྲུགཔ་ཚུ་དང་ཕྱད་གནང་ནི་གི་དོན་ལུ་དང་ང་བཅས་རའི་རྒྱལ་ཁབ་ནང་ཁག་ཆེ་བའི་གོང་འཕེལ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་འབྲུགཔ་ཚུ་གིས་ཧ་གོ་དགོཔ་འདི་ཁག་ཆེ་ཟེར་གསུངས་གནང་ནུག། དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཐུགས་འཆར་དང་ཐུགས་འདོད་ཚུ་གི་སྐོར་ལས་གསུངམ་དང་འབྲེལ་མི་དབང་མཆོག་གིས་འབྲུགཔ་ཚུ་ལུ་ལས་རིམ་དེ་ནང་གྲལ་ཁར་གཏོགས་ཚུགས་པའི་ཐབས་ལམ་དང་བསམ་གླིང་ཚུ་བཀོད་དགོ་ཟེར་གསུངས་གནང་ཡི། མཇལ་འཕྲད་ལས་རིམ་དང་འབྲེལ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལས་སྡེ་ཚན་གཅིག་གིས་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་ཞུ་འབད་ཡོདཔ་མ་ཚད་ཁྲོམ་དེ་གི་ཁྱད་ཆོས་མ་འདྲཝ་ཚུ་དང་འབྲུག་ཕྱི་རྒྱལ་ལུ་སྡོད་མི་ཚུ་གིས་གོང་འཕེལ་གྱི་ལས་རིམ་དེ་ནང་ག་དེ་སྦེ་ར་གྲལ་ཁར་གཏོགས་ཚུགས་ནི་ཨིན་ན་གི་སྐོར་ལས་ཡང་གྲོས་བསྡུར་འབད་ཡོདཔ་ཨིན་མས། མཇལ་འཕྲད་ལས་རིམ་ནང་འཛོམས་མི་ཚུ་གིས་གཞུང་གྲྭ་ཚང་གི་ཧོངས་ལས་རྡོ་རྗེ་སློབ་དཔོན་གྱིས་གཙོས་པའི་སྡེ་ཚན་གྱིས་ནང་རྟེན་རྩ་ཆེན་བསྣམས་བྱོན་མི་ཚུ་མཇལ་ཁ་དང་དབང་ཞུ་ནིའི་གོ་སྐབས་ཐོབ་ཡོདཔ་ཨིན་མས། ལས་རིམ་དེ་ཡང་འབྲུགཔ་ཆ་ཁྱབ་ཀྱིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་སྟེ་སྦེ་མཇུག་བསྡུ་ནུག། དེ་ལས་ཕྱི་རུ་ཁམས་ཅིག་ལས་མི་དབང་སྐུ་འཁོར་རྣམས་ཀེན་བེ་ར་ལུ་བྱོན་ཡོདཔ་ད་ནངས་པ་ཀེན་བེ་ར་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་སྤྱི་ལོ་2024ལོའི་འཛམ་གླིང་བཟའ་འཐུང་གི་གྲོས་འཛོམས་ནང་གྲལ་བཞུགས་གནང་ནིའི་དོན་ལུ་ད་རེས་ཨིཊ་ལི་གི་ས་གནས་རོམ་ལུ་བྱོན་ཡོདཔ་ཨིན། ཏེ་ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་དེ་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་མཐུན་པའི་གི་སོ་ནམ་དང་བཟའ་འཐུང་གི་ལམ་ལུགས་ཚུ་གི་སྐོར་ལས་གྲོས་བསྡུར་འབདཝ་ཨིན་མས། ཏེ་བློན་ཆེན་གྱིས་གྲོས་འཛོམས་དེ་ནང་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་གྲོས་འཛོམས་ནང་གྲལ་བཞུགས་གནང་བའི་ཞོར་ཁར་དེ་བཟུམ་ཕྱོགས་དང་ཕྱོགས་མང་གི་མཉམ་རུབ་ཚུ་དང་གཅིག་ཁར་ལུ་ཞལ་འཛོམས་ཚུ་ཡང་གནང་ནི་གི་ལས་རིམ་འདུག། ཏེ་བློན་ཆེན་གྱི་ཕྱག་ཞུ་སྟེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་བློན་པོ་གིས་གཙོས་པའི་ཏེ་འབྲེལ་བ་ཡོད་པའི་འགོ་དཔོན་ཚུ་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་དུས་ཅི་གི་རྩིས་ལོ་ནང་རྒེད་འོག་ལྟེ་བའི་གི་ལམ་21་རྩིས་ནང་བཏང་ནི་ཨིན་མས། ཏེ་དེ་ཡང་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅན་དྲ་བྷ་དུར་གུ་རུང་གིས་གསུངས་ཡོདཔ་ཨིན། ཏེ་བློན་པོ་གིས་འབད་བ་ཅིན་ལམ་ཚུ་རྩིས་ནང་བཏང་ནི་གི་དོན་ལུ་དངུལ་ཀྲམ་ས་ཡ་860་ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ལམ་བཅོ་ཁ་རྐྱབ་ནི་གི་ལཱ་གི་གྲངས་སུ་རྒྱ་སྐྱེད་འབད་ནི་དང་གཡུར་བ་བསལ་ནི་དེ་ལས་རྩིས་ནང་བཏང་ནི་ཚུ་ཚུདཔ་ཨིན་མས། ཏེ་རྒེད་འོག་ལྟེ་བའི་ལམ་21་ངོས་འཛིན་འབད་དེ་ཡོད་མི་ཚུ་ཡང་སྤུ་ན་ཁ་གི་གླིང་མུ་ཁ་དང་མགར་ས་གི་ལ་ཡ། དབང་འདུས་ཕོ་བྲང་ལུ་དྭངས་ཆུ་དང་པདྨ་དགའ་ཚལ་ལུ་ཅོང་ཞིང་། བསམ་གྲུབ་ལྗོངས་མཁར་གྱི་མ་ས་ལ་དང་གཞལམ་སྒང་ལུ་ཤིང་མཁར། ཀྲོང་གསར་ལུ་ནུབ་བི་དང་བུམ་ཐང་གི་ཏང་། བསམ་རྩེ་ལུ་ནོར་རྒྱས་སྒང་དང་ཆུ་ཁ་གི་དུང་ནག། བཀྲ་ཤིས་སྒང་ལུ་རང་བྱུང་ལས་ཕོངས་མེད་ཚུན་དང་བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་། ལྷུན་རྩེ་གི་ཁོ་མ་དང་མོང་སྒར་གྱི་སི་ལམ་བི། སྤ་རོ་ལུ་རྡོ་གཏེར་དང་ཧཱ་ལུ་གསང་སྦས། ཐིམ་ཕུག་གི་ནཱ་རོ་དང་རྩི་རང་ལུ་རྩི་རང་སྟོད། དར་དཀར་ན་གི་རྡོ་རོ་ན་དང་གསར་སྤང་ལུ་སེང་གེ་དང་ཆུ་འཛོམས་རྒེད་འོག་ཚུ་ཨིན་མས། བློན་པོ་གིས་ལཱ་ཚུ་ཡང་སྤྱི་ཟླ་12པའི་ནང་ལས་འགོ་བཙུགས་ཚུགས་པའི་རྩིས་ཨིན་ཟེར་གསུངས་ཡི། ད་ལ་ལུ་འབདཝ་ད་མ་དངུལ་ཨ་ཙི་ཙི་མང་འབདཝ་ད་ལུ་DPR་དེ་གིས་ད་ང་བཅས་ཀྱིས་ཨ་ནི་ཅིག་འབད་དགོ་པས། DPR་འབད་དགོ་པས། ཊེན་ཌ་རིང་པོརོ་སེསི་དེ་གིས་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སྲིད་ཟེར་ཞུ་ནི་སྦེ། ད་ཨིན་ས་ཅི་རུང་ད་ང་བཅས་ར་ནཱ་རྫོང་ཁག་རེ་རེ་གི་ག་རི་ལམ་རེ་རེ་ཏི་རུ་ག་དེ་ཅིག་ཡོད་ན་མ་དངུལ་ག་དེ་ཅིག་བཞག་ཡི་ག། ད་ག་མ་ལུང་ཕྱོགས་ཡིག་ཚང་ནང་བཏང་ཚར་ཡི་ཟེར་ཞུ་ནི་སྦེ། མ་དངུལ་འདི་ཚུ་ཡོད་ག་ར་བཏང་ཚར། ཏེ་རིན་བསྡུར་གྱི་ལམ་ལུགས་འདི་ཚུ་ཧ་ལམ་ཅིག་བཟོ་སྦེ། ད་ང་བཅས་ར་གི་ལྷན་ཁག་གིས་འབད་བ་ཅིན་ད་རིས་ཀྱི་དབྱིན་ཟླ་12ནང་ལས་ག་ར་ངོ་མ་སྦེ་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ། ད་རུང་བློན་པོ་གིས་ལཱ་དེ་ཚུ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་867བགོ་བཀྲམ་འབད་དེ་ཡོད་རུང་དེ་གིས་ཡང་ལང་མ་ཚུགས་པར་དངུལ་ཀྲམ་ཐེར་འབུམ་གཅིག་དང་ས་ཡ་278་དེ་ཅིག་གནས་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བློན་ཆེན་གྱིས་ལཱ་དེ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་འོང་ཟེར་གསུངས་ཡི། ད་དུས་ཅི་ལས་ལཱ་འགོ་བཙུགས་མི་འདི་ཏེ་རྒེད་འོག་ལྟེ་བ་གི་ལམ་ང་བཅས་ཀྱིས་ལེགས་བཅོས་དང་རྩི་ནག་བཏང་བཏང་ར་བཏང་ས་ཅིག་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འཆར་གཞི་དང་འཁྲིལ་ཏེ་གིས་སྦེ་སྤུས་ཚད་དང་ལྡནམ་སྦེ་ཏེ་རྩིས་ཏེ་ཕུལ་ནི་གི་དམིགས་ཡུལ་ཡོད་ཟེར་ཞུ་ནི། ཨ་ནི་དམིགས་ཡུལ་འགྲུབ་ནི་གི་དོན་ལུ་ད་ང་བཅས་བློན་ཆེན་ཡིག་ཚང་གི་ནང་ལས་ར་ང་བཅས་ཀྱིས་དམིགས་བསལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཨ་ནི་སྡེ་ཚན་འདི་གིས་སྦེ་བློན་ཆེན་ཡིག་ཚང་གིས་སྦེ་ར་ཏེ་ལྟ་རྟོག་དང་ཞིབ་འཚོལ་འབད་ནི་ཨིན་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁོང་གི་ཧོངས་ལས་ལམ་ཚུ་བཅོ་ཁ་རྐྱབ་ནི་དང་རྩི་ནག་བཏང་ནི་ཚུ་ཁས་བླངས་འབད་མི་དང་བསྟུན་ད་རེས་གཞུང་གི་གནས་ཡུན་ནང་འཁོད་ར་མཇུག་བསྡུ་འོང་ཟེར་ཨིན་མས། ཏེ་བཙག་འཐུའི་བསྐུལ་བསྒྲགས་ཀྱི་སྐབས་ད་རེས་ཀྱི་གཞུང་གིས་རྒེད་འོག་ལྟེ་བའི་ལམ་ག་ར་རྩི་ནག་བཏང་ཞིནམ་ལས་གཡུར་བ་ཚུ་ལེགས་ཤོམ་སྦེ་བསལ་ཏེ་བཅོ་ཁ་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་འབྲུག་མི་ལྔ་གི་གྲས་ལས་གཅིག་གིས་ཏེ་ཁྱིམ་ནང་ཏམ་ཁུ་མ་འཐུང་མི་ཨིན་རུང་གཞན་ཏམ་ཁུ་འཐུང་མི་གིས་ཏེ་དུ་པ་གིས་སྦེ་གནོད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ས་ལུ་ཡང་ཏེ་འབྲུག་མི་ཕྱེད་ཀ་དེ་ཅིག་ར་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་ཏམ་ཁུ་འཐུང་མི་གིས་དུ་པ་གིས་གནོད་མི་ཚུ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་ཏེ་དོན་ཧིང་དང་གློ་བོ་དང་འབྲེལ་བའི་གི་ན་ཚ་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཏེ་གཞུང་གི་ཁ་ཐུག་ལས་མི་མང་གི་ས་གོ་ཚུ་ནང་ལུ་ཏམ་ཁུ་འཐུང་མི་དེ་མར་ཕབ་འབད་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་ཏེ་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་འགོ་ཡོད་ཟེར་གསུངས་ཡི། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་རང་གི་ཁྱིམ་ནང་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་དེ་སྤྱི་ལོ་2019ལུ་བརྒྱ་ཆ་13ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་18ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ལཱ་འབད་ས་ལུ་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་དེ་སྤྱི་ལོ་2019ལུ་བརྒྱ་ཆ་41ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་51ལུ་ཡར་སེང་སོང་ནུག། མི་ལ་ལུ་ཅིག་གིས་རང་ཏམ་ཁུ་མ་འཐུང་རུང་གཞན་མི་འཐུང་མི་ཚུ་གི་དུ་པ་གིས་གནོད་དོ་ཡོད་པའི་སྐོར་ལས་ཧ་གོ་དོ་ཡོད་རུང་མི་ལ་ལུ་ཅིག་གིས་འབད་བ་ཅིན་མི་ལ་ལུ་གིས་གནོད་པ་དེ་ཚུ་སྣང་མེད་བཅུག་མས་ཟེར་བཤད་ཅི། ཏམ་ཁུ་ཨོ་པན་ཨེ་རི་ཡ་ནང་འཐུངམ་བཟུམ་འབད་བ་ཅིན་ང་བཅས་ར་ན་གཞོན་ཨ་ལུ་ཆུང་ཀུ་དང་མི་སྐྱེས་དུ་མི་སྦོམ་མ་འཐུང་མི་ལུ་ཡང་འབད་རུང་སའིཌ་ཨི་ཕེཀཊ་སྦེ་ཨ་ནི་བཟུམ་སྦེ་ཅིག་ཨིན་ལགས། ཏེ་འཐུང་མི་གིས་ད་ཨོ་པན་ཨེ་རི་ཡ་ནང་འཐུང་རུང་ད་ག་ནང་ད་མེདཔ་སྦེ་མ་པ་ལས་འཐུང་ད་ཆོགཔ་ཡོདཔ་བཟུམ་སྦེ་འཐུང་མི་འདུག་ཟེར་ཨིན་ཟེར་དེ་སྦེ་ཞུ་དོ་ལགས། འཐུང་མ་ཆོག་པའི་ས་གོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་གིས་མ་པ་ལས་མ་འཐུང་ཟེར་ཞུ་ནི་ཨིན་ལགས། དེ་ལས་ ཁོང་ར་འཐུང་ཆོག་པའི་ས་གོ་ནང་ལས་ཕར་འབད་བ་ཅིན་འདི་འཐུང་ཆོགཔ་ཨིན་ཟེར་ཞུ་ནི་ཨིན་ལགས། འབྲུག་མི་སྐྱེས་ལོ་15ལས་69གི་བར་ན་འབད་མི་བརྒྱ་ཆ་31ལྷགཔ་ཅིག་ཏམ་ཁུ་སྤྱོད་མི་ཨིན་མས། དེ་ནང་ལས་བརྒྱ་ཆ་14ལྷགཔ་ཅིག་ཏམ་ཁུ་འཐུང་མི་དང་བརྒྱ་ཆ་21ལྷགཔ་ཅིག་དུ་པ་མ་ཐལ་མི་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་འབྲུག་ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་ཡང་ཡར་སེང་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་བརྒྱ་ཆ་11མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་14ལུ་ཡར་སེང་སོང་ནུག། དེ་ལས་དུ་པ་མ་ཐལ་མི་ཏམ་ཁུའི་ཐོན་སྐྱེད་སྤྱོད་མི་དེ་སྤྱི་ལོ་2019ལུ་བརྒྱ་ཆ་15མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་21ལུ་ཡར་སེང་སོང་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ལུ་བརྟེན་མི་ས་ཡ་བརྒྱད་ལྷགཔ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིནམ་ད་དེ་ནང་ལས་ས་ཡ་གཅིག་དང་འབུམ་གཉིས་དེ་རེ་རང་ཏམ་ཁུ་མ་སྤྱོད་མི་ཨིན་རུང་གཞན་མི་སྤྱོད་མི་ཚུའི་དུ་པ་ལུ་བརྟེན་གནོད་མི་ཚུ་ཨིན་མས། དུ་ཧིང་དང་གློ་དེ་ལས་ཀེན་སར་བཟུམ་མའི་འབུ་ཉེན་མེད་པའི་ནད་གཞི་ཚུའི་རྒྱུ་རྐྱེན་གཙོ་བོ་ཅིག་ཡང་ཏམ་ཁུ་དེ་ཨིན་མས། ཏེ་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ཧ་གོ་ཞིནམ་ལས་གསོ་བའི་བློན་པོ་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་མི་མང་ས་གོ་ཚུ་ནང་ཏམ་ཁུ་འཐུང་མ་ཆོག་པའི་ལམ་ལུགས་དེ་དམ་དམ་སྦེ་ལག་ལེན་འཐབ་འོང་ཟེར་གསུངས་ཡི། ཧེ་མ་འབད་བ་ཅིན་མ་པ་ལས་བཙོང་མ་ཆོག་ནི་དེ་གིས་ཨ་ཙི་ཉུང་སུ་ཅིག་མས། ད་ཏེ་བཙོང་མི་ཡོད་པའི་འབད་བའི་སྒང་ལས་ཏེ་ད་ཨ་ནི་གི་ཨ་ཙི་ཙི་གདོང་ལེན་འདི་སྦོམ་སྦེ་ར་ཐོབ་སྟེ་ཡོད་ཞུ་ནི། ཨིན་ཏེ་ར་འབད་ཟེར་རུང་རྒྱལ་གཞུང་འབྲུག་གི་དགའ་བདེ་དང་གཅིག་ཁར་ཁ་སླབ་སྟེ་ཏམ་ཁུ་བདག་འཛིན་གྱི་བཅའ་ཁྲིམས་ཀྱི་ཏེ་Tobacco Control Act གི་སེཀ་ཤཱན་3འདི་ད་ཨ་ནི་ནང་འབད་བ་ཅིན་ཏེ་ཏམ་ཁུ་འདི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན་ད་ཨ་ནི་RBPདང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་སི་ཊིཀ་སྦེ་ཨིམ་པི་ལི་མེནཊ་འབད་དགོ་པས། ད་རུང་བློན་པོ་གིས་ལྷན་ཁག་གིས་འབྲེལ་བ་ཡོད་པའི་ལྷན་ཁག་གཞན་ཚུ་དང་མཉམ་འབྲེལ་འབད་ཞིནམ་ལས་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་པའི་སྐོར་ལས་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་འོང་ཟེར་གསུངས་ཡི། འཛམ་གླིང་གསོ་བའི་ཚོགས་པ་གིས་ཏམ་ཁུ་ཚད་འཛིན་གྱི་གཞི་བཀོད་ནང་ཡང་གཞུང་ཚུ་གིས་མི་མང་གི་འཕྲོད་བསྟེན་ཉེན་སྲུང་འབད་དགོ་པའི་བཀོད་དེ་ཡོདཔ་མ་ཚད་ཏམ་ཁུ་ལག་ལེན་མར་ཕབ་འབད་ནིའི་དོན་ལས་ཁྲལ་ཡར་སེང་བཟུམ་མའི་ཐབས་ལམ་ཚུ་བཏོན་དགོ་པའི་བཤད་ཡོདཔ་ཨིན་མས། ད་དེ་ནང་ལུ་འབད་ཐབས་འདི་ཁྲལ་ཨིན་མས་ལགས། ཁྲལ་གནམ་མེད་ས་མེད་སྦོམ་སྦེ་བཀལ་ཏེ་སྦེ་ཏེ་ཏམ་ཁུ་འདི་དོ་རུང་ཨ་ནི་བཟོ་ད་པ་ཅིན་དེ་ལས་ཏེ་ཡུདཔ་ཅིག་ཡུདཔ་ཅིག་གཏོང་མི་འདི་གནམ་མེད་ས་མེད་འཛེགས་འགྱོ་ནི་མས་ཞུ་ནི། ད་ཨ་ནི་འབདཝ་ད་ལུ་ཆ་མཉམ་ར་ཨ་ནི་ཀུན་ཚང་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་ཁྱོད་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏམ་ཁུ་ཡུདཔ་ཅིག་ཡུདཔ་ཅིག་སྦེ་གཏོང་མི་འདི་གནམ་མེད་ས་མེད་མིན་ནུག་ལགས། ཧེ་མ་གནམ་མེད་ས་མེད་ཐོན་ཏེ་ཡོད་ཞུ་ནི། ད་ཨ་ནི་གི་འབདཝ་ད་ཨ་ནི་ཚུ་ཆ་མཉམ་བལྟ་སྟེ་དེ་ལས་ང་བཅས་གསོ་བ་ལུ་ཕན་ཐོགས་ཅིག་ཏམ་ཁུ་མར་ཕབ་ཅིག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་འབྲུག་ལུ་ལོ་ལྟར་བཞིན་དུ་ཏམ་ཁུ་དང་འབྲེལ་བའི་ན་ཚ་ཚུ་ལུ་བརྟེན་མི་400ལྷགཔ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡར་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། ལཱ་འབད་བསྟུན་གྲོས་འབད་ནི། བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། ཐིམ་ཕུག་རྫོང་ཁག་གིས་དེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7ཀྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་ཡི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ལགས་སོ་ལགས། ད་ད་རེས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་དེ་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་དེ་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱོད་ཁྲལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས་ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་གཅོད་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས་གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་དེ་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི་དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་དེ་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་ལས་རིམ་ནང་ལུ་ད་རེས་གྲལ་གཏོགས་གནང་མི་འདི་འབད་བ་ཅིན་འབྲུག་གི་རྒྱབ་མི་ཚོགས་སྡེ་ནང་ལས་ད་དང་པ་ར་ནཱ་གཙོ་འཛིན་ནང་རིག་འཛིན་དཔལ་འབྱོར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་རྒྱབ་མི་ཚོགས་སྡེ་གི་འཐུས་མི་བསོད་ནམས་དབྱངས་སྒྲོན་ནཱ་བྱོན་ཏེ་གི་སྦེ་ཡོད། དེ་བཟུམ་སྦེ་གཙོ་འཛིན་འགོ་དཔོན་འཆི་མེད་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་ཡོད། བཀའ་དྲིན་ཆེ་ཟེར། དང་པ་ར་ནཱ་ད་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ངོ་སྤྲོད་ལོགས་སུ་སྦེ་མི་ཞུ་ཟེར། སྤྱིར་བཏང་ད་རེས་ཀྱི་གནད་དོན་འདི་ངོ་མ་ར་རྒྱབ་མི་ཚོགས་སྡེ་གི་འགན་ཁུར་རྒྱབ་མི་འདི་ཚུ་གི་འབད་ཐངས་བྱ་ཐངས་དེ་ལས་རྒྱབ་མི་འདི་ཚུ་གི་རང་གི་འགན་ཁུར་དང་ཀུན་སྤྱོད་དེ་ལས་སྒྲིག་ཁྲིམས་དང་ཨ་ནི་ཚུ་གུ་གཞི་བཟུང་སྟེ་གི་སྦེ་ལས་རིམ་ཅིག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། དང་པ་ར་ནཱ་གཙོ་འཛིན་འོགམ་ལས་སྦེ་འགོ་བཙུགས་དགོ་ནི་མས་ཟེར། འདི་ཅིག་འདི་ང་བཅས་ར་ཡིག་ཚང་ག་ཏེ་ར་འབད་རུང་རང་གི་འགན་ཁུར་འདི་ཚུལ་དང་མཐུན་ཏོག་ཏོ་སྦེ་འབག་དགོ་པ་ཅིན་ཁྲིམས་དང་འཁྲིལ་འཁྲིལ་གྱི་འགན་ཁུར་འདི་རང་གིས་འབག་ཚུགསཔ་སྦེ་འོང་དགོ་པས་ཟེར། ཨ་ནི་འབདཝ་ད་ཁྲིམས་གུ་གཞི་བཟུང་སྟེ་གི་སྦེ་དང་པ་ར་འགན་ཁུར་ཅིག། ད་འབྲུག་གི་རྒྱབ་མི་ཚོགས་སྡེ་ཟེརཝ་ད་ལུ་རྒྱབ་མི་འདི་ཚུ་གི་ཁྱད་རིག་དང་ཀུན་སྤྱོད་དེ་བཟུམ་སྦེ་ལྷག་བསམ་དང་འགན་ཁུར་འདི་ཚུ་ཡར་དྲག་བཏང་ནི་གི་དོན་ལུ་འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་ག་ཅི་ར་མཛད་དོ་ག་ཟེར་མི་ཅིག་དང་པ་ར་ཨ་ནི་ལས། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་དང་པ་ར་ད་དེ་གི་འགན་ཁུར་དང་འགན་འཁྲི་ང་བཅས་རྒྱབ་མི་ཚོགས་སྡེ་གི་དེ་མ་ཞུ་གི་ཏེ་གོང་ལས་ང་གིས་ད་ད་རེས་ནཱ་ད་རྒྱང་མཐོང་གཟིགས་མངོན་མཐོ་གི་རྒྱང་མཐོང་གི་དྲི་བ་དྲིས་ལན་གྱི་ཏེ་དེ་ནང་གཟིགས་བཞུགས་མི་ང་བཅས་ཀྱི་འབྲུག་པའི་འབྲུག་མི་ཏེ་ཆེ་འབྲིང་ཆུང་གསུམ་ལུ་དང་པ་ར་ངེའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་གཟིགས་པ་བདེ་ལེགས་ཡོད་ཟེར་དེ་སྦེ་ཞུ་ནི་ལགས། ཏེ་དེ་ལས་ད་གཉིས་པའི་ཐད་ལུ་ལྷོདཔ་ད་ལུ་ཏེ་ང་བཅས་ར་གི་ད་རྒྱལ་ཁབ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་རྒྱལ་ཁབ་གཞན་དང་གཞན་ཡང་ཏེ་ད་རྒྱལ་སྤྱི་ནང་ལུ་ཏེ་ང་བཅས་ལུ་མི་ལུ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཞི་བདེ་འདི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་ཞི་བདེ་འདི་དགོཔ་ད་ལུ་ཞི་བདེ་གི་རྩ་བ་འདི་ཁྲིམས་འདི་ཏེ་སྒྲིང་སྒྲི་སྦེ་དགོ་པས། ཏེ་ཁྲིམས་འདི་སྒྲིང་སྒྲི་སྦེ་དགོ་ཟེརཝ་ད་ཁྲིམས་སྒྲིང་སྒྲི་ཡོདཔ་རྐྱངམ་ཅིག་གིས་མི་བཏུབ་པས། ཏེ་འདི་ནང་ལུ་ཁྲིམས་ཀྱི་ཏེ་གཏད་སོ་དང་ཞབས་ཏོག་ཕུལ་མི་ཚུ་ཏེ་གནམ་མེད་ས་མེད་ག་ར་ཏེ་རྩ་འགེངས་ཏེ་གི་སྦེ་ཏེ་རང་གི་དྲང་བདེན་ཐོག་ལས་སྦེ་ཀུན་སྤྱོད་རྣམ་དག་ལས་མ་འགལ་བར་སྦེ་ཏེ་གི་སྦེ་ཏེ་ཕྱག་ཞུ་ཞུ་དགོཔ་འདི་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི། ད་དཔེར་ན་ལུ་ནཱ་འབྲུག་རྒྱལ་ཁབ་ནང་ལུ་ཏེ་ད་རེས་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་རེས་རྒྱབ་མི་ཚོགས་སྡེ་གི་ཏེ་ང་བཅས་ཀྱི་ད་ལཱ་འགན་ཁུར་དང་འགན་འཁྲི་ད་ཧ་ལམ་མ་འདྲཝ་ལེ་ཤ་ཅིག་ར་ང་བཅས་ཀྱིས་ཏེ་འབདཝ་ད་འབད་བཞིན་དུ་ཡོད། དེ་ནང་དོན་ནི་འདི་ལས་ད་གནམ་མེད་ས་མེད་ག་ར་ང་གིས་ནཱ་ཞུ་དགོཔ་མིན་འདུག། ད་གནད་དོན་ཁག་གསུམ་དེ་ཅིག་ལུ་གནས་ཏེ་གི་སྦེ་ང་གིས་ཞུ་བ་ཅིན་དང་པ་ར་ང་བཅས་ཀྱི་ད་རྒྱབ་མི་གི་ཆོས་བརྒྱུད་ཀྱི་བཙག་འཐུ་འདི་ཏེ་འདི་ང་བཅས་ཀྱིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་འདི་གི་སྐོར་ལས་ཏེ་དོ་རུང་ང་གིས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་སྙིང་ལོ་2023་ཚུན་ཚོད་ཀྱི་ནང་འཁོད་ནང་ལུ་སྔོན་མ་ཏེ་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཏེ་རྒྱབ་མི་གི་ཏེ་ཤེས་ཚད་ཤེས་ཡོན་མཐར་སྐྱེལ་འབད་དེ་གི་སྦེ་འོང་མི་ཚུ་ཏེ་སྔོན་མ་འབད་བ་ཅིན་ཆོས་རྒྱུགས་མ་ཡང་རྐྱབ་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་བཅས་རྒྱབ་མི་གི་བཅའ་ཁྲིམས་2003་འདི་དང་ཏེ་དེ་ལས་འདི་གི་འཕྲི་སྣོན་འདི་2016་ལུ་མཛད་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཡར་ཏེ་རྒྱབ་མི་འདི་ལག་ཁྱེར་སྤྲོད་ནི་གི་དོན་ལུ་བཙག་འཐུ་འབད་དེ་གི་སྦེ་ཏེ་ང་བཅས་ཡར་གྱི་ཆོས་རྒྱུགས་འདི་ང་བཅས་ཀྱིས་ལེན་ནི་འགོ་བཙུགསཔ་ཨིན་ཟེར་ཞུ་ཡི་ལགས། ད་2023་ལས་ཏེ་ང་བཅས་ད་མཉམ་འབྲེལ་གྱི་ཐོག་ལས་འབད་དེ་གི་སྦེ་ཏེ་ད་མར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ཏེ་ཆོས་རྒྱུགས་འདི་ང་བཅས་ཡར་རྩིས་སྤྲོད་དེ་གི་སྦེ་ཏེ་ད་མར་འདི་ལེན་ནི་མེད། ཏེ་རྒྱབ་མི་གི་ཆོས་རྒྱུགས་འདི་ང་བཅས་ཀྱིས་བཙག་འཐུ་འདི་ཡང་ང་བཅས་ཀྱིས་ཏེ་རྒྱབ་མི་ཚོགས་སྡེ་གིས་སྦེ་ལེནམ་ཨིན་ཟེར་ཞུ་ནི་ལགས། ད་ཨ་ནི་རྒྱབ་མི་གི་བཙག་འཐུ་གི་ཏེ་ཆོས་རྒྱུགས་འདི་ཟེརཝ་ད་ལུ་ཏེ་འདི་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་ག་ཅི་སྦེ་ལེནམ་ཨིན་ན་ཟེར་བ་ཅིན་ཏེ་འདི་ད་རུང་ང་བཅས་ཀྱི་ད་བཅའ་ཁྲིམས་ནང་དེ་སྦེ་ར་ཚུད་དེ་གི་སྦེ་ཡོད། ཏེ་དང་པ་ར་རྒྱབ་མི་འདི་ཏེ་ད་སྤུས་ཚད་དང་ལྡན་ཏོག་ཏོ་ཅིག་ང་བཅས་ཀྱིས་ལགས། ཏེ་དེ་ལས་ཁོ་གི་ཀུན་སྤྱོད་རྣམ་དག་ལས་མ་འགལ་མི་ཅིག་ལགས། ཏེ་ག་ཏེ་ར་འབད་ས་ཅི་རུང་རྒྱལ་ཁབ་ནང་ལུ་ཁོ་གིས་ཏེ་ག་ཏེ་ད་ལྟོ་ཏེ་ལས་ཁུངས་ཟེར་མིན་འདུག། ལྷན་ཁག་ཟེར་མིན་འདུག། ག་ར་འདི་ནང་ལུ་ཁོང་ཁྱབ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་ཏེ་རྒྱབ་མི་འདི་ཁྱད་རིག་ཏེ་ལྡན་པའི་གི་ཏེ་སྤུས་ཚད་དང་ལྡན་ཏོག་ཏོ་ཅིག་ཏེ་གནམ་མེད་ས་མེད་ཏེ་ང་བཅས་ཀྱི་དྲང་ཁྲིམས་ལུ་ལེགས་ཤོམ་སྦེ་ཕྱག་ཞུ་ཚུགས་མི་ཅིག་ཏེ་དེ་སྦེ་ཏེ་མི་འདི་མི་ངོམ་འདི་ཏེ་ཨ་ནི་ཅིག་འབད་དགོཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་རྒྱབ་མི་བཙག་འཐུ་འདི་གི་ཆོས་རྒྱུགས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་འདི་ཅིག་དང་པ་འདི་ཅིག་ང་བཅས་ཀྱི་འགན་ཁུར་འདི་འདི་ཨིན་ཟེར་ཞུ་དོ་ལགས། ད་གཉིས་པ་ཟེརཝ་ད་ལུ་དེ་ལས་ད་ཁོང་ཕར་ལས་རྒྱབ་མི་གི་ཆོས་རྒྱུགས་དཔེ་ཆ་འདི་བལྟ་འབད་དེ་གི་སྦེ་ཏེ་ནཱ་ཏེ་ཆོས་རྒྱུགས་འདི་ཏེ་མཇུག་བསྡུ་སྟེ་གི་སྦེ་ཁོང་གི་འགན་ཁུར་དང་འགན་འཁྲི་འདི་རྫོགསཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཏེ་མེད། དོ་རུང་ང་བཅས་དང་ཁོང་འབྲེལ་བ་ཏེ་གཅིག་ཁར་འབད་དགོ། ཏེ་འབདཝ་ད་ལུ་ད་ཁོང་ཕར་ལས་ཀྱི་སྔོན་མ་དོ་རུང་གི་ཏེ་གཙུག་ལག་ཁང་ནང་ལས་ཁྲིམས་ཀྱི་ཤེས་ཡོན་འདི་ཚུ་ཏེ་ལྷབ་སྟེ་ར་འོང་སྟེ་འབད་ས་ཅི་རུང་ཏེ་འདི་ཚུ་ལུ་ཀུན་ཚང་སྦེ་ཏེ་ཧ་མ་ཚུགས་འགྱོ་ཅིག་འབད་བ་ཅིན་ཏེ་དོ་རུང་རྒྱབ་མི་གི་ལྕོགས་གྲུབ་ཅན་ནི་ཏེ་འདི་ལུ་ཏེ་འགྱོ་མི་ཚུགས་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཁོང་ལུ་ཏེ་ཁོང་ལྕོགས་གྲུབ་དང་ཁོང་གི་ཤེས་ཡོན་ཏེ་འཕྲོ་མཐུད་དེ་ར་བྱིན་ནི་གི་དོན་ལས་ང་བཅས་ཀྱིས་ཏེ་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཏེ་ལག་ལེན་འཐབ་པའི་སྒང་ར་ཡོད། ཏེ་ད་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ཀྱིས་ད་ཕར་ཕྱི་རྒྱལ་ཁབ་གཞན་ནང་ལུ་ཡང་ང་བཅས་ཀྱིས་ཏེ་མཉམ་འབྲེལ་ཐོག་ལས་འབད་དེ་གིས་སྦེ་ཏེ་ད་ཁོང་ཏེ་གཙུག་ལག་གོང་མའི་གི་ ཟེར་ཤེས་ཡོན་ནང་ད་ང་བཅས་རེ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 ་ལོ་རེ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 ་ཏེ་ད་བཏང་ནི་གི་ཏེ་ང་བཅས་ཀྱིས་གོ་རིམ་ཅིག་དེ་སྦེ་འབད་དེ་གིས་སྦེ་ཁྲིད་དེ་གིས་སྦེ་ཏེ་དེ་གི་ཏེ་ནཱ་ལས་ང་བཅས་ཀྱིས་ད་ལྟོ་རྩ་འགེངས་ཏེ་གིས་སྦེ་ར་ལཱ་འབད་འོང་ཡོད་ཟེར་ཞུ་ནི་ལགས། ཏེ་དེ་ལས་ད་གཙོ་བོ་ར་ཁག་ཆེ་ཤོས་ཅིག་ཏེ་ད་ཀུན་སྤྱོད་རྣམ་དག་འདི་ར་ཏེ་གཙོ་བོ་སྟོན་དགོ་པས། ཏེ་ག་ཅི་སྨོ་ཟེར་བ་ཅིན་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་ལུ་ཡང་ག་དེ་སྦེ་ཞུ་ཚུགས་ག་ང་བཅས་ཀྱིས་གནམ་མེད་ས་མེད་ཅིག་ཏེ་ང་བཅས་ཀྱིས་ཧ་གོ་མི་ཚུགས་ནི་སྦེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ཏེ་དུས་དང་དུས་བཞིན་དུ་ཁོང་ལུ་ཏེ་ཀུན་སྤྱོད་རྣམ་དག་གི་ཏེ་སྦྱོང་བརྡར་གྱི་བྱིན་ནི་གི་ཏེ་ང་བཅས་ཀྱིས་ཡང་རྒྱང་བསྒྲགས་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ཀྱིས་རྩ་འགེངས་ཏེ་ར་ཕྱག་ཞུ་འོང་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། འགན་ཁུར་10བསྡུ་སྟེ་གིས་སྦེ་ཁྱད་རིག་གོང་འཕེལ་གྱི་དོན་ལུ་ཤེས་ཡོན་འཕྲོ་མཐུད་ཚུ་ཡང་ནཱ་ལས་ཕར་རིམ་པ་སྒྲིག་སྟེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ནཱ་གཅིག་འདི་རྒྱབ་མི་འབད་རུང་ཡང་བཏུབ་པས་ལགས། རྒྱབ་མི་ཚུ་གིས་སྒེར་གྱི་ཞབས་ཏོག་ཕུལ་མི་གི་ངོ་ཚབ་འབད་རུང་ཡང་བཏུབ་པས། དེ་ལུ་དེ་ནང་དུ་ནི་ལས་ད་རིས་ག་ནི་བ་ཁག་ཆེཝ་ཅིག་འདི་རྒྱབ་མི་ཚོགས་སྡེ་གི་འཐུས་མི་ཅིག་ཨིན་པས་ཟེར། ནཱ་བསོད་ནམས་དབྱངས་སྒྲོན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་མི་ཚུ་གིས་ཁྲིམས་ཀྱི་སྟབས་མ་བདེཝ་ཅིག་ཐོན་རྩོད་རྙོག་ཅིག་ཐོན་སྦེ་སྦེ་རྒྱབ་མི་ཚུ་འབད་ས་ལུ་རྩོད་གཞི་ཨ་ནི་བཟུམ་སྟབས་མ་བདེཝ་ཨ་ནི་བཟུམ་ཅིག་དེ་གི་རྒྱབ་སྐྱོར་ཅིག་དགོ་པས་ཟེརཝ་ད་ལུ་གཏམ་བདེན་རྫུན་གྱི་དབྱེ་བ་འདི་ཆེམ་ཅིག་མ་ཕྱེ་བ་ཞིནམ་ལས་དུར་ཁྲོད་ལས་བཏུབ་བཏུབ་ཟེརཝ་ཅིག་ར་ཁྲིམས་ཁང་ནང་བཏངམ་མས་ཟེར། ཁྱོད་ལུ་བདེན་པ་འདུག་ཁྱོད་ལུ་བདེན་པ་འདུག་ཁྱོད་རྩོད་གཞི་རྒྱལ་ནི་མས་ཟེར་བའི་གི་གོ་བརྡ་ཁ་གསལ་ཅིག་ག་ནི་སྦེ་མི་ཐོབ་པས་ཟེར་བའི་གི་ཉམས་མྱོང་བརྡུངམ་ཨིན་པས་ཟེར། གཅིག་འདི་ག་ཅི་གསུངམ་སྨོ་ཟེར་བ་ཅིན་ཁྱོད་ཀྱི་འདི་བདེན་པ་མིན་འདུག་ཁྱོད་ཕམ་ནི་མས་ཟེར་མི་བཞག་པས་ཟེར། རྒྱལ་རུང་ཕམ་རུང་བདེན་རུང་མ་རྫུན་རུང་ཡང་ཨིན་ཅི་མིན་ཅི་ཁྲིམས་ཁང་ནང་བཏང་དགོཔ་བཟུམ་སྦེ་རྒྱབ་མི་ཚུ་གིས་རང་གི་མཐའ་དོན་ལུ་བལྟ་སྟེ་གིས་སྦེ་ཨ་ནི་སྦེ་འབདཝ་མས་ཟེར་མི་སྡེ་ནང་ཨ་ནི་བཟུམ་མའི་གི་ལོ་རྒྱུས་ཡང་དར་ཁྱབ་འགྱོ་དེས་ལགས། ཨ་ནི་ལུ་དོགས་སེལ་ཅིག་བཀའ་དྲིན་བསྐྱང་གནང་ཟེར། ལགས་ལགས། ཏེ་དང་པ་ར་ད་རིས་དོགས་སེལ་དང་དེ་ལས་ང་བཅས་ཀྱིས་ཏེ་ཧིང་སངས་ས་སྦེ་ཞུ་ནི་གི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ཏེ་ནཱ་གི་དོགས་སེལ་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ལགས། ད་དང་པ་ར་ད་ཅི་ང་ར་གིས་ནཱ་གཙོ་འཛིན་འོགམ་གིས་ཏེ་ཞུ་དོ་བཟུམ་སྦེ་ང་བཅས་རྒྱབ་མི་ཟེར་བའི་སྒང་ལས་རང་གི་ཀུན་སྤྱོད་རྣམ་གཞག་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཕར་ལུ་རོགས་རྩོད་གཞི་རྩ་བོ་འདི་ཏེ་རང་འབད་ས་ལུ་འོང་པའི་གི་ནམ་དུས་ནང་ལུ་ཨིན་ནི་འདི་ད་ང་བཅས་ཏེ་སྒེར་གྱི་ལཱ་འབད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་མི་ཚོང་ལཱ་དང་དབྱེ་བ་ག་ནི་ཡང་མེད་ཟེར་ཞུ་ནི་ལགས། ང་བཅས་འདི་ནང་ལས་བརྟེན་ཏེ་ར་ཏེ་མི་སེར་འདི་འདི་ནང་ལས་བརྟེན་ཏེ་ར་སྐྱོང་སྡོད་དགོ་ཟེར་ཞུ་ནི། ཨིན་ཏེ་ར་འབད་རུང་གཞན་མི་ཚོང་དང་མ་འདྲ་བའི་གི་འགན་ཁུར་ཅིག་ང་བཅས་ལུ་འགན་ཁུར་ཐེབས་ཅིག་ཡོད་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་འདི་མི་ལུ་དྲང་ཁྲིམས་འདི་ག་དེ་སྦེ་ཐོབ་ནི་ཨིན་ན། ཨ་ནི་གི་འགན་ཁུར་འདི་བལྟ་ནི་གི་ཏེ་ཨ་ནི་འབདཝ་ཨ་ནི་གི་བལྟ་ནི་ཨ་ནི་གི་ཏེ་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་གཞན་མི་གི་ཚོང་དང་ཏེ་ང་བཅས་ཀྱི་ཚོང་འདི་མི་འདྲ་ཟེར་ཞུ་ནི་ལགས། ང་བཅས་ཀྱིས་ཕུལ་མི་འདི་ཏེ་ཁེ་ཕྱོགས་ཀྱི་ཞབས་ཏོག་ཨིན་ཟེར་ཞུ་ནི་ལགས། ཁྲིམས་དང་འབྲེལ་བའི་གི་མི་ངོམ་ཕར་ཧོན་ཏོ་གི་མི་གི་ཏེ་ཁོང་གི་དྲང་ཁྲིམས་ལུ་གནོད་ངན་ག་དེ་སྦེ་བྱུང་སྟེ་ཡོདཔ་ཨིན་ན་འདི་ནང་ལུ་རྒྱབ་སྐྱོར་འབད་ནི་གི་འགན་ཁུར་ཨིན་ཟེར་ཞུ་ནི་ལགས། ཨ་ནི་གི་འབད་བའི་གི་སྐབས་སུ་ལུ་ཏེ་ལ་ལུ་གིས་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་མར་ལུ་མི་མང་གི་དོགས་གཞི་འབྱུང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། ལ་ལུ་གིས་ཨ་ཙི་རེ་ད་འབད་དོ་འོང་། ཨིན་ཏེ་ར་འབད་རུང་ཏེ་ཕར་ལུ་ང་བཅས་ར་གི་ཨིང་སྐད་ནང་འབད་བ་ཅིན་professional person, professional ethics ང་བཅས་ཀྱི་ཏེ་ཀུན་སློང་དང་ཀུན་སྤྱོད་ལེགས་ཤོམ་ཡོད་མི་གི་ཏེ་རྒྱབ་མི་ཅིག་འབད་བ་ཅིན་དེ་སྦེ་རྩ་དང་སྤུ་ལས་ར་མི་འབད་ཟེར་ཞུ་ནི་ལགས། དང་པ་ཅིག་ལུ་མི་ཕར་རྩོད་གཞི་རྩ་བོ་འདི་ང་བཅས་འབད་སར་འོང་པའི་གི་ནམ་དུས་ནང་ལུ་ཨ་ནི་མི་རྩོད་གཞི་རྩ་བོ་ནང་ལུ་དཀའ་ངལ་འདི་ག་ཅི་ཨིན་མས་ག་ཧིང་སངས་ས་སྦེ་ར་དྲི་བས་ཟེར་ཞུ་ནི་ལགས། ཨ་ནི་དཀའ་ངལ་འདི་ང་བཅས་ཀྱི་ཁྲིམས་དང་འབྲེལ་བའི་གི་དཀའ་ངལ་འབད་ཞིནམ་ལས་འདི་ང་བཅས་ཀྱིས་སྦེ་འགྱོ་བའི་གི་སེལ་ཚུགས་པའི་གི་དཀའ་ངལ་ཨིན་པས་ག། ཡང་ཅིན་འབདན་འདི་ད་ང་བཅས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་གལ་མ་ཆེ་བའི་གི་རྩོད་གཞི་ཁོང་ར་གིས་འགྱོ་རུང་འགྱོ་ཚུགས་པའི་གི་རྩོད་གཞི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྱེད་ར་གིས་འགྱོ་སྦེ་འབད་དེ་ར་འབད་རུང་མ་བཏུབ་མིན་འདུག། ངེའི་ནང་ལུ་རྩོད་གཞི་འདི་བཞག་སྦེ་འབད་བ་ཅིན་འཐུས་ཆམ་ཆིམ་ཅིག་སྤྲོད་ར་སྤྲོད་དགོ། ཏེ་ཨ་ནི་འབདཝ་ད་ལུ་ཏེ་ཁྱེད་ལུ་འདི་གི་ཐོག་ཁ་ལུ་ལྷོདཔ་ད་ལུ་ད་དངུལ་གྱི་ཏེ་གྱོང་གུད་ཡང་ཕོག་ནི་མས། ཁྱེད་ར་གིས་འགྱོ་རུང་འགྱོ་ཚུགས་ནི་མས་ཟེར་མི་གི་ཏེ་ཕར་ལུ་གོ་བརྡ་སྤྲོད་ནི་འདི་ང་བཅས་ར་གི་འགན་ཁུར་ཨིན་ཟེར་ཞུ་ནི་ལགས། འདི་དང་འདྲཝ་སྦེ་གལ་སྲིད་ག་དེམ་ཅིག་སྦེ་རྩོད་གཞི་འདི་ཕམ་ནི་ཐད་ཀར་དུ་ད་ང་བཅས་ཀྱི་ཏེ་འདི་ནང་ལུ་ཏེ་ཤེས་ཡོན་དང་ཏེ་ཉམས་མྱོང་ཡོད་ནི་འདི་གིས་ཏེ་རྩོད་གཞི་འདི་ཉན་པའི་སྐབས་སུ་ལུ་འདི་ནང་ལུ་ད་ཧ་ལམ་ཅིག་འདི་ང་བཅས་ཀྱིས་འདི་ནང་ལུ་ཕོ་ཚོད་ཁ་ལུ་སླབ་ཚུགས་པས་པ་ལགས། འདི་ཕམ་ནི་ཨིན་པས་ག་རྒྱལ་ནི་ཨིན་པས་ག། ད་མཐའ་མཇུག་ནང་ལུ་ལྷོདཔ་ད་ལུ་ཏེ་རང་གི་སྒྲུབ་བྱེད་དང་འདི་ཚུ་ལུ་རག་ལས་ཏེ་འགྱོ་ནི་མས། ཨིན་དེ་ར་འབད་རུང་ད་ང་བཅས་ཀྱིས་ད་འདི་ཡང་ང་བཅས་ཀྱིས་ད་ཨིང་སྐད་ནང་ཞུཝ་འདྲཝ་ཅིག་པ་རའི་མ་ཕེ་ཤི་ཀེསི་ཟེར་ལགས། ད་ཐད་ཀར་དུ་བལྟ་བའི་སྐབས་སུ་ལུ་ཨ་ནི་རྩོད་གཞི་འདི་ག་ཅི་བཟུམ་ཅིག་འགྱོ་ནི་མས་ག་ཏེ་ང་བཅས་ཀྱིས་ཕོ་ཚོད་གུ་ལུ་དཔག་སྟེ་གིས་སླབ་ཚུགས་ལགས། ད་ཨ་ནི་སྐབས་སུ་ལུ་ད་རྩོད་གཞི་འདི་ཐད་ཀར་དུ་ཕམ་ནི་གི་རྩོད་གཞི་སྦེ་འགྱོཝ་འདྲཝ་ཅིག་འབད་བ་ཅིན་འདི་ཡང་མ་གསང་པར་ར་ཏེ་ཕར་ལུ་རྩ་བོ་ལུ་ཏེ་སླབ་དགོ་ཟེར་ཞུ་ནི་ལགས། ཏེ་ང་རའི་ཧོངས་ཏོ་ལས་འབད་དེ་ར་འབད་རུང་ད་ལྟོ་ཚུན་ཚོད་ཀྱི་ཞབས་ཏོག་འདི་ཕུལ་བའི་གི་ནམ་དུས་ནང་ལུ་ག་ཅི་ཡང་གསང་ནི་མེད་ཟེར་ཞུ་ནི་ལགས། གཅིག་ང་བཅས་ཀྱིས་ཡར་ལུ་ ཀུན་སྤྱོད་རྣམ་གཞག་དང་འབྲེལ་བའི་གི་ཁྲིམས་ཀྱི་ཡར་ལུ་ང་བཅས་ཀྱི་རྒྱ་མི་གི་བཅའ་ཁྲིམས་ནང་ལུ་འབད་དེ་ར་འབད་རུང་ཏེ་ཨ་ནི་འདི་ཧིང་སངས་ས་སྦེ་ཏེ་ཕར་ལུ་རྩོད་གཞི་གི་རྩ་བོ་འདི་གིས་ང་བཅས་ཀྱི་པི་རི་ཝི་ལེཇ་ཀོན་ཝར་སེ་ཤཱན་ཟེར་ང་བཅས་གཉིས་ཀྱི་བར་ན་ལུ་བློ་སླབ་མི་འདི་ཡང་ཕྱི་ཁ་ལས་ཕར་ཡང་སླབ་མ་ཆོགཔ། རྩོད་གཞི་གི་སྐོར་ལས་ད་ཨ་ནི་རྩ་བོ་འདི་གིས་ང་ལུ་ཨ་ནི་སྦེ་སླབ་སྟེ་ཨ་ནི་འདི་ཨ་ནི་ཨིན་པས་ཟེར་མི་གི་ལོ་རྒྱུས་འདི་ཚུ་ཕྱི་ཁ་ལས་སླབ་མ་ཆོགཔ་གི་ང་བཅས་ཀྱི་ཁྲིམས་ཡིག་ནང་ལུ་ཡང་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་མི་མང་གིས་ཏེ་རྒྱབ་མི་འདི་ག་བཟུམ་དགོ་འདི་གི་དགོ་ནི་ཨིན་ན་རང་རང་སོ་གི་གདམ་ཁ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཏེ་ཐད་ཀར་དུ་རང་གི་རྩོད་གཞི་འདི་ཏེ་མགུ་མཇུག་ག་ནི་ཡང་མ་སླབ་པར་ཕྲང་ཕྲང་ས་ར་ཁྲིམས་ཁང་ནང་ལུ་འགྱོ་བ་ཅིན་བཏུབ། འཐུས་ཏེ་ཨ་ནེམ་ཅིག་ཨིན་ཟེར་བ་ཅིན་ཁྲོམ་ཁ་ལུ་རྒྱབ་མི་ཇག་རྩིས་ཡོད་ལགས། ཏེ་གཅིག་ནང་ལུ་བཟུང་མ་བདེ་བར་འབད་ཞིནམ་ལས་ཏེ་འདི་ཡོད་པ་ཅིན་ད་རྒྱབ་མི་ཏེ་འབད་ཚུགས་པ་ཅིན་ལྔ་དྲུག་དེ་ཅིག་གི་ཡིག་ཚང་ནང་ལུ་འགྱོ་སྦེ་འདི་ནང་ལུ་ཁྱད་པར་ཆེ་དྲགས་ལགས། ཏེ་འདི་བ་ལུ་ལྕོགས་གྲུབ་དང་ལྕོགས་གྲུབ་ཡོད་མི་ཏེ་ཇག་རྩིས་ཡོད་ཟེར་ཞུ་ནི་ལགས། ཨ་ནི་བཟུམ་ནང་ལུ་ཐད་ཀར་དུ་བྱོན་མ་སོང་། ཨ་ནི་དང་གཅིག་ཁར་ལུ་ཏེ་རྒྱབ་མི་གི་གདམ་ཁ་འདི་རང་གིས་ལེགས་ཤོམ་སྦེ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཙོ་མེད་སོ་འདི་རང་སོ་ཟེར། ལགས་སོ། ད་གཙོ་ད་ལྟོ་མ་པ་དོན་ཚན་སོ་སོ་སྦེ་འགྱོ་ནི་མས་ལགས། ནང་གསུམ་གྱི་འགན་ཁུར་རྣམ་ཐང་སོ་སོ་སྦེ་འབདཝ་ད་ད་ལྟོ་འགོ་བཙུགསཔ་ད་ལུ་སྤྱིར་བཏང་དྲི་བ་རེ་རེ་གིས་འགོ་བཙུགས་དགོ་ནི་མས་ཟེར། དང་པ་ར་ཅིག་ནཱ་རྩོད་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གི་བཅའ་ཁྲིམས་2003འདུག་ལགས། 2003ཅན་མ་འདི་གི་འཕྲི་སྣོན་བཅའ་ཁྲིམས་2016ཅན་མ་འདུག་ཟེར། འཕྲི་སྣོན་བཅའ་ཁྲིམས་ཀྱི་དོན་ཚན་བརྒྱད་པའི་གི་ཁྱབ་པའི་ནང་ལུ་ཨིན་པ་ཅིན་ཏེ་ཨིན་ཅི་མིན་ཅི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་གིས་ལོ་ལྟར་བཞིན་དུ་ཏེ་རིན་མེད་སྟོང་པ་སྦེ་རྩིས་གཞི་རེ་རེ་རིན་མེད་སྟོང་པ་སྦེ་ཕྱག་ཞུ་དགོ་ཟེར། ཁྲིམས་འབྲེལ་གྱི་ཞབས་ཏོག་རིན་མེད་སྟོང་པ་སྦེ་སྤྲོད་དགོ་ཟེར་གྱི་དོན་ཚན་ཅིག་འདུག་ཟེར། ཨ་ནི་འབདཝ་ད་ལུ་ད་ལྟོ་མི་གིས་ག་ཅི་མགུ་འཐོམ་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ཡང་ཁྲིམས་ཀྱི་སྟེགས་སུ་ལྟེ་བ་ཅིག་གཞི་བཙུགས་འབད་དེ་གི་སྦེ་འདུག་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་རེ་རེ་བཞིན་དུ་གི་ཨ་ནི་བཟུམ་མའི་གི་རིན་མེད་སྟོང་པ་གི་ཞབས་ཏོག་ཅིག་སྤྲོད་ནི་འདུག་ཟེརཝ་ད་ཨ་ནི་གཉིས་ཀྱི་བར་ན་ལུ་དུམ་གྲ་ཅིག་གོ་བ་ལེན་ནི་ནང་ལུ་མགུ་འཐོམ་དོ་བཟུམ་སྦེ་དེ་སྦེ་འདུག་ཟེར། ཨ་ནི་འབདཝ་ད་ཨ་ནི་གཉིས་ཀྱི་ཁྱད་པར་ཅིག་ཁྲིམས་ཀྱི་སྟེགས་སུ་དང་རིན་མེད་སྟོང་པ་སྦེ་སྤྲོད་ནི་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས། ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གི་ཡིག་ཚང་རྒྱབ་མི་ཚོགས་སྡེ་གི་ཏེ་ད་ཕྱག་ལཱ་དང་འགན་ཁུར་མང་རབས་ཅིག་ཡོད་པའི་ནང་ལས་ཏེ་ད་ཏེ་ང་བཅས་ཁག་ཆེ་ཤོས་མི་སེར་ཉམ་ཆུང་ཚུ་ལུ་ཕན་ཐོགས་པའི་ཕྱག་ལཱ་ད་ལྟོ་ཅིག་ག་ཅི་མཛད་དོ་གོ་ཟེར་བ་ཅིན་ང་བཅས་ཀྱིས་ཁྲིམས་ཀྱི་སྟེགས་སུ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་གཞི་བཙུགས་ག་དེ་སྦེ་བྱུང་ཡི་ག་འདི་གི་རྒྱབ་ཁུངས་དོན་མདོར་བསྡུས་ཅིག་ཞུ་བ་ཅིན་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ད་ཅི་གོང་ལས་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་ལྟེ་བ་དང་ཏེ་ང་བཅས་རྒྱབ་མི་ཚོགས་སྡེ་གི་འདི་ནང་ལུ་ང་བཅས་ཀྱི་ཁྱད་པར་ཟེར་ད་མ་པ་ཨིང་སྐད་ནང་འབད་བ་ཅིན་ལི་གཱལ་ཨེཌ་ཟེར་ཨིན་པས་ལགས། ལི་གཱལ་ཨེཌ་པྲོ་བོ་ནོ་ཟེར་ལགས། ཏེ་ཁྲིམས་ཀྱི་སྟེགས་སུ་ཟེར་ད་གོ་བ་འདི་གཅིག་སྦེ་འགྱོཝ་མས་པ་ལགས། ད་འདི་ནང་ལུ་ཁྱད་པར་ཁག་སོ་སོ་སྦེ་ཡོད་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་གི་ཧོངས་མ་ལས་ལི་གཱལ་ཨེཌ་སྦེ་ཡར་ལས་སྦེ་ཕུལ་ཏེ་ཡོད་མི་འདི་རུང་འདི་ནང་ལུ་འཐུས་གཞུང་གི་ཁ་ཐུག་ལས་འཐུས་ཆུང་ཀུ་ཅིག་ཡོད་ལགས། གནམ་མེད་ས་མེད་མེད་ལགས། ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ད་པྲོ་བོ་ནོ་འདི་ལགས། འདི་ཡང་ཁྲིམས་ཀྱི་སྟེགས་སུ་ར་ཨིན་ལགས། འདི་ཡང་འདི་ནང་ལུ་རིན་མེད་སྟོང་པ་སྦེ་དེ་སྦེ་གནང་དོ་ཞུ་ནི་ཨིན་ལགས། མ་པ་ཨིན་རུང་འདི་ད་འདི་ཁྱད་པར་གཉིས་ཡོད་དེ་འབད་རུང་ཡང་ལགས། ང་བཅས་ཀྱི་མཇུག་མཐའ་མཇུག་ལུ་ཁྲིམས་ཀྱི་སྟེགས་སུ་ལྟེ་བ་ལས་ཡར་ལས་སྦེ་ཡི་གུ་ང་བཅས་མར་རྒྱབ་མི་ཚོགས་སྡེ་ནང་ལུ་གནངམ་ད་ལུ་ལགས། ང་བཅས་ཀྱི་རྒྱབ་མི་ཚོགས་སྡེ་ནང་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་ཚུ་ལུ་གདམ་ཁ་འདི་ནང་ལས་དེ་སྦེ་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཁྱད་པར་ཟེར་དེ་སྦེ་གནམ་མེད་ས་མེད་ཨ་ནི་མེད་ལགས། ཧ་གོ་སྟེ་འཇམ་ལགས། མ་པ་འཇམ་ཨིན་ཏེ། གཞུང་ལས་སྦེ་རྒྱབ་སྐྱོར་གནང་མི་འདི་ཁྲིམས་ཀྱི་སྟེགས་སུ། ལགས། ཏེ་ཁྲིམས་ཀྱི་སྟེགས་སུ་འདི་རིན་མེད་སྟོང་པ་སྦེ་སྤྲོད་དགོ་པ་ཅིན་རྒྱབ་མི་ཚོགས་སྡེ་གིས་གནང་མི་འདི་ཨིན་ཟེར། ཨིན། བཏུབ་ལགས། ཁ་གསལ་རྐྱབ་སྟེ་སྦེ་གསུངས་གནང་དེས་ཟེར། ད་ཅི་འདི་ནཱ་བསོད་ནམས་དབྱངས་སྒྲོན་ལུ་ཞུ་དགོ་ནི་མས་ལགས། ནཱ་འབྲུག་གི་རྒྱབ་མི་ཚོགས་སྡེ་གི་འཐུས་མི་ཅིག་སྦེ་ད་རང་ཡང་རྒྱབ་མི་ཅིག་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ལུ་ཨ་ནི་ཅིག་ད་རྩིས་གཞི་ཟེར་བའི་སྒང་ལས་ཏེ་མི་འདི་ཚུ་ནང་དོག་ས་ཚུད་མི་གི་གནས་སྟངས་ཅིག་ཨིན་པས་ཟེར། ནང་དོག་ས་ཚུད་པའི་སྒང་ལས་ནཱ་གིས་གསུངམ་ཨིན་པས། ཁྱད་རིག་གི་ཞབས་ཏོག་ཕུལ་མི་ཅིག་ཨིན་ཟེར། རྒྱབ་མི་འདི་ཚུ་ཁྱད་རིག་གི་ཞབས་ཏོག་འདི་ཕུལ་ཏེ་གི་སྦེ་མི་ལུ་དྲང་ཁྲིམས་འདི་ཐོབ་དགོ་པ་ཅིན་རྩིས་གཞི་གི་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས་ཟེར། ཡང་ཅིག་གིས་ལོ་རྒྱུས་གོ་རེ་རེ་གཉིས་འདི་ཏེ་ང་བཅས་ཀྱི་མིག་མཐོང་ལག་བཟུང་ལུ་ཡང་མཐོང་ཡི་ལགས། རྒྱབ་མི་འདི་ཚུ་གིས་ཏེ་རྩིས་གཞི་གསརཝ་ཚུ་གིས་ག་སླབ་མི་འདི་ག་ཅི་ག་དེ་སྦེ་སླབ་ནི་སྨོ། ཁྱོད་ར་ག་ཅི་མནོཝ་མས་ཟེར། རང་ག་མནོ་མི་ཅིག་རང་གིས་ག་ཅི་སླབ་མི་ཅིག་ཕར་ཟིན་བྲིས་བཏབ་སྦེ་སྦེ་འདི་འབག་སྟེ་གི་སྦེ་ཁྲིམས་ཁང་ནང་བཏངམ་མས་ཟེར། ཕར་རྒྱབ་མི་གི་ཁ་ཐུག་ལས་ར་ཁྲིམས་ཀྱི་ཁྱད་རིག་བར་ན་བཙུགས་ཏེ་གི་སྦེ་ཞིབ་འཚོལ་ཆེམ་ཅིག་གནང་ནི་མེདཔ་འདྲས་ཟེར། ཏེ་དྲང་ཁྲིམས་ཀྱི་ཁ་ཐུག་ལས་ང་བཅས་ལུ་ལོ་རྒྱུས་སླབ་མི་རེ་རེ་གཉིས་གཉིས་ཐོན་དེས་ལགས། ག་ཅི་ཐོནམ་སྨོ་ཟེར་བ་ཅིན་རྒྱབ་མི་འདི་ཚུ་གིས་སྦེ་བརྡབ་གསིག་རྐྱབ་དོ་བཟུམ་སྦེ་ང་བཅས་ལུ་ཚོར་སྣང་ཨ་ནི་སྦེ་བྱུང་དོ་ཟེརཝ་ད་ལུ་འདི་ཚ་གྱང་ལང་དགོ་པའི་གཞི་ཅིག་མཐོང་ཡི། གཞི་ཅིག་སྦེ་མཇལཝ་ཨིན་པས་ཟེར། ཨ་ནི་འབདཝ་ད་རྩིས་གཞི་གི་ཞིབ་འཚོལ་འབད་ནི་གི་རིམ་པ་ཅིག་རྒྱབ་མི་ཚུ་གིས་ག་དེ་སྦེ་ར་མཛད་དོ་ག་ཟེར་མི་ཅིག། ལགས་ལགས། ད་འདི་བདེན་ཟེར་ཞུ་ནི་ལགས། ཏེ་ང་བཅས་ར་ལུ་ཡང་ད་ལྟོ་ཚུན་ཚོད་ཏེ་ང་བཅས་ཀྱི་མཐུན་སྒྲིལ་གྱི་ང་བཅས་ཞལ་འཛོམས་རེ་འབད། ཏེ་ཨ་ནི་སྦེ་འབད་བའི་གི་ནམ་དུས་ནང་ལུ་ཏེ་གྲངས་འཛིན་ལྷན་སྡེ་ལས་འབད་དེ་ར་འབད་རུང་ཏེ་བཙུགས་ཏེ་བཞེས་མི་འདི་ཚུ་གིས་ད་གཅིག་ཁར་ལུ་འབད་དེ་ར་འབད་རུང་ཏེ་ང་བཅས་ཀྱི་རྒྱབ་མི་གི་ཞབས་ཏོག་འདི་ཏེ་ག་ཏེ་ལས་འཐུས་ཤོར་མས་ཟེར་བ་ཅིན་ཨ་ནཱ་ཞིབ་འཚོལ་ནང་ལས་ར་འཐུས་ཤོར་མས་ཟེར་ལགས་ཅིག། ཏེ་ཨ་ནཱ་ག་ཏེ་རུང་ང་བཅས་ར་གི་ཨ་ནི་འགན་ཁུར་འདི་ང་ད་ཅི་གོང་ལས་ཞུ་དོ་བཟུམ་སྦེ་འགན་ཁུར་འདི་མི་ངོམ་གཅིག་གིས་རོགས་ཀྱི་གྲངས་ཁྲིམས་འདི་ཏེ་དམིགས་པ་བསྐྱེད་དེ་གིས་སྦེ་འདི་གིས་འབག་སྟེ་འགྱོ་བས་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་དོན་གཅོད་ར་ཕར་རྩ་ཕན་འདི་རྩ་བོ་འདི་ཏེ་ཁོང་ར་ནང་ལུ་ཡོད་པའི་གི་དཀའ་ངལ་འདི་ག་དེ་སྦེ་སེལ་ན་མ་ཤེས་པར་ཏེ་ང་བཅས་འབད་ས་འོང་མས་ཟེར་ཞུ་ནི་ལགས། ཨ་ནི་འདི་ཁྲིམས་དང་འབྲེལ་བའི་གི་ག་དེ་སྦེ་སེལ་ན་ཏེ་ཕར་འདི་ནང་ལུ་རྩ་བོ་གི་ག་སླབ་ས་བཟོ་སྟེ་གིས་སྦེ་འགྱོ་འབད་བ་ཅིན་འདི་ཏེ་མཁས་མཆོག་གི་མཁས་རིག་དང་ལྡན་པའི་གི་ཞབས་ཏོག་མེན་ཟེར་ཞུ་ནི་ལགས། ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ད་རྩིས་གཞི་འདི་ཆུང་ཀུ་ཅིག་ཨིན་ཏེ་ར་འབད་རུང་འདི་ནང་ལུ་རྩིས་གཞི་ནང་ལུ་ད་དཔེ་འབད་བ་ཅིན་ང་བཅས་ཀྱི་ད་ཌི་ཕེནསི་ལོ་ཡར་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེས་རྩིས་ཀྱི་རྩོད་གཞི་བཟུམ་ཅིག་འབད་བ་ཅིན་ད་ཨ་ནི་ཉེས་རྩིས་ཀྱི་རྩོད་གཞི་ཟེར་བའི་སྒང་ལས་ང་བཅས་ཀྱི་ཁྲིམས་རྩོདཔ་འདི་ཨ་ཕར་ལུ་ཏེ་ཉེས་འཛུགས་ཅན་གྱི་རྒྱབ་ཁ་ལས་ཏེ་རོགས་གཞན་མི་ཅིག་གིས་ཉེས་འཛུགས་བཀལ་བཀལཝ་གི་མི་གི་རྒྱབ་ཁ་ལས་འགྱོ་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནཱ་འགྱོཝ་ད་ལུ་ཕར་ཁྲིམས་ཀྱི་འདུན་ས་ལུ་འགྱོཝ་ད་ལུ་ངེའི་རྩ་བོ་འདི་གིས་མི་བསད་བསདཔ་མེན་ཟེར་སླབ་ནི་འདི་ཏེ་འདི་ནང་ལུ་འོས་འབབ་མེད་ཟེར་ཞུ་ནི་ལགས། ཏེ་འོས་འབབ་མེད་པ་ཅིན་ང་འདི་ནང་ལུ་ག་ཅི་སྦེ་འགྱོཝ་སྨོ་ལགས། ང་འདི་ནང་ལུ་འགྱོ་དགོ་མི་འདི་ངེའི་རྩ་བོ་གིས་འབད་མི་གི་ལཱ་འདི་ཁྱེད་ཀྱིས་བཀལ་མི་ཉེས་འཛུགས་ཀྱི་ཁྲིམས་ཀྱི་འོག་ལུ་ཚུདཔ་ག་ཟེར་ཨ་ནི་སླབ་པར་འགྱོ་ཡི་ལགས། ཨ་ནི་སླབ་ནི་གི་དོན་ལས་འདི་ཞིབ་འཚོལ་འབད་དགོ་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁྲིམས་ཀྱི་ནང་ལུ་ལྷོདཔ་ད་ལུ་ང་བཅས་ར་གི་ནཱ་གི་བཅའ་ཁྲིམས་རྐྱངམ་ཅིག་མེན་ཟེར་ཞུ་ནི་ལགས། ང་བཅས་ཀྱི་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཏེ་རྒྱལ་སྤྱི་གི་ཁྲིམས་ཀྱི་རྣམ་གཞག་ཉེས་རྩིས་ཀྱི་ཁྲིམས་ཀྱི་རིང་ལུགས་འདི་ཚུ་ཉེས་རྩིས་ཀྱི་ནང་ལུ་ལྷོདཔ་འདི་གིས་བཟུམ་ཅིག་འབད་བ་ཅིན་ད་ལྟོ་དཔེ་འབད་བ་ཅིན་ཨ་ནཱ་ལུ་ང་བཅས་ཀྱི་ཀི་རི་མི་ནཱལ་ཇུ་རིསི་པུ་རུ་ཌེནསི་ཟེར་མི་འདི་ང་བཅས་ཀྱི་ནང་ལུ་གཞི་རྩའི་དང་ཉེས་རྩིས་ཀྱི་བྱ་བའི་གནས་བཅད་དང་ང་བཅས་ཀྱི་ནང་ལུ་ཉེས་འགེལ་ཁྲིམས་དེབ་རྐྱངམ་ཅིག་གིས་མི་དོ་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་མི་ལུ་དྲང་ཁྲིམས་འདི་སྤྲོད་དགོ་པ་ཅིན་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་འགྱོ་སྟེ་གིས་སྦེ་མི་ངོམ་ཨ་ནི་གིས་འབད་མི་གི་ལཱ་འདི་ཨ་ནི་སྦེ་འབད་བ་ཅིན་ང་བཅས་ཀྱི་ཁྲིམས་འདི་དེ་བ་ལ་བྱ་བ་འཐབ་མི་བ་ལྷག་པའི་གི་ཁྲིམས་འདི་བཀལ་འགྱོ་ནི་ཨིན་མས་ཟེར་མི་གི་འདི་ཁྲིམས་རྩོདཔ་འདི་གི་རྒྱབ་མི་འདི་གི་འགན་ཁུར་ཨིན་མས་པ་ལགས། ཨ་ནི་འབད་ཞིནམ་ལས་ད་ང་བཅས་ཀྱི་འགན་ཁུར་དང་འཁྲིལ་འཁྲིལ་བའི་གི་ཕྱག་ལཱ་འདི་མ་གནང་པའི་རྟགས་ཨིན་ཟེར་ཞུ་ནི་ལགས། ད་ལྟོ་གི་དོགས་པ་འདི་བཟུམ་ཅིག་ཨིན་པ་ཅིན་ད་ང་བཅས་རྒྱབ་མི་རེ་རེ་བཞིན་དུ་གི་ཏེ་སེམས་ཁ་ལུ་དུས་ནམ་ར་འབད་རུང་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་འདི་ཏེ་བརྗེད་ནི་མི་འོང་ཟེར་ཞུ་ནི་ལགས། ད་ཏེ་འདི་བཟུམ་སྦེ་ད་ཨ་ནི་སྦེ་ཏེ་ཞབས་ཏོག་འདི་ང་ར་གི་ཧོངས་ཏོ་ལས་ང་ར་གི་ད་ཁྲིམས་རྩོདཔ་མཉམ་རོགས་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་ཡང་ཨིན་ལགས། ང་བཅས་ཀྱིས་མི་ཚེ་གཅིག་ཨ་ནི་ལཱ་འབད་དེ་གིས་སྦེ་མི་ཚེ་སྐྱོང་སྡོད་དགོ་ཟེར་ཞུ་ནི་ལགས། ཏེ་ཚར་གཅིག་འགྱོ་དེ་ནང་ལུ་རང་གི་ཁྲིམས་ཀྱི་ཞབས་ཏོག་ཅིག་སྒྲིང་སྒྲིང་སྦེ་ཕུལ་མ་ཚུགས། ཞིབ་འཚོལ་འབད་མ་ཚུགས། ཡར་ལུ་ཏེ་ང་བཅས་ནང་ལུ་ཏེ་མི་སྡེ་འབད་རུང་ཆུང་ཀུ་ཨིན་ལགས། ག་ར་གིས་མཁྱེན་ལགས། ཨ་ནི་མི་ངོམ་འདི་གིས་ཞབས་ཏོག་ག་དེ་སྦེ་འབདཝ་ཨིན་ན། ཏེ་ང་ར་གི་ཁྲིམས་རྩོདཔ་མཉམ་རོགས་འདི་ཚུ་འབད་དེ་ར་འབད་རུང་རང་གིས་ཕར་ལུ་ཁྲིམས་དོན་གྱི་ཞབས་ཏོག་འདི་སྤྲོད་པའི་སྐབས་སུ་ལུ་ཞིན་དག་ཏོག་ཏོ་སྦེ་ག་ར་ཕར་ཧོ་མི་གི་རྩ་བོ་འདི་ལུ་ཕན་ཐོགས་ཚུགས་པའི་གི་ཞབས་ཏོག་འདི་ཞིབ་འཚོལ་དང་ལྡནམ་རིག་པ་དང་ལྕོགས་གྲུབ་རང་གིས་མ་ཤེས་པ་ཅིན་ཤེས་མི་ཡོད་ལགས། དེ་ཚུ་ལུ་དྲི་དཔྱད་འབད་ཞིནམ་ལས་ཞབས་ཏོག་འདི་ཕུལ་གནང་ཟེར་ལགས། དེ་མེན་པ་ཅིན་འདི་གིས་ཕར་ཧོ་མི་གི་རྩ་བོ་འདི་གཅིག་རྐྱངམ་ཅིག་ལུ་གནོད་དོ་འོང་ལགས། དེ་འབདཝ་ད་རང་ལུ་ར་མི་ཚེ་གཅིག་རང་ལུ་ཡང་གནོད་འོང་ཟེར་ལགས། འདི་གིས་ད་ཨ་ནི་འབདཝ་ད་ལུ་ཏེ་ང་རའི་ཧོངས་ཏོ་ལས་འབད་བ་ཅིན་ཏེ་ང་བཅས་ཀྱི་ཁྲིམས་རྩོདཔ་མཁས་མཆོག་མཁས་རིག་དང་ལྡན་པའི་གི་མི་ངོམ་ཅིག་འབད་བ་ལས་བརྟེན་ཏེ་གིས་སྦེ་ཞིབ་འཚོལ་མེད་པའི་གི་མ་འབད་བའི་གི་ཏེ་བྱ་བ་ཞབས་ཏོག་འདི་ཕར་སྤྲོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་མཁས་རིག་དང་ལྡན་པའི་གི་ཞབས་ཏོག་རྩ་དང་པོ་ར་མེན་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་མཁས་རིག་དང་ལྡན་པའི་གི་ཞབས་ཏོག་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། མཁས་རིག་དང་མ་ལྡནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ག་རང་གི་ཐུགས་མནོ་བསམ་ག་དེ་སྦེ་བཏང་སྟེ་གིས་སྦེ་རྒྱབ་རྒྱབ་དགོཔ་ཨིན་ན་མ་བཏུབ་བཏུབ་སྦེ་ཟེར་ཏེ་ཟེར། ཨིན་རུང་ཡང་འདི་གི་ལྟ་རྟོག་དང་དབྱེ་ཞིབ་གནང་མི་འདི་འབྲུག་གི་རྒྱབ་མི་ཚོགས་སྡེ་ཡོད་ལགས། ནཱ་གཙོ་འཛིན་འོགམ་གི་ཁ་ཐུག་ལས་ཨ་ནི་ཅིག་གསལ་གནང་དགོ་ནི་མས་ཟེར། རྒྱབ་མི་འདི་ཚུ་ལུ་མི་བཏུབ་པས་ལོ་མེ་ཆ་ཡ་ལོ་ཟེར་མི་ཉང་ཉོ་བརྡུང་མི་ལེ་ཤ་འདུག་ཟེར། ཉང་ཉོ་བརྡུང་མི་འདི་ཚུ་གིས་ཏེ་ཉོགས་བཤད་འདི་ག་ཏེ་བཀོད་དགོ་ག་ཡང་མི་མཁྱེན་པས་ལགས། དང་པ་ཅིག་ཉོགས་བཤད་བཀོད་དགོ་ས་གི་ས་གོ་འདི་རྒྱབ་མི་ཚོགས་སྡེ་ནང་ཨིན་ཏེ་གིས་སྦེ་འབད་ས་ཅིག་རུང་ཉོགས་བཤད་འདི་ག་དེ་སྦེ་བཀོད་ན་ནམ་བཀོད་དགོ་ག་ག་ལུ་བཀོད་དགོ་ག་ཡང་ཧིང་སངས་ས་སྦེ་མི་མཁྱེན་པས་ཟེར། ཨ་ནི་འབདཝ་ད་ཉོགས་བཤད་བཀོད་ས་གི་ས་གོ་ཅིག་ག་ཏེ་ཡོད་ག། འབྲུག་གི་རྒྱབ་མི་ཚོགས་སྡེ་གི་ཁ་ཐུག་ལས་རྒྱབ་མི་ཚུ་གི་ཁ་ཐུག་ལས་འཐུས་ཤོར་རྒྱུན་ཤོར་ཨ་ནི་ཚུ་བྱུང་མི་ལུ་ལྟ་རྟོག་དང་དབྱེ་ཞིབ་རེ་ག་དེ་སྦེ་གནང་དོ་ག་ཟེར། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་ཏེ་ད་རིས་ཁ་ང་བཅས་ར་གི་ལོག་ཅི་ར་ང་ནཱ་ཞུ་དགོ་པས། ད་ད་རིས་ང་བཅས་ར་མངོན་མཐོ་གི་ཏེ་ལས་རིམ་འདི་ནང་ལུ་ད་དུམ་གྲ་ཅིག་གསན་ནི་གོ་སྐབས་ཐོབ་མི་ལུ་དང་པ་ར་དོ་རུང་ངེའི་ཁ་ཐུག་ལས་ད་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་ཨ་ནི་གི་ད་ཅི་ལས་ར་ཀུན་སྤྱོད་རྣམ་དག་གི་སྐོར་ལས་ཏེ་མཁས་རིག་ལྡན་པའི་གི་ཀུན་སྤྱོད་རྣམ་དག་ཟེར་ ཏེ་དེ་གི་སྐོར་ལས་ལོག་ཅི་ར་ནཱ་ལུ་ཏེ་དྲི་བ་ཡང་ཏེ་དེ་སྦེ་ར་བཀོད་གནང་སྟེ་ཏེ་ནཱ་སོ་ནམ་འདི་ཁ་ཐུག་ལས་དེ་སྦེ་ར་ཏེ་ལེགས་ཤོམ་སྦེ་གསལ་ཞུ་དེས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་དྲི་བ་འདི་ཐད་ཀར་དུ་ང་གིས་ལན་ཞུ་བ་ཅིན་ད་ཨ་ནི་བཟུམ་གྱི་ཏེ་དུམ་གྲ་ཀུན་སྤྱོད་རྣམ་དག་ལས་འགལ་བའི་གི་ཏེ་རྩོད་རྙོག་རིགས་ཏེ་ཨ་ནི་སྦེ་ཐོན་ཏེ་གི་སྦེ་རྒྱབ་མི་དང་རྩ་ཕན་གཉིས་ཀྱི་བར་ན་ལུ་ཏེ་དེ་སྦེ་ཐོན་ཏེ་གི་སྦེ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་དེ་གི་ཉོག་བཤད་བཀོད་ས་འདི་ཏེ་ད་ང་བཅས་ར་ཡར་གྱི་རྒྱབ་མི་ཚོགས་སྡེ་འདི་ནང་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འོག་ལུ་ཏེ་མར་སྒྲིག་གཞི་ཚོགས་པ་ཅིག་དེ་སྦེ་ར་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་ཉོག་བཤད་བཀོད་མི་འདི་ཏེ་གྱངས་ཁ་ལས་ཅིག་ཞུ་བ་ཅིན་ཏེ་ཧ་ལམ་50་དེ་ཅིག་ཏེ་ཨ་ནི་སྦེ་ཏེ་ཡར་ལུ་ཐོ་བཀོད་གནང་འདུག། ད་ཨ་ནི་གི་གྲས་ལས་ཏེ་ཐོ་བཀོད་གནང་མི་གི་གྲས་ལས་ང་བཅས་ཀྱིས་ཧ་ལམ་30་དེ་ཅིག་ལུ་ཏེ་ཨ་ནི་མར་ལས་སྒྲིག་གཞི་ཚོགས་པ་གིས་ཏེ་གྲོས་ཆོད་དང་དེ་ལས་འདི་གིས་ང་བཅས་ཡར་རྒྱབ་མི་ཚོགས་སྡེ་ནང་ལས་ད་རུང་ཡར་ལུ་བསྐྱར་ཞིབ་ནང་ལས་ང་བཅས་ངོས་ལེན་འདི་ཚུ་གནང་སྦེ་འབད་དེ་གི་སྦེ་ཏེ་ང་བཅས་ལུ་ཁོང་གིས་ལུ་ཉེས་ཆད་ཏེ་དེ་ལས་ཏེ་ཡར་རྒྱབ་མི་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཏེ་ཁོང་ར་ལུ་ལ་ལུ་ཅིག་ལུ་ཏེ་མཐའ་ཤོར་སྦེ་བཏང་ལགས། ཏེ་ལ་ལུ་ཅིག་ལུ་ད་མ་པ་ལས་ར་རྩ་ཁྲིམས་སྦེ་ཏེ་ད་ཨ་ནི་བཟུམ་གྱི་ཉེས་ཆད་ང་བཅས་ཀྱིས་ལེགས་པར་བཀལ་ཏེ་གི་སྦེ་ཡོད། ད་མང་ཤོས་ཀྱིས་ར་འདི་ནང་ཅིག་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ཏེ་ཉུང་ཤོས་ལ་ལུ་ཅིག་མང་ཤོས་ར་འདི་ནང་ལུ་མི་བདེན་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཡར་རྒྱབ་མི་རྩ་ལས་ར་ཐོ་བཀོད་མེད་པའི་གི་ཏེ་ཁོང་ར་གི་རྩོད་གཞི་གི་ཨ་ནི་བཟུམ་གྱི་ཏེ་ཧེ་མ་རྒྱབ་མི་ཚུ་གི་སྒོ་ལས་ར་ཏེ་རྒྱབ་མི་འདི་ཨིན་ན་མེན་ན་གི་ཏེ་བརྟག་དཔྱད་ག་ནི་མ་བྱས་པས། ཏེ་ཨ་ནི་བཟུམ་མའི་གི་ཏེ་རྩོད་དོན་ཁར་གཞི་བཞག་སྟེ་གི་སྦེ་ཉོག་བཤད་ཡར་བཀོད་མི་ལེ་ཤ་ཅིག་ར་འདུག། ཏེ་ཨ་ནི་འབདཝ་ད་ད་ཐོ་བཀོད་མ་གྲུབ་མི་གི་རྒྱབ་མི་འདི་འབད་བ་ཅིན་ཏེ་ང་བཅས་ཀྱིས་ཏེ་རྩ་ལས་ར་ང་བཅས་ཀྱིས་འདི་ངོས་ལེན་རྩ་ལས་ར་འབད་མི་ཚུགས་པས་ཟེར་ཞུ་དོ་ལགས། ཏེ་མང་ཤོས་ར་མི་བདེན་པས་ཟེར་ཞུ་མི་འདི་ག་ཅི་འབད་བ་ཅིན་གཙོ་བོ་ར་སྒྲུབ་བྱེད་ལུ་རག་ལས་དགོ་པས། ཏེ་སྒྲུབ་བྱེད་ལུ་ལེགས་པོ་ཏེ་ཕར་རྒྱབ་མི་འདི་འབོ་སྟེ་གི་སྦེ་ཏེ་འདི་ང་བཅས་ཀྱིས་དབྱེ་བ་དཔྱད་པའི་སྐབས་སུ་ལུ་ཏེ་ཁོང་ར་གི་ཏེ་གླ་འཐུ་གི་འདི་ཚུ་ཏེ་ག་ར་ཧེ་མ་ལས་ར་ཏེ་གན་རྒྱ་དང་འཁྲིལ་ཏེ་གི་སྦེ་ག་ར་དེ་སྦེ་བཟོ་སྟེ་གི་སྦེ་འདུག། ཅིག་ཉུང་ཤོས་ཅིག་མང་ཤོས་ར་ཨ་ནི་གི་དོན་མས། ཏེ་དེ་ལས་ཅིག་ཁོང་གིས་ད་ང་བཅས་ཡར་ལུ་ད་ང་གསལ་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་ཅིག་ཁོང་གི་དོགས་པ་ལུ་ད་འཁྲུན་ཆོད་འདི་གནང་ས་འབད་ཞིནམ་ཏེ་ད་ཡར་རྒྱབ་མི་ཚོགས་སྡེ་ཅིག་དེ་སྦེ་འདུག། ཏེ་ང་བཅས་ཀྱིས་ད་རྩོད་གཞི་འདི་ང་ཕམ་ཡར་སོ་ཡི། ཏེ་འདི་འབདཝ་ད་ལུ་ང་གིས་ཡར་རྒྱབ་མི་གི་ཚོགས་སྡེ་འདི་ནང་ལུ་ད་ཨ་ནི་རྒྱབ་མི་འདི་གི་ཏེ་ཀུན་སྤྱོད་རྣམ་དག་འགལ་བའི་གི་ཏེ་ཉོག་བཤད་འདི་བཀོད་དེ་གི་སྦེ་འབད་ཞིནམ་ད་ཏེ་ཁྲིམས་ཀྱི་འདུན་ས་ལས་ཁོ་གིས་ཡར་ལུ་ཏེ་རྩོད་གཞི་སྙན་སེང་ལུ་འཛིན་མ་བཏུབ་པས་ལོ། མཐོ་གཏུགས་ལུ་ཞུཝ་ད་ལུ་ཁོ་གིས་ཡང་ཅིན་མ་ཏེ་ང་ལུ་བསྟུན་གྲོས་མ་རྐྱབ་པས་ཟེར་བའི་གི་ཉོག་བཤད་འདི་ཏེ་བཀོད་ད་ར་འོང་མི་ཨིན་པས། ཏེ་དེ་ལས་ལ་ལུ་ཅིག་གི་རེ་བ་འདི་ག་ཅི་འདུག་ཟེར་བ་ཅིན་ཏེ་ཨ་ནི་མཐའ་དཔྱད་ཁྲིམས་ཀྱི་འདུན་ས་ད་མངོན་མཐོ་བཟུམ་ཅིག་འབད་བ་ཅིན་ཡར་ལས་མཐའ་དཔྱད་ཀྱི་འཁྲུན་ཆོད་འདི་གནང་ཚར་བའི་རྗེས་སུ་ལུ་ཏེ་ཨ་ནི་རྒྱབ་མི་ཚོགས་སྡེ་ལུ་ཉོག་བཤད་ཅིག་བཀོད་ད་པ་ཅིན་ཏེ་ཡར་གྱི་གྲོས་ཆོད་དེ་བསྒྱུར་བཅོས་ཅིག་རྐྱབ་མི་ཚུགས་ག་ཟེར་བའི་ཏེ་རེ་ལྟོས་ལས་དེ་སྦེ་བཀོད་དེ་གི་སྦེ་འོང་ནི་འདུག། ཏེ་དེ་ཚུ་ང་བཅས་ཀྱིས་ཡར་ལས་ཏེ་འདི་རྩ་ལས་འབད་ད་ར་མི་ཆོག། ཏེ་བྱ་བའི་གནས་ཚུལ་དང་འཁྲིལ་ཏེ་གི་སྦེ་ཏེ་མཐའ་དཔྱད་འཁྲུན་ཆོད་འདི་གནང་ས་ཅིག་ལས་ང་བཅས་ཀྱིས་འདི་རྩ་ལས་ར་མི་ཆོག། ཏེ་འདི་ཕར་ད་འདི་གི་ཉོག་བཤད་འདི་ཡར་ཏེ་དེ་སྦེ་ཏེ་མ་བཀོད་པ་ཅིན་ཏེ་དྲག་འོང་ཟེར་ངེའི་ཁ་ཐུག་ལས་དེ་སྦེ་ཞུ་ནི། ལགས། མི་མང་རང་གི་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར་དོ་འོང་ནི་མས་ཟེར། རྒྱབ་མི་ཚུ་གི་ཁ་ཐུག་ལས་དུམ་གྲ་རེ་ཐང་ཐེ་ཤོར། དེ་ལས་ཞབས་ཏོག་ལེན་མི་ཚུ་གི་ཁ་ཐུག་ལས་དབྱེ་ཞིབ་ལེགས་ཤོམ་མ་འབདཝ་ལས་བརྟེན་ཏེ་གི་དེ་བཟུམ་མའི་གི་གནས་སྟངས་ཤར་འོང་མས་ཟེར་ནཱ་ལས་གསུངས་གནང་མི་ཨིན་པས་ཟེར། ཅིག་ད་ཁྲིམས་ཀྱི་སྟེགས་སུ་ཟེར་རུང་ཞབས་ཏོག་གི་རིམ་པ་ཅིག་ཨིན་པས་ཟེར། དེ་བཟུམ་སྦེ་རིན་མེད་སྟོང་པ་སྦེ་ཁྲིམས་འབྲེལ་གྱི་ཞབས་ཏོག་འདི་འབྲུག་རྒྱབ་མི་ཚོགས་སྡེ་གིས་ཕུལ་དོ་ཟེར་རུང་དེ་ཁྲིམས་འབྲེལ་གྱི་ཞབས་ཏོག་ཅིག་འབདཝ་ད་དེ་ཐོབ་ནི་གི་ཐད་ཁར་ལྷོདཔ་ད་ག་ར་གིས་ཐོབ་དོ་འདྲས་ཟེར། རྩོད་གཞི་གི་དབྱེ་བ་ནང་འབད་རུང་གཞི་རྩོད་དང་ཉེས་རྩོད་ཟེར་འདུག། དེ་གི་གཉིས་ཆ་ར་ནང་ཐོབ་དོ་འདྲས་ཟེར་མི་ཚུ་གིས་རེ་བ་རེ་ཆེ་བསྐྱེད་མི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ཞབས་ཏོག་འདི་ག་ཅི་ནང་ཐོབ་ག། རྩོད་གཞི་གི་དབྱེ་བ་འབད་བ་ཅིན་ག་ཅི་ནང་ཐོབ་ག། ཁྱད་གསོད་འབད་བ་ཅིན་མི་ངོམ་ག་དང་ག་བཟུམ་ལུ་ཐོབ་ག་ཅིག་ནཱ་ལས་གསལ་གནང་ཟེར། རྩོད་འཛིན་འགོ་དཔོན་གྱིས། ལགས་སོ་ལགས། ད་ཨ་ནི་གི་ཐད་ཁར་ལུ་ཞུ་བ་ཅིན་ལགས། ང་བཅས་ཀྱི་ད་ང་བཅས་རྒྱབ་མི་ཚོགས་སྡེ་གི་ཧོངས་མ་ལས་ཁྲིམས་ཀྱི་སྟེགས་སུ་གི་ཕུལ་ནི་གི་སྒྲིག་གཞི་ཅིག་བརྩམས་ཏེ་ཡོད་པ་ལགས། ད་འདི་མ་བརྩམས་པའི་ཧེ་མ་ང་བཅས་ཀྱིས་ད་དབྱེ་ཞིབ་མཛད་དགོ་ཡོད་པ་ལགས། གཞན་མི་རྒྱལ་ཁབ་ཚུ་ནང་ལས། ད་གཞན་མི་རྒྱལ་ཁབ་ཚུ་ནང་ཨ་ནི་སྦེ་མཇལཝ་ད་ལུ་ལགས། ང་བཅས་ཀྱི་མང་ཤོས་ཅིག་ར་ཉེས་རྩོད་ཀྱི་ནང་ལུ་འདུག་པ་ལགས། ཀི་རི་མི་ནཱལ་ཀེ་སེས་ནང་ལུ་ལགས། ད་ང་བཅས་ཀྱི་ཐད་ཁར་ལུ་འདི་ང་བཅས་ཀྱི་སྒྲིག་གཞི་ནང་དེ་སྦེ་མ་བཙུགས་པར་བཞག་ཡི་ལགས། ད་མི་རློབས་འདི་ཉུང་སུ་ཅིག་ར་མས། འདི་ནང་ལུ་དོ་རུང་ང་བཅས་མཁས་པ་དེ་སྦེ་བཙུགས་བཞག་པ་ཅིན་འདི་ཁྲིམས་ཀྱི་སྟེགས་སུ་བཟོ་བའི་དོན་ཁུངས་ར་མི་འབྱུང་མས་པ་ལགས། ཨ་ནི་འབད་ནི་འདི་ང་བཅས་ཀྱིས་ད་འདི་གཞི་རྩོད་ནང་ཐོབ་ལོ་ཉེས་རྩོད་ནང་ཐོབ་ལོ་ཟེར་དེ་སྦེ་རྩ་ལས་མ་བཞག་ཟེར་ཞུ་ནི་ལགས། ད་ད་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་རུང་ཁྲིམས་ཀྱི་སྟེགས་སུ་ལྟེ་བ་དང་ང་བཅས་རྒྱབ་མི་ཚོགས་སྡེ་གི་ད་ཁྲིམས་ཀྱི་སྟེགས་སུ་གི་རྩོད་གཞི་ཚུ་ལགས། ད་ལྟོ་གི་བསྡོམས་ཀྱིས་འབད་བ་ཅིན་103་དེ་ཅིག་དེ་སྦེ་ཕུལ་ཏེ་ཡོད། ཏེ་འདི་ནང་ལས་ད་ཁྱད་པར་ཕྱེ་བ་ཅིན་ལགས། ཉེས་རྩོད་ཀྱི་ཐད་ཁར་ལས་འབད་བ་ཅིན་ད་ང་བཅས་ཀྱིས་35་ཨིན་པས་ལགས། དེ་ལས་རུང་གཞི་རྩོད་ཀྱི་ཐད་ཁར་ལས་འབད་བ་ཅིན་69་དེ་ཅིག་དེ་སྦེ་ཕུལ་ཏེ་ཡོད་ཞུ་ནི་ཨིན་ལགས། ད་འདི་གི་ཐོབ་ནི་གི་དབྱེ་བ་འདི་ཡང་ང་བཅས་ཀྱིས་རུང་ད་རྩོད་གཞི་གི་དོན་ཁུངས་ཅིག་ཡང་བལྟ་དགོ་ཡོད་པ་ལགས། དེ་ལས་མི་ངོམ་གྱི་ལྕོགས་གྲུབ་ཅིག་བལྟ་དགོ་པས། ཨིང་སྐད་ནང་འབད་བ་ཅིན་Means དང་Merits Test ཟེར་དེ་སྦེ་ཞུཝ་མས་ལགས། ད་འདི་གྲུབ་སོང་པ་ཅིན་དེ་ལས་རྐྱངམ་ཅིག་ང་བཅས་ཀྱིས་དེ་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་ལོག་ཅི་དོ་རུང་ལོག་ཅི་ལོག་ཅི་འོང་ནི་འདུག་པ་ལགས། ད་འདི་ནང་ལུ་མི་ངོམ་གཅིག་གིས་ད་ཚར་གཅིག་རྐྱངམ་ཅིག་ཐོབ་ལོ་ཟེར་དེ་སྦེ་མ་བཞག་ལགས་ང་བཅས་ཀྱིས། ད་འདི་གི་ཁྱད་པར་འདི་ར་ང་བཅས་ཀྱིས་Means དང་Merits ཨ་ནི་འདི་ར་ཨ་ནཱ་ལས་གྲུབ་པ་ཅིན་ཏེ་ང་བཅས་ཀྱིས་རུང་གནང་ནི་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་དུས་ཚོད་ཀྱི་རིམ་པ་བསྟུན་སྐུ་མགྲོན་མར་སླབ་དགོཔ་འདི་ལེ་ཤ་སྦེ་འབདཝ་ད་ལུ་ད་དུས་ཚོད་དང་བསྟུན་འབདཝ་ད་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་དགོ་ནི་མས་ཟེར། གནས་ཚུལ་གྱི་ཤུལ་ལས་ད་ལྟོ་གི་ལས་རིམ་འདི་ང་བཅས་འཕྲོ་མཐུད་དེ་གི་སྦེ་ར་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་རྫོང་ཁག་དང་སེ་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རིའི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཡོད་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གི་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས་ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོ་པས་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས་གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་འབུམ་གཅིག་དང་སྟོང་ཕྲག་60་སྦེ་ཉིནམ་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7་ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7་ཀྱི་ཧེ་མ་དང་ཕྱི་རུ་ཆུ་ཚོད་10་ཀྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་སུད་སི་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024་ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10་པ་དེ་སྤྱི་ཟླ་10་པའི་སྤྱི་ཚེས་14་དང་15་ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843་དང་17172340་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་ལགས། ད་ད་རིས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམོ་ཏ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། དེ་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོའི་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་རའི་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་12199་ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོའི་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་བ་ཅིན་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི་དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7ཀྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། གཞུང་གི་ཁ་ཐུག་ལས་མི་མང་གི་ས་གོ་ཚུ་ནང་ཏམ་ཁུ་འཐུ་མི་དེ་མར་ཕབ་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་འགོ་ཡོདཔ་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་ཨོསི་ཊྲེ་ལི་ཡ་གི་ས་གནས་སིཌ་ནི་དང་སྦོ་ལོགས་ཁའི་ས་གོ་ནང་སྡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་ཟུར་རྣམས་མཇལ་ཁ་ཞུ་ནི་གི་གོ་སྐབས་ཐོབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཁག་ཚུ་ནང་མཇལ་འཕྲད་ལས་རིམ་ལེ་ཤ་འགོ་འདྲེན་འཐབ་གནང་མི་དང་བསྟུན་ད་རེས་མཇལ་འཕྲད་ལས་རིམ་ཐེངས་དང་པའི་ནང་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། དེ་ཁར་བྲིསི་བེན་དང་ཨེ་ཌི་ལེཌ་མེལ་བོརན་དང་ཏཱསི་མ་ནི་ཡ་དེ་ལས་ཨར་མི་ཌེལ་དང་གཞན་མི་ཁྲོམ་ཚུ་ནང་ལས་འབྲུགཔ་ཚུ་དོན་གཅོད་སྦེ་ར་མི་དབང་མཆོག་མཇལ་བར་བཅར་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་མི་སྡེ་ཚུ་ལུ་མི་དབང་མཆོག་དེ་སྦེ་བྱོན་མི་འདི་ཡང་གཙོ་བོ་ར་འབྲུགཔ་ཚུ་དང་ཕྱད་གནང་ནི་གི་དོན་ལུ་དང་ང་བཅས་རའི་རྒྱལ་ཁབ་ནང་ཁག་ཆེ་བའི་གོང་འཕེལ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་འབྲུགཔ་ཚུ་གིས་ཧ་གོ་དགོཔ་འདི་ཁག་ཆེ་ཟེར་གསུངས་གནང་ནུག། དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཐུགས་འཆར་དང་ཐུགས་འདོད་ཚུ་གི་སྐོར་ལས་གསུངམ་དང་འབྲེལ་མི་དབང་མཆོག་གིས་འབྲུགཔ་ཚུ་ལུ་ལས་རིམ་དེ་ནང་གྲལ་ཁར་གཏོགས་ཚུགས་པའི་ཐབས་ལམ་དང་བསམ་བློ་ཚུ་བཀོད་དགོ་ཟེར་གསུངས་གནང་ཡི། མཇལ་འཕྲད་ལས་རིམ་དང་འབྲེལ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལས་སྡེ་ཚན་ཅིག་གིས་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་འདི་གསལ་ཞུ་འབད་ཡོདཔ་མ་ཚད་ཁྲོམ་དེ་གི་ཁྱད་ཆོས་མ་འདྲཝ་ཚུ་དང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་གོང་འཕེལ་གྱི་ལས་རིམ་དེ་ནང་ག་དེ་སྦེ་ར་གྲལ་ཁར་གཏོགས་ཚུགས་ནི་ཨིན་ན་གི་སྐོར་ལས་ཡང་གྲོས་བསྡུར་འབད་ཡོདཔ་ཨིན་མས། མཇལ་འཕྲད་ལས་རིམ་ནང་འཛོམས་མི་ཚུ་གིས་གཞུང་གྲྭ་ཚང་གི་ཧོངས་ལས་རྡོ་རྗེ་སློབ་དཔོན་གྱིས་གཙོས་པའི་སྡེ་ཚན་གྱིས་ནང་རྟེན་རྩ་ཆེན་བསྣམས་བྱོན་མི་ཚུ་མཇལ་ཁ་དང་དབང་ཞུ་ནིའི་གོ་སྐབས་ཐོབ་ཡོདཔ་ཨིན་མས། ལས་རིམ་དེ་ཡང་འབྲུགཔ་ཆ་ཁྱབ་ཀྱིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་སྟེ་སྦེ་མཇུག་བསྡུ་ནུག། དེ་ལས་ཕྱི་རུ་ཁམས་ཅིག་ལས་མི་དབང་སྐུ་འཁོར་རྣམས་ཀེན་བེ་ར་ལུ་བྱོན་ཡོདཔ་ད་ནངས་པ་ཀེན་བེ་ར་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་དུས་ཅི་གི་རྩིས་ལོ་ནང་རྒེད་འོག་ལྟེ་བའི་ལམ་21རྩི་ནང་བཏང་ནི་ཨིན་མས། ཏེ་དེ་ཡང་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་གིས་གསུངས་ཡོདཔ་ཨིན། ཏེ་བློན་པོ་གིས་འབད་བ་ཅིན་ལམ་ཚུ་རྩི་ནང་བཏང་ནི་གི་དོན་ལས་དངུལ་ཀྲམ་ས་ཡ་860ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ལམ་བཅོ་ཁ་རྐྱབ་ནི་གི་ལཱ་གི་གྲངས་སུ་རྒྱ་སྐྱེད་འབད་ནི་དང་གཡུར་བ་བསལ་ནི་དེ་ལས་རྩི་ནང་བཏང་ནི་ཚུ་ཚུདཔ་ཨིན་མས། ཏེ་རྒེད་འོག་ལྟེ་བའི་ལམ་21ངོས་འཛིན་འབད་དེ་ཡོད་མི་ཚུ་ཡང་སྤུ་ན་ཁ་གི་གླིང་མུ་ཁ་དང་མགར་ས་གི་ལ་ཡ། དབང་འདུས་ཕོ་བྲང་ལུ་དྭངས་ཆུ་དང་པདྨ་དགའ་ཚལ་ལུ་ཅོང་ཞིང་། བསམ་གྲུབ་ལྗོངས་མཁར་གྱི་མ་ས་ལ་དང་གཞལམ་སྒང་ལུ་ཤིང་མཁར། ཀྲོང་གསར་ལུ་ནུབ་བི་དང་བུམ་ཐང་གི་ཏང་། བསམ་རྩེ་ལུ་ནོར་རྒྱས་སྒང་དང་ཆུ་ཁ་གི་དུང་ནག། བཀྲ་ཤིས་སྒང་ལུ་རང་བྱུང་ལས་ཕོངས་མེད་ཚུན་དང་བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་། ལྷུན་རྩེ་གི་ཁོ་མ་དང་མོང་སྒར་གྱི་སི་ལམ་བི། སྤ་རོ་ལུ་རྡོ་གཏེར་དང་ཧཱ་ལུ་གསང་སྦས། ཐིམ་ཕུག་གི་ནཱ་རོ་དང་རྩི་རང་ལུ་རྩི་རང་སྟོད། དར་དཀར་ན་གི་རྡོ་རོ་ན་དང་གསར་སྤང་ལུ་སེང་གེ་དང་ཆུ་འཛོམས་རྒེད་འོག་ཚུ་ཨིན་མས། བློན་པོ་གིས་ལཱ་ཚུ་ཡང་སྤྱི་ཟླ་12པའི་ནང་ལས་འགོ་བཙུགས་ཚུགས་པའི་རྩིས་ཨིན་ཟེར་གསུངས་ཡི། ད་ལ་ལུ་འབདཝ་ད་མ་དངུལ་ཨ་ཙི་ཙི་མང་འབདཝ་ད་ལུ་ཌི་པི་ཨར་དེ་གིས་ད་ང་བཅས་ཀྱིས་ཨ་ནི་ཅིག་འབད་དགོ་པས། ཌི་པི་ཨར་འབད་དགོ་པས། ཊེན་ཌ་རིང་པོརོ་སེསི་དེ་གིས་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སོ་ཡི་ཟེར་ཞུ་ནི་སྦེ། ད་ཨིན་ས་ཅི་རུང་ད་ང་བཅས་ར་ནཱ་རྫོང་ཁག་རེ་རེ་གི་ག་རི་ལམ་རེ་རེ་ཏི་རུ་ག་དེ་ཅིག་ཡོད་ན་མ་དངུལ་ག་དེ་ཅིག་བཞག་ཡི་ག། ད་ག་ར་མར་ལུང་ཕྱོགས་ཡིག་ཚང་ནང་བཏང་ཚར་ཡི་ཟེར་ཞུ་ནི་སྦེ། མ་དངུལ་འདི་ཚུ་ཡོད་ག་ར་བཏང་ཚར། ཏེ་རིན་བསྡུར་གྱི་ལམ་ལུགས་འདི་ཚུ་ཧ་ལམ་ཅིག་བཟོ་སྦེ། ད་ང་བཅས་ར་གི་ལྷན་ཁག་གིས་འབད་བ་ཅིན་ད་རིས་ཀྱི་དབྱིན་ཟླ་12ནང་ལས་ག་ར་ངོ་མ་སྦེ་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ། ད་རུང་བློན་པོ་གིས་ལཱ་དེ་ཚུ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་867བགོ་བཀྲམ་འབད་དེ་ཡོད་རུང་དེ་གིས་ཡང་ལང་མ་ཚུགས་པར་དངུལ་ཀྲམ་ཐེར་འབུམ་གཅིག་དང་ས་ཡ་278དེ་ཅིག་གནས་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བློན་ཆེན་གྱིས་ལཱ་དེ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་འོང་ཟེར་གསུངས་ཡི། ད་དུས་ཅི་ལས་ལཱ་འགོ་བཙུགས་མི་འདི་ཏེ་རྒེད་འོག་ལྟེ་བ་གི་ལམ་ང་བཅས་ཀྱིས་ལེགས་བཅོས་དང་རྩི་ནག་བཏང་བཏང་ར་བཏང་ས་ཅིག་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འཆར་གཞི་དང་འཁྲིལ་ཏེ་གིས་སྦེ་སྤུས་ཚད་དང་ལྡནམ་སྦེ་ཏེ་རྩིས་ཏེ་ཕུལ་ནི་གི་དམིགས་ཡུལ་ཡོད་ཟེར་ཞུ་ནི། ཨ་ནི་དམིགས་ཡུལ་འགྲུབ་ནི་གི་དོན་ལུ་ད་ང་བཅས་བློན་ཆེན་ཡིག་ཚང་གི་ནང་ལས་ར་ང་བཅས་ཀྱིས་དམིགས་བསལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཨ་ནི་སྡེ་ཚན་འདི་གིས་སྦེ་བློན་ཆེན་ཡིག་ཚང་གིས་སྦེ་ར་ཏེ་ལྟ་རྟོག་དང་ཞིབ་འཚོལ་འབད་ནི་ཨིན་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁོང་གི་ཧོངས་ལས་ལམ་ཚུ་བཅོ་ཁ་རྐྱབ་ནི་དང་རྩི་ནག་བཏང་ནི་ཚུ་ཁས་བླངས་འབད་མི་དང་བསྟུན་ད་རེས་གཞུང་གི་གནས་ཡུན་ནང་འཁོད་ར་མཇུག་བསྡུ་འོང་ཟེར་ཨིན་མས། ཏེ་བཙག་འཐུའི་སྐུལ་བསྒྲགས་ཀྱི་སྐབས་ད་རེས་ཀྱི་གཞུང་གིས་རྒེད་འོག་ལྟེ་བའི་ལམ་ག་ར་རྩི་ནག་བཏང་ཞིནམ་ལས་ཡུར་བ་ཚུ་ལེགས་ཤོམ་སྦེ་བསལ་ཏེ་བཅོ་ཁ་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇོག་2023མ་དང་འཁྲིལཝ་ད་ཏེ་འབྲུག་མི་ལྔ་གི་གྲས་ལས་གཅིག་ཁྱིམ་ནང་ལུ་རང་ཏམ་ཁུ་མ་འཐུང་མི་ཨིན་རུང་དེ་བཞིན་ཏམ་ཁུ་འཐུང་མི་གི་དུ་པ་གིས་གནོད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ས་ལུ་ཡང་འབྲུག་མི་ཕྱེད་ཀ་དེ་ཅིག་ར་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་ཏམ་ཁུ་འཐུང་མི་གི་དུ་པ་གིས་གནོད་མི་ཚུ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་ཏེ་དོན་ཧིང་དང་གློཝ་དང་འབྲེལ་བའི་ན་ཚ་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་ཏེ་གཞུང་གི་ཁ་ཐུག་ལས་མི་མང་གི་ས་གོ་ཚུ་ནང་ལུ་ཏམ་ཁུ་འཐུང་མི་འདི་མར་ཕབ་འབད་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་འགོ་ཡོད་ཟེར་གསུངས་ཡི། རྒྱལ་ཡོངས་གསོ་བའི་ཞིབ་འཇོག་2023མའི་ནང་རང་གི་ཁྱིམ་ནང་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་འདི་སྤྱི་ལོ་2019ལུ་བརྒྱ་ཆ་13ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་18ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ལཱ་འབད་ས་ལུ་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་འདི་སྤྱི་ལོ་2019ལུ་བརྒྱ་ཆ་41ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་51ལུ་ཡར་སེང་སོང་ནུག། མི་ལ་ལུ་ཅིག་གིས་རང་ཏམ་ཁུ་མ་འཐུང་རུང་གཞན་མི་འཐུང་མི་ཚུ་གི་དུ་པ་གིས་གནོད་དོ་ཡོད་པའི་སྐོར་ལས་ཧ་གོ་དོ་ཡོད་རུང་མི་ལ་ལུ་ཅིག་གིས་འབད་བ་ཅིན་མི་ལ་ལུ་གིས་གནོད་པ་འདི་ཚུ་སྣང་མེད་བཅུག་མས་ཟེར་བཤད་ཅི། ཏམ་ཁུ་ཨོ་པན་ཨེ་རི་ཡ་ནང་འཐུངམ་བཟུམ་འབད་བ་ཅིན་ང་བཅས་ར་ན་གཞོན་ཨ་ལུ་ཆུང་ཀུ་དང་མི་རྒས་དང་མི་སྦོམ་མ་འཐུང་མི་ལུ་ཡང་འབད་རུང་སའིཌ་ཨི་ཕེཀཊ་སྦེ་ཨ་ནི་བཟུམ་སྦེ་ཅིག་ཨིན་ལགས། ཏེ་འཐུང་མི་གིས་ད་ཨོ་པན་ཨེ་རི་ཡ་ནང་འཐུང་རུང་ད་ག་ནང་ད་མེདཔ་སྦེ་མ་པ་ལས་འཐུང་ད་ཆོགཔ་ཡོདཔ་བཟུམ་སྦེ་འཐུང་མི་འདུག་ཟེར་ཨིན་ཟེར་དེ་སྦེ་ཞུ་དོ་ལགས། འཐུང་མ་ཆོག་པའི་ས་གོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་གིས་མ་པ་ལས་མ་མཐོང་ཟེར་ཞུ་ནི་ཨིན་ལགས། དེ་ལས་ཁོང་ར་འཐུང་ཆོག་པའི་ས་གོ་ནང་ལས་ཕར་འབད་བ་ཅིན་ཏེ་འཐུང་ཆོགཔ་ཨིན་ཟེར་ཞུ་ནི་ཨིན་ལགས། འབྲུག་མི་སྐྱེས་ལོ་15ལས་69གི་བར་ན་འབད་མི་བརྒྱ་ཆ་31ལྷགཔ་ཅིག་ཏམ་ཁུ་སྤྱོད་མི་ཨིན་མས། དེ་ནང་ལས་བརྒྱ་ཆ་14ལྷགཔ་ཅིག་ཏམ་ཁུ་འཐུང་མི་དང་བརྒྱ་ཆ་21ལྷགཔ་ཅིག་དུ་པ་མ་ཐོན་མི་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ཨིན་མས། ཏེ་ཞིབ་འཇོག་དང་འཁྲིལཝ་ད་འབྲུག་ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་ཡང་ཡར་སེང་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་བརྒྱ་ཆ་11མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་14ལུ་ཡར་སེང་སོང་ནུག། དེ་ལས་དུ་པ་མ་ཐོན་མི་ཏམ་ཁུའི་ཐོན་སྐྱེད་སྤྱོད་མི་དེ་སྤྱི་ལོ་2019ལུ་བརྒྱ་ཆ་15མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་21ལུ་ཡར་སེང་སོང་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ལུ་བརྟེན་མི་ས་ཡ་8ལྷགཔ་རེ་ལུ་ཤི་རྐྱེན་འབྱུང་དོ་ཡོདཔ་ཨིནམ་ད་དེ་ནང་ལས་ས་ཡ་གཅིག་དང་འབུམ་གཉིས་དེ་རེ་རང་ཏམ་ཁུ་མ་སྤྱོད་མི་ཨིན་རུང་གཞན་མི་སྤྱོད་མི་ཚུ་གི་དུ་པ་ལུ་བརྟེན་གནོད་མི་ཚུ་ཨིན་མས། དོན་ཧིང་དང་གློཝ་དེ་ལས་ཀེན་སར་བཟུམ་མའི་འབུ་ཉེན་མེད་པའི་ནད་གཞི་ཚུ་གི་རྒྱུ་རྐྱེན་གཙོ་བོ་ཅིག་ཡང་ཏམ་ཁུ་དེ་ཨིན་མས། ཏེ་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ཧ་གོ་ཞིནམ་ལས་གསོ་བའི་བློན་པོ་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་མི་མང་ས་གོ་ཚུ་ནང་ཏམ་ཁུ་འཐུང་མ་ཆོག་པའི་ལམ་ལུགས་དེ་དམ་དམ་སྦེ་ལག་ལེན་འཐབ་འོང་ཟེར་གསུངས་ཡི། ཧེ་མ་འབད་བ་ཅིན་མ་པ་ལས་བཙོང་མ་ཆོག་ནི་དེ་གིས་ཨ་ཙི་ཉུང་སུ་ཅིག་མས། ད་ཏེ་བཙོང་མི་ཡོད་པའི་འབད་བའི་སྒང་ལས་ཏེ་ད་ཨ་ནི་གིས་ཨ་ཙི་ཙི་གདོང་ལེན་འདི་སྦོམ་སྦེ་ར་ཐོབ་སྟེ་ཡོད་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་རྒྱལ་གཞུང་འབྲུག་གི་འགག་སྡེ་དང་གཅིག་ཁར་ཁ་སླབ་སྟེ་ཏམ་ཁུ་དམ་འཛིན་གྱི་བཅའ་ཁྲིམས་ཀྱི་ཏེ་Tobacco Control Act གི་སེཀ་ཤཱན་3འདི་ད་ཨ་ནི་ནང་འབད་བ་ཅིན་ཏེ་ཏམ་ཁུ་འདི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན་ད་ཨ་ནི་RBPདང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་སི་ཊིཀ་སྦེ་ཨིམ་པི་ལི་མེནཊ་འབད་དགོ་པས། ད་རུང་བློན་པོ་གིས་ལྷན་ཁག་གིས་འབྲེལ་བ་ཡོད་པའི་ལྷན་ཁག་གཞན་ཚུ་དང་མཉམ་འབྲེལ་འབད་ཞིནམ་ལས་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་པའི་སྐོར་ལས་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་འོང་ཟེར་གསུངས་ཡི། འཛམ་གླིང་གསོ་བའི་ཚོགས་པ་གིས་ཏམ་ཁུ་ཚད་འཛིན་གྱི་ཞུ་སྐུལ་ནང་ཡང་གཞུང་ཚུ་གིས་མི་མང་གི་འཕྲོད་བསྟེན་ཉེན་སྲུང་འབད་དགོ་པའི་བཀོད་དེ་ཡོདཔ་མ་ཚད་ཏམ་ཁུ་ལག་ལེན་མར་ཕབ་འབད་ནིའི་དོན་ལས་ཁྲལ་ཡར་སེང་བཟོ་མིའི་ཐབས་ལམ་ཚུ་བཏོན་དགོ་པའི་བཤད་ཡོདཔ་ཨིན་མས། ད་དེ་ནང་ལུ་འབད་ཐབས་འདི་ཁྲལ་ཨིན་མས་ལགས། ཁྲལ་གནམ་མེད་ས་མེད་སྦོམ་སྦེ་བཀལ་ཏེ་སྦེ་ཏེ་ཏམ་ཁུ་འདི་དོ་རུང་ཨ་ནི་བཟོ་ད་པ་ཅིན་དེ་ལས་ཏེ་ཡོདཔ་ཅིག་ཡོདཔ་ཅིག་གཏོང་མི་འདི་གནམ་མེད་ས་མེད་འཛེགས་འགྱོ་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཆ་མཉམ་ར་ཨ་ནི་ཀུན་ཚང་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་ཁྱོད་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏམ་ཁུ་ཡོདཔ་ཅིག་ཡོདཔ་ཅིག་སྦེ་གཏོང་མི་འདི་གནམ་མེད་ས་མེད་མིན་ནུག་ལགས། ཧེ་མ་གནམ་མེད་ས་མེད་ཐོན་ཏེ་ཡོད་ཞུ་ནི། ད་ཨ་ནི་གི་འབདཝ་ད་ཨ་ནི་འདི་ཚུ་ཆ་མཉམ་བལྟ་ཏེ་དེ་ལས་ང་བཅས་གསོ་བ་ལུ་ཕན་ཐོགསཔ་ཅིག་ཏམ་ཁུ་མར་ཕབ་ཅིག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་འབྲུག་ལུ་ལོ་ལྟར་བཞིན་དུ་ཏམ་ཁུ་དང་འབྲེལ་བའི་ན་ཚ་ཚུ་ལུ་བརྟེན་མི་400ལྷགཔ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་སྤྱི་ལོ་2024ལོའི་འཛམ་གླིང་བཟའ་འཐུང་གི་གྲོས་འཛོམས་ནང་གྲལ་བཞུགས་གནང་ནི་གི་དོན་ལུ་ཏེ་ད་རེས་ཨིᱴ་ལི་གི་ས་གནས་རོམ་ལུ་བྱོན་ཡོདཔ་ཨིན། ཏེ་ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་ཏེ་དེ་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་མཐུན་པའི་གི་སོ་ནམ་དང་བཟའ་འཐུང་གི་ལམ་ལུགས་ཚུ་གི་སྐོར་ལས་གྲོས་བསྡུར་འབདཝ་ཨིན་མས། བློན་ཆེན་གྱིས་གྲོས་འཛོམས་དེ་ནང་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་ཏེ་གྲོས་འཛོམས་ནང་ལུ་གྲལ་བཞུགས་གནང་མི་ཞོར་ཁར་གཞུང་ཕྱོགས་དང་ཕྱོགས་མང་གི་མཉམ་རོགས་ཚུ་དང་གཅིག་ཁར་ཞལ་འཛོམས་ཚུ་ཡང་གནང་ནི་གི་ལས་རིམ་འདུག། ཏེ་བློན་ཆེན་གྱི་ཕྱག་ཞུ་སྟེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་བློན་པོ་གིས་གཙོས་པའི་འབྲེལ་བ་ཡོད་པའི་འགོ་དཔོན་ཚུ་ཡོདཔ་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་གིས་སྐྱེས་ལོ་15ཡན་ཆད་འབད་མི་ཆ་མཉམ་ར་ལཱ་འབད་ཚུགས་པའི་གི་ལོ་ཚད་ནང་སྦེ་བརྩི་དོ་ཡོདཔ་ཨིན་མས། ལཱ་འབད་ཚུགས་མི་ལོ་ཚད་ནང་འབད་མི་ཚུ་ཡང་དབྱེ་ཁག་གཉིས་སྦེ་བཟོ་དོ་ཡོདཔ་ད་དེ་ཚུ་ཡང་འོང་འབབ་བཟོ་མི་དང་མ་བཟོ་མི་སྦེ་ཨིན་མས། ཏེ་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་མི་རློབས་འབུམ་དྲུག་ལྷགཔ་ཅིག་ཨིནམ་སྦེ་རྩིས་རྐྱབ་ནུག། དེ་ནང་ལས་མི་འབུམ་གསུམ་ལྷགཔ་ཅིག་འོང་འབབ་བཟོ་ནི་ལཱ་འབད་མི་ཨིནམ་ད་འབུམ་གཉིས་ལྷགཔ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། སྤྱིར་བཏང་ལུ་ལཱ་ག་ནི་ཡང་མ་འབད་མི་ཚུ་ཡང་སློབ་ཕྲུག་དང་ཁྱིམ་ནང་སྡོད་མི་དེ་ལས་གཡོག་ནང་ལས་དགོངས་ཞུ་ཡོད་མི་དང་བཟའ་ཚང་གི་ལཱ་འབད་མི་ཚུ་ཚུདཔ་ཨིན་མས། ཏེ་འོང་འབབ་བཟོ་ནི་ལཱ་འབད་མི་ཚུ་གི་གྲངས་སུ་བརྒྱ་ཆ་63ལྷགཔ་ཅིག་ཨམ་སྲུ་དང་བརྒྱ་ཆ་36ལྷགཔ་ཅིག་ཕོ་སྐྱེས་ཚུ་ཨིན་མས། ད་རུང་སྙན་ཞུ་དེ་ནང་ལཱ་ག་ནི་ཡང་མ་འབད་བར་སྡོད་མི་ཚུ་ལས་མང་ཤོས་ཅིག་ར་གྲོང་གསེབ་ས་གནས་ནང་བརྒྱ་ཆ་56དེ་ཅིག་དང་ཁྲོམ་གྱི་ས་གནས་ཚུ་ནང་བརྒྱ་ཆ་43དེ་ཅིག་ཡོདཔ་སྦེ་བཀོད་ནུག། ཞིབ་འཇུག་གི་སྐབས་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་ནང་ལས་ཁྱིམ་གུང་པ་3030དེ་ཅིག་གདམ་ཁ་རྐྱབ་ཡོདཔ་ད་དེ་ཚུ་གི་གྲས་ལས་བརྒྱ་ཆ་98ལྷགཔ་ཅིག་གིས་དྲི་བ་ཚུ་གི་ལན་རྐྱབ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་དང་འཁྲིལཝ་ད་འཛམ་གླིང་ནང་མི་རློབས་ཚུ་ལོ་རྒས་དོ་ཡོད་མི་དང་ལཱ་ག་ནི་ཡང་མ་འབད་མི་གི་ཚད་གཞི་ཡར་སེང་འགྱོ་མི་དེ་གིས་དཔལ་འབྱོར་དང་མི་སྡེ་ལམ་ལུགས་ཚུ་ལུ་ཐོ་ཕོག་ནིའི་ཉེན་ཁ་ཡོད་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ང་བཅས་རའི་རྒྱལ་ཁབ་ནང་གི་ལམ་ལུགས་སྲོལ་བཟང་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལས་རྩི་རང་ལུ་དྲམ་ཕུག་སློབ་གྲྭ་ལྟེ་བ་གི་སློབ་གྲྭ་ནང་ཉིནམ་གཅིག་གི་རིང་ལོ་ལྟར་ལམ་སྲོལ་གྱི་ཉིནམ་སྦེ་བརྩི་སྲུང་འབད་ཡོདཔ་ཨིན་མས། ཏེ་དུས་ཅི་ལམ་སྲོལ་གྱི་ཉིནམ་འདི་གཟའ་ཕུར་བུའི་ཚེ་བརྩི་སྲུང་འབད་ཡོདཔ་ད་ཏེ་དེ་སྒང་སློབ་གྲྭའི་ས་གོ་ནང་ལུ་རང་ལུགས་ཀྱི་འཆམ་དང་ཞབས་ཁྲ་དེ་ལས་འགྲེམས་སྟོན་དང་ནང་འཁོད་ཀྱི་བཞེས་སྒོ་ཚུ་བརྩིས་ཏེ་ལམ་སྲོལ་དང་འབྲེལ་བའི་ལས་རིམ་ཚུ་འགོ་འདྲེན་འཐབ་ནུག། ཉིནམ་འདི་ན་ཧིང་རྒྱལ་རབས་ཀྱི་ཉིནམ་སྦེ་བརྩི་སྲུང་འབད་ཡོད་རུང་དུས་ཅི་ལས་ལོ་ལྟར་ལམ་སྲོལ་གྱི་ཉིནམ་སྦེ་བཟོ་ཡོདཔ་ཨིན་མས། ཏེ་ཉིནམ་དེ་ཁར་སྒྲ་མི་རྩེ་རྔ་འཆམ་བཟུམ་མའི་འཆམ་དང་ཞབས་ཁྲ་ཚུ་སྤྱན་འབུལ་ཞུ་ཡོདཔ་མ་ཚད་ཁྱིམ་ནང་གི་ཅ་ཆས་དང་རྒྱལ་རབས་ཅན་གྱི་ཅ་ཆས་དེ་ལས་ཆོས་དང་འབྲེལ་བའི་དངོས་པོ་ཚུ་ཡང་འགྲེམས་སྟོན་འབད་ནུག། ད་རུང་ལས་རིམ་འདི་སྤྲོ་བ་ཆེ་ཏོག་ཏོ་བཟོ་ཐབས་ལུ་རང་ལུགས་ཀྱི་རྩེདམོ་ཚུ་ཡང་བཙུགས་ཡོདཔ་ཨིན་མས། དེ་དང་གཅིག་ཁར་སློབ་ཕྲུག་ཚུ་གིས་འབད་ཡོད་པའི་བཞེས་སྒོའི་རིགས་ཚུ་ཡང་འགྲེམས་སྟོན་འབད་ནུག། ཏེ་ཉིནམ་འདི་གི་དོན་ལུ་བཅའ་སྒྲིག་ཚུ་ཡང་སློབ་ཕྲུག་ཚུ་གིས་ཁོང་རའི་དུས་རྒྱུན་གྱི་སློབ་སྟོན་ལས་རིམ་ལུ་ཐོབ་མ་ཕོགཔ་སྦེ་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་ཡོད་པའི་ལམ་སྲོལ་མ་འདྲཝ་མ་འདྲཝ་ག་ར་ང་བཅས་སློབ་ཕྲུག་ཚུ་གིས་ཤེས་ཚུགས་པས་ཟེར་ཞུ་ནི་ལགས། དེ་སྦེ་ཤེས་ཚུགསཔ་ད་ར་ཏེ་ང་བཅས་དཔེ་ཆ་ལྟ་བའི་ནམ་དུས་ལུ་ད་དཔེ་ཆ་ཟེར་མི་འདི་ད་བུཀ་ད་ཀི་དེབ་ཁ་བྱང་ཏེ་སྨྱུ་གུ་གིས་བྲིས་སྦེ་ར་མི་འབད་དགོཔ་ཟེར་མིན་འདུག་པ་ལགས། ཏེ་ང་བཅས་ཀྱིས་འདི་བཟུམ་སྦེ་རྒྱལ་ཁབ་ཀྱི་ལམ་སྲོལ་མ་འདྲཝ་ག་དེམ་ཅིག་ག་འདི་ཚུ་ཤེས་ཚུགས་པ་ཅིན་མི་ཚེ་ནང་ལུ་ང་བཅས་ཀྱིས་མཐོང་སྣང་དང་ཤེས་བྱ་གནམ་མེད་ས་མེད་ཐོབ་པས་ཟེར་ཞུ་ནི་ལགས། ད་ད་རེས་འདི་བཟུམ་མའི་ལམ་སྲོལ་གྱི་ཉིནམ་བརྩི་སྲུང་ཞུ་དང་འབྲེལ་ཏེ་གིས་སྦེ་ད་ཅ་ལ་དང་མཐོང་སྣང་དང་མ་འདྲཝ་མ་འདྲཝ་ལེ་ཤ་མཐོངམ་ད་ལུ་ང་བཅས་སློབ་ཕྲུག་ཚུ་གི་རྒྱུད་ལུ་ཡང་ཏེ་ཧེ་མ་ལས་མ་མཐོངམ་འདི་ཚུ་ཡང་ གནམ་མེད་ས་མེད་ང་བཅས་ཀྱིས་ཏེ་ལོག་སྟེ་གསརཔ་ཐོན་ནི་ཡོདཔ་ཅིག་ད། ལམ་ལུགས་མ་འདྲཝ་མ་འདྲཝ་མང་ཆེ་བ་ཅིག་ང་བཅས་རྩི་རང་རྫོང་ཁག་ནང་འདུག་ལགས། ཏེ་ད་ང་བཅས་ཨ་ནི་བཟུམ་གྱི་ལས་རིམ་འདི་འགོ་འདྲེན་མ་འཐབ་འདྲཝ་ཅིག་འབད་བ་ཅིན་ཏེ་ལྷོ་ཕྱོགས་མ་འདྲཝ་མ་འདྲཝ་ལམ་ལུགས་མ་འདྲཝ་མ་འདྲཝ་གི་མི་འདི་ཚུ་གིས་རང་གི་ད་གཅིག་གཅིག་ནང་ན་ལུ་ཧ་མི་གོ་ནི་མས་ལགས། དེ་བཟུམ་གྱི་ལས་རིམ་འདི་ཏེ་ང་བཅས་ཀྱིས་འགོ་འདྲེན་འཐབ་ཞིནམ་ལས་ད་ལམ་ལུགས་མ་འདྲཝ་མ་འདྲཝ་འདི་ཚུ་གིས་ང་བཅས་ག་ར་གཅིག་མཐུན་གྱི་ཐོག་ལས་སྦེ་གཅིག་ཁར་ལགཔ་གཅིག་ཁར་མཐུན་མནོ་བསམ་གཅིག་སྦེ་བཏང་སྦེ་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་གཅིག་མཐུན་གྱི་ཐོག་ལས་སྦེ་འོང་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་རབ་ཟེར་ཏེ་འོང་ནི་མས་ལགས། ང་གིས་ད་ཧེ་མ་ང་གི་མི་ཚེ་ནང་ནམ་ཡང་མ་མཐོང་མི་ཅ་ལ་མ་འདྲཝ་འདི་ཚུ་ག་ར་ང་གིས་མཐོང་ཚུགས་ཡི་ལགས། དཔེར་ན་ཨ་ནི་ཅ་ལ་སྲིད་པ་འདི་འབད་བ་ཅིན་འདི་ཧེ་མ་ང་བཅས་ར་གི་ཕམ་དང་པོ་ཕམ་གྱི་སྐབས་ལས་ར་འདི་ལག་ལེན་འཐབ་སྟེ་འདུག་ལགས། ཏེ་ལམ་སྲོལ་གྱི་ཉིནམ་བརྩི་སྲུང་ཞུ་ནི་འདི་གིས་འདི་ང་གིས་ལོག་སྟེ་ར་ང་ར་གིས་འདི་གི་སྐོར་ལས་ཧ་གོ་ཚུགས་ཡི་ལགས། གཞན་འདི་འབད་བ་ཅིན་འདི་བཟུམ་གྱི་ཉིནམ་མེདཔ་ཅིག་འབད་བ་ཅིན་ང་གིས་འདི་བཟུམ་གྱི་ཅ་ལ་འདི་མི་མཐོང་ནི་མས་ལགས། ཉིནམ་མཇུག་བསྡུཝ་དང་འབྲེལ་སློབ་ཁང་དྲག་ཤོས་གསུམ་ལུ་སྣོད་བཅང་གི་གསོལ་རས་དང་གཞན་མི་ཚུ་ལུ་ཡང་སེམས་གསོའི་གསོལ་རས་ཚུ་བྱིན་ནུག། འདི་རྐྱངམ་ཅིག་མ་དོ་བར་ཞིནམ་ལས་ད་ལོ་གཅིག་བ་ལོ་གཅིག་ད་ང་བཅས་ཀྱི་སྔར་གྱི་ལམ་སྲོལ་འདི་ཚུ་འདི་ག་དེ་སྦེ་ཡོདཔ་ཨིན་ན་ཏེ་རྣམ་པ་སྣ་ཚོགས་ག་དེ་སྦེ་ཡོདཔ་ཨིན་ན་འདི་མང་སུ་མ་ཙམ་ཅིག་སྦེ་ཧ་གོ་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་མ་འོངས་པའི་འདི་ནང་ལུ་འདི་ང་བཅས་ཨ་ལུ་ཚུ་གིས་ནཱ་ལས་མཐར་འཁྱོལ་སྦེ་འགྱོ་བའི་སྐབས་སུ་ལུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་སྔར་གྱི་ལམ་སྲོལ་འདི་ཨ་ནི་སྦེ་ཡོདཔ་ཨིན་མས་ཟེར་མི་འདི་ག་ར་ལེགས་ཤོམ་སྦེ་ར་ཧ་གོ་ཚུགས་ནི་མས་ཟེར་བའི་གི་ཏེ་རེ་ཆེ་འདི་དེ་སྦེ་ཡོད་ཟེར་ཞུ་ནི་ཨིན། དེ་ར་དཔལ་ལྡན་འབྲུག་གི་ལམ་སྲོལ་འདི་ཏེ་སྔར་གྱི་ལམ་སྲོལ་ད་རེས་ཀྱི་ལོ་རྒྱུས་ཟེར་མེན་པར་འབད་ཞིནམ་ལས་སྔར་གྱི་ལམ་སྲོལ་འདི་ད་རེས་ཀྱི་ལག་ལེན་ངེས་ཅན་སྦེ་འབྱུང་ཚུགས་ནི་གི་ཕན་པ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་སློབ་ཕྲུག་དང་ཕམ་འདི་ཚུ་གིས་ང་བཅས་ར་གི་ག་ཅི་དེ་གལ་ཆེ་བའི་གི་ལམ་སྲོལ་འདི་དེ་ལུ་ཏེ་བརྩི་མཐོང་དང་ཤ་ཞེན་བསྐྱེད་ཚུགས་པའི་གི་ཕན་པ་སྦོམ་ཡོད་ཟེར་ཞུ་དོ་ལགས། ལས་རིམ་དེ་ནང་ཨ་ལུའི་ཕམ་ཚུ་ཡང་མགྱོནམ་སྦེ་འབོ་ཡོདཔ་ད་ཁོང་ཕམ་ལ་ལུ་ཅིག་གིས་སློབ་གྲྭའི་འཛིན་སྐྱོང་ལུ་ཉིནམ་བརྩི་སྲུང་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཡང་འབད་ཡོདཔ་ཨིན་མས། ནཱ་འོང་སྦེ་ང་ར་གིས་སྦེ་བལྟ་བ་ཅིན་འདི་དགའ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ཨ་ལུ་འདི་ཚུ་རུང་ཞབས་བྲོ་རྐྱབ་ཐངས་དེ་ལས་འདི་ག་ར་རུང་ནཱ་ལྟདམོ་འདི་ཚུ་ལྟ་ནི་གི་འདི་ཚུ་ག་ར་ལེགས་ཤོམ་སྦེ་འདུག་ཟེར་ཞུ་དོ་ལགས། ལ་ལུ་ཅིག་འདི་མཐོང་དོ་འདུག་ལགས། ལ་ལུ་ཅིག་འདི་མ་མཐོང་མི་འདུག་ཟེར་ཞུ་དོ་ལགས། ནཱ་གི་རུང་རྩི་རང་གི་ལ་ལུ་ཅིག་རྩི་རང་གི་ཅ་ཆས་འདི་ཚུ་འོང་ནི་མས་ཟེར་ཞུ་དོ་ལགས། སློབ་གྲྭ་དེ་ནང་ལུ་ད་རེས་སློབ་རིམ་9པ་ལས་12པ་ཚུན་ཚོད་ལྷབ་མི་སློབ་ཕྲུག་650ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ཁ་ཙ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གསུམ་བཙུགས་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་ལས་རྒྱལ་ཁ་ཐོབ་ཡོདཔ་ལས་ཏེ་གནས་རིམ་གཉིས་པ་ནང་ལུ་ལྷོད་ཡོདཔ་ཨིན། ཏེ་གནས་རིམ་གཉིས་པའི་གི་དོན་ལུ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གི་བར་ན་དོ་འགྲན་ཅན་ཅིག་སྦེ་ལྷོད་ཡོདཔ་ད་ཏེ་དེ་ཡང་ད་རེས་གནས་རིམ་གསུམ་པའི་ནང་ལུ་ལྷོད་ཡོད་མི་ཐིམ་ཕུག་སི་ཊི་ཨེཕ་སི་དང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་སྐོར་གསུམ་ལས་བརྒལ་ཁྱད་པར་མེདཔ་མ་ཚད་ཏེ་ཐིམ་ཕུག་སི་ཊི་ཨེཕ་སི་དེ་རྩེད་འགྲན་ཅིག་མ་འབད་བར་ལྷོད་ཡོདཔ་ཨིན་མས། དུས་ཅི་གི་ནེ་ཤ་ནཱལ་ཕེ་ཌེ་རེ་ཤཱན་བོ་ལི་བོལ་ལིག་གི་འགྲན་བསྡུར་དེ་ལྕང་གླིང་མི་ཐང་ནང་གི་བོ་ལི་བོལ་རྩེད་ཐང་ནང་སྦེ་ཏེ་ད་རེས་ལས་འགོ་བཙུགས་ཡོདཔ་ཨིན། ཏེ་འགྲན་བསྡུར་དེ་ནང་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སྡེ་ཚན་ཅིག་བརྩིས་ཏེ་བསྡོམས་ཀྱིས་སྡེ་ཚན་དྲུག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་དང་འཁྲིལཝ་ད་འགྲན་བསྡུར་དེ་ཡང་རྩེད་འགྲན་པ་ཚུ་ལུ་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་བཅུག་ནི་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་ལག་རྩེད་བོ་ལི་བོལ་དེ་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་དོ་ཟེར་ཨིན་མས། ཏེ་འགྲན་བསྡུར་གྱི་མཐའ་དཔྱད་དེ་སྤྱི་ཟླ་11པའི་སྤྱི་ཚེས་1ལུ་རྩེ་ནི་ཨིནམ་ད་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་ཚུ་བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། གཞུང་གི་ཁ་ཐུག་ལས་མི་མང་གིས་ས་གོ་ཚུ་ནང་ཏམ་ཁུ་འཐུང་མི་དེ་མར་ཕབ་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་ལཱ་འགོ་ཡོདཔ་ཨིན་མས། སྤྱི་ཟླ་7པ་ལས་9པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡར་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ལཱ་འབད་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཏེ་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་12་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737349་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7་ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7་ཀྱི་ཧེ་མ་དང་ཕྱི་རུ་ཆུ་ཚོད་10་ཀྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་ཡི་སྒང་NS་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མ་དང་དར་སི་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་དེ་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་གཅིག་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་དེ་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་བ་ཅིན་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབད་བྱུང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཡོད་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབད་བྱུང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་བ་འདྲཝ་ཅིག་འབད་བ་ཅིན་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབད་བྱུང་། ལགས་ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་གཅོད་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས་གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་བ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱི་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ང་བཅས་ད་རེས་ལས་རིམ་འདི་ཨིན་པ་ཅིན་རྒྱབ་མི་ཚོགས་སྡེ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལས་རིམ་འདི་ང་བཅས་མ་བཏུབ་བཏུབ་སྦེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ། ད་ལྟོ་ཡང་འཕྲོ་མཐུད་དེ་གིས་སྦེ་ཕུལ་དོ་ཟེར། ནཱ་སྐུ་མགྲོན་གསུམ་གྱིས་འཕྲོ་མཐུད་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་རྒྱབ་མི་ཚུ་གི་ཉམས་མྱོང་གི་ལོ་རྒྱུས་ཅིག་ཐོན་འབདཝ་ད་ལུ་ཉོགས་བཤད་བཀོད་མི་ལེ་ཤ་འོང་དོ་ཟེར། བསྡོམས་ཀྱིས་འབད་བ་ཅིན་50དེ་ཅིག་འོང་ཡི། 30 40དེ་ཅིག་འདི་བསད་ཚར་སོང་བའི་གི་ལོ་རྒྱུས་སྦེ་གསུངས་ཏེ་ཟེར། ཉོགས་བཤད་འོངམ་ད་ལུ་རྒྱབ་མི་ཚུ་གི་ཉོགས་བཤད་ག་ཅི་བཟུམ་ར་འོང་མས་ག་ཟེར་མི་ཅིག་དང་གཅིག་འདི་40དེ་ཅིག་ལོ་རྒྱུས་སླབ་ཚོགས་ཆུང་ནང་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གྲོས་གནང་དེ་ཚུ་མཇུག་བསྡུ་བའི་གི་ལོ་རྒྱུས་སྦེ་གསུངས་གནང་སྟེ། དེ་ཚུ་ནང་ལུ་འཐུས་ཤོར་རྒྱན་ཤོར་རེ་བྱུང་འཛོལ་བ་ཡོདཔ་སྦེ་ཐོན་མི་ཚུ་ལུ་ཉེས་བྱ་རེ་ག་དེ་སྦེ་བཀལ་གནང་ཡི་ག་ཟེར་མི་ཅིག། ཨ་ནི། ལགས་བཀའ་དྲིན་ཆེ་ལགས། ད་ང་ཡར་ལུ་ཏེ་ད་ལྟོ་ནཱ་གི་དྲི་བ་དང་འཁྲིལ་ཏེ་གིས་སྦེ་ད་ཏེ་ལན་ཞུ་བ་ཅིན་ཏེ་ཨིན་ན་ལུ་ད་ཉོགས་བཤད་ཏེ་མང་ཤོས་ར་ཏེ་ལེ་ཤ་ཅིག་ར་བཀོད་པའི་ནང་ལས་ཏེ་ང་བཅས་ད་ཏེ་གནད་དོན་ཁག་ཆེ་ཏོག་ཏོ་ལུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ཡང་ཉོགས་བཤད་འདི་གི་ཏེ་ང་བཅས་ངོས་འཛིན་ལེགས་ཤོམ་སྦེ་བལྟ་འབདཝ་ད་ལུ་ཏེ་མང་ཤོས་ཅིག་ར་ད་ཏེ་གཅིག་འདི་ད་རྒྱབ་མི་ཚུ་གིས་ཧེ་མ་ཏེ་ཁས་བླངས་འབད་ཁོང་ར་ལུ་ཏེ་ཁོང་རྒྱབ་མི་ཚུ་ཏེ་གླ་ཚུ་ག་སྦེ་ཚུ་འོང་འབདཝ་ད་ལུ་ཏེ་ཁྱོད་ཀྱི་རྒྱབ་མི་ངོ་ཚབ་འདི་ང་གིས་འབད་གེ་ཟེར་ཏེ་ཨ་ནི་སྦེ་གི་ཁས་བླངས་འབད། ཏེ་ཁས་བླངས་འབད་བའི་གི་ཤུལ་ལས་ཏེ་དེ་ལས་ད་ཏེ་རྒྱབ་མི་འདི་གིས་ཏེ་ཁྲིམས་ཀྱི་འདུན་ས་ལུ་བཅར་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་ལས་ཁོ་གི་ཁ་བྱང་ཡང་འཚོལ་མ་ཐུབ་པའི་གི་ལོ་རྒྱུས་ལགས། ཏེ་དེ་དང་འདྲཝ་སྦེ་ཁོ་གི་རྒྱུ་མཐུན་འདི་ཚུ་ལས་ཏེ་རྒྱུ་མཐུན་འཐབ་མ་ཚུགས་པར་ཏེ་ཨ་ནི་སྦེ་སྡོདཔ་ཨིན་པས་ཟེར་བའི་གི་ཏེ་ཉོགས་བཤད་ཅིག་ཨ་ནི་ལས་ཏེ་ཐོན་འོང་མས་ཟེར་ཞུ་ནི་ལགས། དེ་ལས་ད་གཅིག་འདི་དེ་ལས་ཨ་ནི་ད་རུང་ཉོགས་བཤད་ཅིག་ད་ང་བཅས་ཀྱི་རྒྱབ་མི་གི་བཅའ་ཁྲིམས་དང་འཁྲིལ་བ་ཅིན་ཏེ་གླ་ཚུ་འདི་ད་ཏེ་རྩོད་གཞི་གི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་འཁྲུན་ཆོད་ཀྱི་སྒྲུབ་བྱེད་དང་འཁྲིལ་ཏེ་གིས་སྦེ་ཏེ་འདི་ཧེ་མ་ལས་ཏེ་ཚད་བཟོ་མི་ཆོག་ཟེར་ཏེ་དེ་ཅིག་ང་བཅས་འདི་སྦེ་འཁོད་དེ་གིས་སྦེ་ཡོད། ཏེ་ཨིང་ལིཤ་ནང་འབད་བ་ཅིན་ཀོན་ཊིན་ཇེན་སི་ཕིསི་ཟེར་སླབ་མས་པས་ལགས། ཁྱོད་ཀྱི་རྩོད་གཞི་འདི་རྒྱལ་སོང་པ་ཅིན་གལ་སྲིད་ང་རྒྱལ་སོང་པ་ཅིན་ཏེ་ནི་གི་ཐོབ་ལམ་གྱི་གླ་ཚུ་འདི་ཏེ་དོ་རུང་འདི་ད་ལྟོ་གི་བཟོ་བཞག་མི་འདི་ཁར་མེན་པར་འབད་ཞིནམ་ལས་དོ་རུང་ཐེབས་སྦེ་ཏེ་དགོ་པའི་གི་ལོ་རྒྱུས་ཏེ་ཨ་ནི་བཟུམ་སྦེ་གཅིག་གིས་གཅིག་ལུ་ཨ་ནི་སྦེ་སླབ། ཏེ་ལ་ལུ་ཅིག་ཡིག་ཐོག་ལུ་བཀོད་དེ་གིས་སྦེ་ཏེ་ཨ་ནི་སྦེ་ཐོན་པས་ཟེར་ཞུ་ནི་ལགས། ཏེ་འདི་མ་པ་ལས་ར་ང་བཅས་ཡར་རྒྱབ་མི་བཅའ་ཁྲིམས་ནང་འཁྲིལ་ཏེ་གིས་སྦེ་འདི་རྩ་ལས་ར་ཏེ་འདི་འབད་ཐབས་མི་ཆོག། གཅིག་འདི་ཏེ་ཨ་ནི་ཡོད་ཟེར་ཞུ་ནི་ལགས། སྒྲུབ་བྱེད་དང་འཁྲིལ་ཏེ་གིས་སྦེ་ལགས། ཏེ་ཧེ་མ་ལས་ར་ཁོང་ར་ཏེ་རྒྱབ་མི་འཚོལ་མི་དང་རྒྱབ་མི་གི་ཏེ་ཞབས་ཏོག་ལེན་མི་གཉིས་ཀྱི་བར་ན་ལུ་ཏེ་འདི་གན་རྒྱ་འདི་ལེགས་ཤོམ་སྦེ་ར་གསལ་ཏོག་ཏོ་སྦེ་ཏེ་གླ་ཚུ་འདི་ ཏེ་ཚད་གཞི་བཀོད་དེ་སྦེ་ར་ཧེ་མ་ལས་ར་བཀོད་དགོ་ཟེར་ཞུ་ནི་ལགས། རྩོད་གཞི་གི་སྦོམ་ཆུང་འདི་ཆེ་ཆུང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་འདི་ནང་ལུ་ཏེ་བཀོད་དགོ་ཟེར་ཞུ་ནི་ལགས། ད་ཨ་ནི་ད་ནཱ་འོང་མི་གི་ཉོགས་བཤད་ཡོད་མི་འདི་ཏེ་ཨ་ནི་སྦེ་ཏེ་མ་བཀོད་པར་བཞག། དེ་ལས་ཤུལ་ལས་དེ་ལས་བར་ན་ཁོང་ལས་དོ་རུང་རྩོད་གཞི་ཁྲིམས་ཀྱི་འདུན་ས་ལུ་ཐུག་པའི་གི་རྗེས་ལས་དོ་རུང་ཁོང་གིས་ཏེ་ཨ་ནི་བཟུམ་གྱི་གན་རྒྱ་དོ་རུང་སོ་སོ་སྦེ་བཟོ་སྦེ་སྦེ་ཏེ་ཁྲིམས་ཀྱི་འདུན་ས་ཅིག་ནང་ལས་བརྒལ་སོང་པ་ཅིན་ཏེ་དེ་ལས་ཧེ་མ་མ་བཟོ་བར་བཞག། ཤུལ་ལས་འབད་བའི་སྒོ་ལས་ཏེ་དོ་རུང་གླ་ཆ་འདི་ཡར་སེང་སྦེ་རྐྱབ། ཏེ་ཨ་ནི་སྦེ་འབད་མི་འདི་ཚུ་ཅིག་ཉོགས་བཤད་ཏེ་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་རོགས་གཉེན་ཐམ་ཏེ་སྤྲོད་སྤྲོདཔ་ག་ཏེ་མེད། འབད་བ་ཅིན་ཏེ་ཁོང་གིས་ད་དུམ་གྲ་ཅིག་གླ་ཆ་གི་ཏེ་ཅིག་ཐོབ་ནི་ཨིན་པས་ཟེར་ཞུ་ཞིནམ་ལས་ཏེ་གླ་ཆ་སྤྲོད་མི་གིས་ཏེ་ཁྲིམས་ཀྱི་འདུན་ས་ལུ་འགྱོ་བ་ཅིན་ཏེ་འདི་གནམ་མེད་ས་མེད་ད་དུས་ཚོད་འགོར་ནི་ཨིན་པས། ཏེ་དེ་ལས་ཏེ་ནཱ་ཚུ་ལས་གཉེན་ཐམ་མེད་པའི་སྒོ་ལས་ཏེ་ཨ་ནི་བློ་སླབ་ནི་གི་དོན་ལས་ཏེ་ད་ཁྲིམས་དྲུང་གི་མང་ཤོས་འདི་ད་ཁྲིམས་དྲུང་ཚུ་ནང་ལས་ཕར་ཨ་ནི་སྦེ་འགྱོ་སྦེ་སྦེ་ཏེ་ང་བཅས་ཀྱིས་ད་རྒྱབ་མི་གི་ལག་ཁྱེར་ཡོད་དེ་གིས་སྦེ་རྒྱབ་མི་གི་ཏེ་ཚོང་སྒྱུར་འཐབ་སྟེ་གིས་སྦེ་ཡར་ཁྲིམས་ཀྱི་འདུན་སར་བཅར་མི་ཚུ་མེན་པས། ཏེ་ད་ཁྲིམས་དྲུང་གི་ཡིག་ཚང་བཙུགས་ཏེ་གིས་སྦེ་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཞུ་ཚིག་རིགས་གཞན་ཞབས་ཏོག་ཕུལ་མི་ཚུ་གི་ཁ་ཐུག་ལས་ཏེ་ཨ་ནི་དུམ་གྲ་རེ་ད་གཉེན་ཐམ་ག་ཏེ་མེད་པའི་གི་མར་བློ་སླབ། ལགས། ཏེ་ཤུལ་ལས་ཨ་ནི་བཟུམ་གྱི་དེ་ལས་ཏེ་གཙོ་ཕན་ཅིག་གིས་ཏེ་བློ་ཁར་མ་བབ་པ་དེ་གིས་སྦེ་ཏེ་ལོ་20བསྐྱལ་བར་འགྱོ་བ་ཅིན་ཏེ་དེ་ལས་ད་ཨ་ནི་བཟུམ་གྱི་ཏེ་སྟབས་མ་བདེ་བའི་དེ་སྦེ་ཐོན་མས་ཟེར་ཞུ་ནི་ལགས། ཏེ་དེ་ལས་ད་ལ་ལུ་ཅིག་ད་ང་བཅས་ཀྱིས་ད་ཏེ་རྒྱབ་མི་ཨིན་རུང་འདྲ་ཏེ་རྩོད་དྲུང་ཨིན་རུང་འདྲ་ཁྲིམས་དྲུང་ཨིན་རུང་འདྲ་ཏེ་ད་ཉོགས་བཤད་ཅིག་ག་ཅི་ཡོད་སྨོ་ཟེར་བ་ཅིན་ཏེ་ད་ཅི་ཧེ་མ་ད་ང་བཅས་ཡར་ལུ་ཏེ་སྒྲིག་གཞི་ཚོགས་པ་ནང་ལུ་ཏེ་རྒྱབ་མི་གི་མི་ངོམ་ཅིག་འདི་གི་ཐོག་ལུ་ར་ཏེ་ལོག་ཅི་ལོག་ཅི་ར་ཏེ་ཉོགས་བཤད་འདི་ལྷོད་པའི་སྐབས་སུ་ལུ་ཏེ་ད་ཐེངས་གཅིག་ང་བཅས་ཀྱིས་ཏེ་གྲུབ་ཆ་མིན་འདུག་ཟེར་ཨ་ནི་སྦེ་ཏེ་གིས་སྦེ་འགྱོ། ཏེ་གཉིས་པ་ཚུ་ཏེ་དོ་རུང་དེ་བཟུམ་གྱི་ཅོག་འཐདཔ་སྦེ་ཏེ་གིས་སྦེ་འོང་། གསུམ་པ་ཚུ་ད་ཨ་ནི་སྦེ་ཐོན་ཐོན་རུང་འབད་བ་ཅིན་ཏེ་ད་རྩོད་གཞི་གི་ཏེ་ཚབས་ཆེན་དང་འཁྲིལ་ཏེ་གིས་སྦེ་ཏེ་དེ་ལས་ཏེ་ང་བཅས་ཀྱིས་ཉེན་བརྡ་ཚར་གཅིག་བསྐྱལ། དོ་རུང་ཡང་ཉེན་བརྡ་ཚར་གཉིས་བསྐྱལ། ཏེ་ཉེན་བརྡ་ཚར་གསུམ་ཅིག་ཏེ་ཅིག་བསྐྱལ་བའི་སྒོ་ལས་ཏེ་ཡར་ལུ་ཧ་ལམ་ཅིག་ཁོ་གིས་ཏེ་སྒྲུབ་བྱེད་ཧ་ལམ་ཅིག་ཏེ་ཕོ་ཚོད་ཅིག་ཚུད་ནི་མས་པ་ལགས། ད་ཏེ་ཁོ་ཀུན་མཁྱེན་རྣམ་ཐར་ལས་རྒྱལ་བའི་གི་ལཱ་ཅིག་འབད་ད་ཚུགས་ཁོ་ཨིན་རུང་མ་ཨིན་རུང་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་ཏེ་ད་མཚམས་འཇོག་ཅིག་ཏེ་ལ་ལུ་ཅིག་ཏེ་ཟླ་ངོ་དྲུག་ལགས། ལ་ལུ་ཅིག་ལོ་གཅིག་ལོ་གཉིས། ཏེ་ཨ་ནི་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཁོ་ཁྲིམས་ཀྱི་འདུན་ས་ལུ་རྩ་ལས་ར་བཅར་མི་ཆོག། ཏེ་ང་བཅས་ཀྱིས་འདི་དང་འབྲེལ་བ་འབད་དེ་གིས་སྦེ་འདི་གིས་ཏེ་ཡར་ལུ་ད་ང་བཅས་ཀྱི་ཡར་ཏེ་མངོན་མཐོ་ཁྲིམས་ཀྱི་འདུན་ས་ལུ་ཏེ་ང་བཅས་ཀྱིས་འདི་ཡར་ཁྱབ་བསྒྲགས་ཏེ་དེ་སྦེ་ར་རྒྱབ་མི་འདི་གི་མི་ངོམ་ཨ་ནི་འབད་མི་འདི་ལག་ཁྱེར་ཨ་ནི་ཆགས་མི་འདི་ཏེ་ཁོ་ལོ་གཉིས་དེ་ཅིག་མཚམས་འཇོག་གནང་སྟེ་སོངམ་ད་ལུ་ཁོ་ཡང་ཏེ་རྩོད་གཞི་རྩ་ལས་ར་ཏེ་ཕྱི་མ་ཤོར་བའི་ཅིག་དེ་སྦེ་ང་བཅས་ཀྱིས་དེ་སྦེ་ཁོ་ལུ་ཉེས་ཆད་དེ་སྦེ་བཀལ་ཡོད་ཟེར་ཞུ་ནི་ལགས། ཏེ་དེ་ལས་མ་པ་ལས་ར་སྒྲུབ་བྱེད་འདི་གསལ་རི་རི་དེ་སྦེ་འོང་། ཁོ་གིས་ཀུན་མཁྱེན་རྣམ་ཐར་ལས་རྒྱལ་རྒྱལ་ཏེ་གིས་སྦེ་ཏེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཁོ་རྩ་ཁྲིམས་སྦེ་ཏེ་དེ་ལས་ཏེ་ད་རྒྱབ་མི་ལག་ཁྱེར་འདི་ཡོད་དེ་འབད་ས་ཅི་རུང་ཏེ་དེ་ལས་ཁོ་རྒྱབ་མི་ལག་ཁྱེར་འདི་བྱང་སྦེ་ཏེ་ཁོ་ཁྲིམས་ཀྱི་འདུན་ས་ལུ་ཏེ་རྩ་ལས་ར་དེ་སྦེ་ཏེ་འགྱོ་ཐབས་མི་ཆོག་ཟེར་ཞུ་ནི་ལགས། ལགས་ལགས་ལགས། ནཱ་ཚོགས་སྡེ་གི་འཐུས་མི་ཨིན། རྒྱབ་མི་གི་ངོ་ཚབ་སྦེ་བཞུགས་དགོ་ནི་མས་ཟེར། ད་རྒྱབ་མི་འདི་ཚུ་ནང་ལུ་ཁྲིམས་ཀྱི་རིང་ལུགས་དང་འཁྲིལ་འབདཝ་ད་ལུ་རྩོད་གཞི་གི་རྩ་ཕན་ཚུ་ལུ་རྒྱབ་མི་གི་ཐོབ་ལམ་འདུག་ཟེར། ཐོབ་ལམ་འདི་སྤྱོད་དེ་གིས་སྦེ་རྒྱབ་མི་འབད་སར་འགྱོ་རང་གི་རྩོད་གཞི་འདི་ཕར་སྤྲོད་འབདཝ་ད་ལུ་མི་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ང་བཅས་རྒྱབ་མི་འདི་བསྟེན་ར་མི་ཚུགས་ཟེར། རྒྱབ་མི་ཚུ་གིས་གནམ་མེད་ས་མེད་འཐུས་ལེན་མས། ང་བཅས་འཐུས་ར་སྤྲོད་མི་ཚུགས། ཧེ་མ་ལས་ནཱ་རྩོད་གཞི་གི་སྟབས་མ་བདེཝ་ཐོན་ཏེ་གིས་སྦེ་འགྱེམས་ཕོག་སྟེ་ཡོད་ཟེར། འཐུས་སྤྲོད་ཚུགས་པར་ལཱ་ཁག་འདུག། རང་གིས་ར་འབད་ད་ནི་ཟེར། ཨ་ནི་འབདཝ་ད་འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་འདི་ཚུ་གིས་དྭངས་གསལ་སྦེ་འགན་འཁྲི་ཅན་སྦེ་ཆགས་མི་བཞུགས་འདྲས་ཟེར། ཨིན་རུང་གི་ཁྱད་རིག་གི་ཞབས་ཏོག་ཕུལ་མི་གི་མི་ངོམ་ཅིག་ཨིན་པས་ཟེར། ནཱ་རྐྱངམ་ཅིག་མེན་པར་སྤྱིར་བཏང་གི་ལོ་རྒྱུས་ཨིན་ལགས། ཨ་ནི་འབདཝ་ད་ནཱ་རེ་རེ་གཉིས་གཉིས་ཀྱིས་མཛད་དོ་འོང་ག་ཡང་མི་ཤེས། ལ་ལུ་ཅིག་གིས་འདི་མི་མཛད་པས་ཟེར། ནཱ་ལས་སྟབས་མ་བདེཝ་ཅིག་ཁྲིམས་དྲུང་གིས་ཐོནམ་མས་ཟེར་གཙོ་འཛིན་འོགམ་གིས་འདི་གསུངས་གནང་དེས་ལགས། ཨིན་རུང་ཡང་རྒྱབ་མི་བསྟེན་ཚུགས་པར་ལཱ་ཁག་འདུག། འཐུས་སྤྲོད་ལེན་གྱི་རིམ་པ་འདི་ཨ་ནི་བཟུམ་མའི་གི་གནས་སྟངས་གུ་འབདཝ་ད་ང་བཅས་ཁྲིམས་ཀྱི་ཞབས་ཏོག་འདི་རྒྱབ་མི་བསྟེན་ཏེ་གིས་སྦེ་སྤྱོད་ར་མི་ཚུགས་པས་ཟེར། མི་གིས་དེ་གསུངམ་ཨིན་པས་ཟེར། འཐུས་སྤྲོད་ལེན་གྱི་ཐད་ཁར་ལྷོདཔ་ད་རྒྱབ་མི་གི་འགན་ཁུར་ཧིང་སངས་ས་ཅིག་མེདཔ་འདྲས་ཟེར། ལགས། བཀའ་དྲིན་ཆེ་ལགས། ཨ་ནི་ད་ང་བཅས་འཐུས་ཀྱི་ཐད་ཁར་ལྷོདཔ་ད་ལུ་ཏེ་བྱ་སྟབས་བདེཝ་མ་བདེཝ་ཏེ་གནས་ཚུལ་བདེནམ་མ་བདེནམ་ཏེ་ལེ་ཤ་ར་གོ་མས་ཟེར་ཞུ་ནི་ལགས། ཏེ་རུང་ལ་ལུ་ཅིག་གིས་ཏེ་འབད་ཡང་འབད་དེ་འོང་། ལ་ལུ་ཅིག་གིས་ཏེ་ཁྲིམས་མཐུན་སྦེ་ར་འབད་དོ་འོང་ཟེར་མནོཝ་མས་ཟེར་ཞུ་ནི་ལགས། ང་ར་ཧན་ཏོ་ལས་འབད་བ་ཅིན་འདི་ག་ཅི་སྦེ་ཟེར་བ་ཅིན་ང་བཅས་ཀྱི་ད་རྒྱབ་མི་ཚོགས་སྡེ་ནང་ལས་ཏེ་ཕར་ལུ་ལག་ཁྱེར་སྤྲོད་དེ་གིས་སྦེ་དེ་ནང་ལུ་ངོས་འཛིན་བྱུང་མི་གི་རྒྱབ་མི་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཧིང་སངས་ས་ར་ཡོད་ཟེར་ཞུ་ནི་ལགས། འཐུས་འདི་ང་བཅས་ཀྱི་ད་དང་པ་ཅིག་ལུ་ཕར་རྩོད་གཞི་རྩ་བོ་འདི་རང་འབད་ས་ལྷོད་པའི་གི་ནམ་དུས་ནང་ལུ་ཨ་ནི་རྩོད་གཞི་རྩ་བོ་དང་རྒྱབ་མི་གཉིས་ཀྱི་བར་ན་ལུ་གན་ཡིག་ཅིག་བཟོ་དགོ་པས་ལགས། ཨ་ནི་གན་ཡིག་འདི་ནང་ལུ་འཐུས་འདི་ག་དེམ་ཅིག་ཨིན་ན་ ཏེ་ཚད་གཞི་འདི་ཨ་ནཱ་ལུ་བཀལ་དགོཔ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ན་ལུ་ད་བཀལ་དགོཔ་འདི་ང་བཅས་ཀྱིས་ད་ཚད་དང་ལྡནམ་སྦེ་ཟེར་འདུག་ཟེར་ཞུ་ནི་ལགས། ཏེ་ཨིང་སྐད་ནང་ལས་འབད་བ་ཅིན་རི་ཛི་ནེ་བཱལ་ཕིས་ཟེར་འདུག་ཟེར་ཞུ་ནི་ལགས། ཏེ་ཚད་དང་མ་ལྡནམ་སྦེ་འབད་བ་ཅིན་ཏེ་ང་བཅས་ཀྱི་ཀུན་སྤྱོད་རྣམ་གཞག་ནང་ལས་འགལཝ་སྦེ་ཏེ་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་གི་ང་བཅས་ཀྱིས་ད་ཞབས་ཏོག་ལེན་མི་ཨིན་ཏེ་ར་ཨིན་ཏེ་འབད་ཟེར་ཅི་རུང་འདྲ་བས་ལགས། ཞབས་ཏོག་ཕུལ་མི་ཨིན་ཏེ་འབད་ཟེར་ཅི་རུང་འདྲ་བས། ཚད་དང་ལྡནམ་ཟེར་མི་འདི་ག་གིས་སླབ་ནི་ཨིན་ན་གི་དྲི་བ་འདུག་ཟེར་ཞུ་ནི་ལགས། ཏེ་རི་ཛི་ནེ་བཱལ་ནེསི་འདི་ག་ཏེ་ལས་སྟོན་ནི་ཨིན་ན་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱབ་མི་འདི་ཚུ་གིས་ཏེ་དོན་གཅོད་ར་ང་བཅས་ཀྱི་རྒྱབ་མི་བཅའ་ཁྲིམས་ནང་ལུ་ཨ་ནི་འདི་གོ་ཐོབ་བཟོ་དགོ་ཟེར་མི་འདི་ར་གལ་སྲིད་ག་དེམ་ཅིག་སྦེ་ད་ཅི་གཙོ་འཛིན་འོགམ་གིས་ནཱ་ལུ་ཏེ་ཞུ་དོ་བཟུམ་སྦེ་གསུང་དོ་བཟུམ་སྦེ་རྩོད་གཞི་འདི་རྒྱལ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་ཡར་སེང་། དེ་ལས་རྩོད་གཞི་འདི་ཨ་ཙི་ཕམ་ནི་བཟུམ་ཅིག་ཡོད་པ་ཅིན་གླ་འཐུས་འདི་མར་ཕབ་ནི་གི་ཨ་ནི་བཟུམ་གྱི་ནང་ལུ་ལྷོདཔ་ད་ལུ་ང་བཅས་ཀྱི་ཀོན་ཊིན་ཇེན་སི་ཕིསི་ནང་ལུ་ཨ་ནི་སྦེ་འགྱོཝ་མས། ཨ་ནི་འབདཝ་ད་ལུ་བརྡབ་གསིག་འདི་ཕར་ལུ་རྩོད་གཞི་རྩ་བོ་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འགོ་ཐོག་འགོ་ཐོག་ང་བཅས་རྩོད་གཞི་ཕར་ལུ་ཞབས་ཏོག་གི་འཐུས་འདི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཀ་ལའི་ཨེནཊ་ཨེ་ཊོར་ནི་ཨ་ནི་ཨེན་གེཇ་མེནཊ་ཨེག་རི་མེནཊ་ཟེར་སླབ་ནི་ཡོད་ལགས། ད་ཨ་ནི་གི་གན་རྒྱ་འདི་བཟོ་བའི་གི་ནམ་དུས་ནང་ལུ་རྩ་བོ་འདི་ལུ་ཡ་ད་ཁྱེད་ཀྱི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་འཐུས་ཨ་ནེམ་ཅིག་ཨིན་ཟེར་མི་འདི་ཧིང་སངས་ས་སྦེ་ཕར་ལུ་སླབ་ཞིནམ་ལས་ཨ་ནི་ཞབས་ཏོག་འདི་འཐུས་ཨ་ནི་གི་ཐོག་ཁར་ལུ་ཁྱེད་ཀྱིས་ཞབས་ཏོག་འདི་བཅད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནི་འགན་འཛིན་འདི་བཟོ་ཡི་ཟེར་ཞུ་ནི་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཚད་གཞི་འདི་ཨ་ནི་ཁོ་ང་གི་རྩ་བོ་དང་ང་གི་བར་ན་ལུ་ང་བཅས་གཉིས་ཀྱིས་ར་བཏུབ་ཟེར་ཁ་བཟེད་མི་འདི་ཚད་དང་ལྡནམ་ཨིན་ཟེར་ལགས། ང་རའི་ཁ་ཐུག་ལས་འབད་བ་ཅིན། ད་གལ་སྲིད་ག་དེམ་ཅིག་སྦེ་ངེ་གི་རྩ་བོ་ལུ་ཚད་དང་ལྡནམ་མེན་པས་ཟེར་མནོ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་དང་པ་ཅིག་ལུ་ཏེ་ཕར་ལུ་ཁྲིམས་རྩོདཔ་སོ་སོ་ནང་ལས་ཕར་འགྱོ་སྟེ་གིས་སྦེ་དེ་ནང་ལུ་དབྱེ་ཞིབ་འབད་དེ་གིས་སྦེ་ཁོང་གིས་ཀམ་པེར་འབད་སྦེ་བལྟ་ནི་གི་འགན་ཁུར་ཅིག་འདུག། གཉིས་པ་ཅིག་གི་ཐད་ཁར་ལྷོདཔ་ད་ལུ་ང་བཅས་ནཱ་ལུ་འབྲུག་ལུ་འདི་ག་དེ་སྦེ་ཡོད་གོ་ཟེར་ཞུ་བ་ཅིན་ལགས། ང་བཅས་ར་གི་ད་ང་ར་གི་ཉམས་མྱོང་ལས་ཞུ་ཡི། ག་ར་གིས་དེ་སྦེ་འབདཝ་ཨིན་ན་མེན་ན་ང་གིས་ཞུ་མི་ཚུགས་ཟེར་ཞུ་ནི་ལགས། ད་ཕར་ལུ་རྩོད་གཞི་གི་རྩ་བོ་འདི་ཏེ་ང་བཅས་ཀྱིས་ཤེས་པས་པ་ལགས། ཡོད་མི་དང་མེད་མི་ཅིག་ལགས། ཞབས་ཏོག་འདི་ངེས་ཏིག་དགོཔ་འདུག་ལགས། ཁོང་ལུ་དྲང་ཁྲིམས་ཀྱི་དོན་ལས་ཞབས་ཏོག་འདི་ངེས་ཏིག་དགོཔ་འདུག། དེ་འབདཝ་ད་ལུ་ང་བཅས་ཀྱིས་ཤེས་པས་ལགས། འདི་ནང་ལུ་དངུལ་གྱི་ཐོན་ཁུངས་དེམ་ཅིག་མི་འོང་ནི་མས་ཟེར། ཨ་ནི་བཟུམ་ཅིག་ནང་ལུ་ང་བཅས་ཀྱི་ཞབས་ཏོག་མཁས་མཆོག་གི་ཞབས་ཏོག་ནང་ལུ་རང་གི་ད་ཚད་གཞི་ཅིག་ཡོད་པས་ལགས། ད་ཨ་ནེམ་རྩོད་གཞི་ཨ་ནི་བཟུམ་ཅིག་ཡོད་པ་ཅིན་ཨ་ནཱ་ལུ་ཚད་གཞི་ཨ་ནི་སྦེ་ཡོད་ཟེར། ཨ་ནི་ནང་ལས་མར་ཕབ་སྦེ་ཡང་ཕུལ་ཏེ་ཡོད་ཕུལ་ནི་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཚད་གཞི་གི་ཐད་ཁར་ལྷོདཔ་ད་ལུ་ཚད་དང་ལྡནམ་འདི་ཏེ་ཨ་ནི་བཟུམ་ནང་ལུ་རྩིཝ་ཨིན་པས་ཟེར་ལགས། ས་ཕྱེད་གཉིས་ཆ་ར་གི་ཁ་ཐུག་ལས་ཀྱི། ལགས། ཚད་གཞི་དང་ལྡནམ་ཟེར་མི་འདི། ལགས། ད་མགྱོནམ་མངམ་འདི་གིས་དྲི་བ་སྐོར་རྐྱབ་སྦེ་ར་ཞུ་དགོ་ནི་མས་ཟེར། གཅིག་འདི་ད་ཅི་ཁྲིམས་ཀྱི་སྟེགས་སུ་གི་ལོ་རྒྱུས་སླབ། རིན་མེད་སྟོང་པ་སྦེ་ཏེ་ཐོབ་ཟེར་རྒྱབ་མི་ཚོགས་སྡེ་གི་ཁ་ཐུག་ལས་གནང་མི་འདི་རིན་མེད་སྟོང་པ་སྦེ་ཨིན། ད་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཁ་ཐུག་ལས་འབད་བ་ཅིན་ཁྲིམས་ཀྱི་སྟེགས་སུ་ཨིན་ཟེརཝ་ད་ལུ་འདི་གཉིས་ཀྱི་ཁྱད་པར་འདི་མ་བཏུབ་བཏུབ་སྦེ་གསུངས་གནང་དེས་ཟེར། འདི་གཉིས་ཆ་ར་བཅོས་རུང་རིན་མེད་སྟོང་པ་སྦེ་ཨིན་པས་ཟེར། ཏེ་རིན་མེད་སྟོང་པ་ཟེར་བའི་སྒང་ལས་མི་ལུ་འགན་ཁུར་དང་འགན་འཁྲི་འབག་ནི་ནང་ལུ་ས་ཆ་ཅིག་ཆེམ་ཆེམ་འོང་ནི་བཟུམ་སྦེ་མཐོངམ་མས་ཟེར། ཨ་ནི་འབདཝ་ད་རྒྱབ་མི་གཅིག་གིས་མི་གཅིག་གི་རྒྱབ་ལས་ཐོན་ཏེ་གིས་སྦེ་རྒྱབ་མི་སྦེ་རྩོད་གཞི་ཅིག་ཁོ་ལུ་འཐུས་ཀྱི་རིན་པ་ག་ནི་ཡང་སྤྲོད་མི་དགོ་པས། འཐུས་ཀྱི་རིན་པ་ཡང་མེད་མནོ་སྦེ་རྒྱབ་མི་ཚུ་གིས་ཧ་ལམ་ཆད་ལྟ་ཀོ་ལྟ་ཅིག་སྦེ་བཞག་ནི་གི་ཉེན་ཁ་ཅིག་མཐོངམ་མས་ཟེར། ཨ་ནི་འབདཝ་ད་ཉེན་ཁ་ཨ་ནི་འདི་མི་འབྱུང་ནི་གི་དོན་ལུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ལྟ་རྟོག་ཅིག་ག་ཅི་གནང་འོང་ག་ཟེར་ལགས། ལགས་ལགས། གསུངས་དེ་ལགས། ཨ་ནི་འདི་ད་ང་བཅས་ད་མ་བརྩམ་པའི་ཧེ་མ་ཧེ་མ་ར་ང་བཅས་ད་སྒྲིག་གཞི་ཅིག་བརྩམ་དགོ་ཡོད་པ་ལགས། འདི་འགོ་མ་བཙུགས་པའི་ཧེ་མ་ལགས། ད་འདི་སྒྲིག་གཞི་ནང་ལུ་ཡང་ཏེ་ཧིང་སངས་ས་སྦེ་བཀོད་དེ་ཡོད་ལགས། ད་ཁྲིམས་ཀྱི་སྟེགས་སུ་གི་རྩོད་གཞི་འདི་ལེནམ་ད་ལུ་ལགས། གལ་སྲིད་ད་ཚུན་ཚོད་མ་པ་བྱུང་ཡང་མ་བྱུང་ལགས། དེ་སྦེ་ཏེ་ང་བཅས་ཀྱི་སྨོན་ལམ་རེ་བ་ཟེར་རུང་ད་དེ་སྦེ་མི་འབྱུང་མནོ་བའི་རེ་བ་ཡོད་ལགས། ཏེ་ད་གལ་སྲིད་དེ་སྦེ་བྱུང་གྲབས་འདྲཝ་ཅིག་འབད་བ་ཅིན་ལགས། ཏེ་ང་བཅས་ཀྱི་སྒྲིག་གཞི་ནང་བརྩམས་ཏེ་ཡོད་དོ་བཟུམ་སྦེ་ར་ལགས། དེ་ལས་དེ་དང་གཅིག་ཁར་སྦེ་ང་བཅས་རྒྱབ་མི་གི་བཅའ་ཁྲིམས་ཡོད་པ་ལགས། དེ་ནང་ལུ་སྒྲིག་ལམ་ཚོགས་ཆུང་གི་ཅིག་ཡོད་པས་ལགས། དེ་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་དེ་སྦེ་མཛད་འོང་ཟེར་ཞུ་ནི་ཨིན་ལགས། ཏེ་མ་པ་གསུངས་དེ་ལགས། དེ་གི་ཁ་ཐུག་ལས་ཏེ་ད་ང་བཅས་ཀྱིས་དེ་ནང་ལུ་ད་ཚུན་ཚོད་རུང་རྒྱབ་མི་ཚུ་གི་ཧོངས་མ་ལས་ལགས། ང་བཅས་དེ་སྒྲིག་གཞི་མ་བརྩམ་པའི་ཧེ་མ་ཞལ་འཛོམས་ཅིག་གནང་ཡི་པ་ལགས། དེ་ནང་ལུ་རྒྱབ་མི་ག་ར་གིས་རུང་དང་སྣང་དང་སྤྲོ་བ་བསྐྱེད་དེ་ར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་དེ་སྒྲིག་གཞི་དེ་བརྩམས་ཏེ་ང་བཅས་ཁྲིམས་ཀྱི་སྟེགས་སུ་དེ་ཡང་ད་ལྟོ་ཚུན་ཚོད་བར་ན་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ནཱ་གཙོ་འཛིན་འོགམ་ལུ་ཞུ་དགོ་ནི་མས་ལགས། རྒྱབ་མི་ལ་ལུ་ཅིག་གི་ཁ་ཐུག་ལས་འཐུས་ཡར་སེང་མར་ཕབ་སྟེ་རྩོད་གཞི་གི་རྒྱལ་ཕམ་ལུ་གཞི་བཞག་སྟེ་གིས་སྦེ་འཐུས་དགོཔ་སྦེ་ ཏི་རུ་མང་སྦེ་དགོཔ་སྦེ་ལ་ལུ་གིས་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་10་དགོ་50་དགོ་ཟེར་མི་ཐོནམ་ཨིན་པས་ནཱ་ལས་གསུངས་གནང་དེས་ཟེར། ཏེ་ད་ལྟོ་ནཱ་རྩོད་འཛིན་འགོ་དཔོན་གྱིས་གསུངས་དོ་བཟུམ་སྦེ་ཨིན་པས་ལགས། བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་སྒྲིག་གཞི་བཟོ་ནི་ལམ་སྟོན་བཟོ་ནི་གི་འགན་ཁུར་ཚོགས་སྡེ་གིས་སྦེ་བསྣམ་དགོ་པས་པ་ལགས། ཨ་ནི་འབདཝ་ད་འཐུས་ཀྱི་ཚད་གཞི་སྒྲིང་སྒྲིང་བཟོ་ནི་གི་ལམ་སྟོན་ཅིག་ཡང་ཅིན་སྒྲིག་གཞི་ཅིག་བཟོ་མ་ཚུགས་པར་ག་ཏེ་ལས་ཕར་ལུས་སོ་ཡི་ག་ཟེར་ལགས། ཡ་ད་ལྟོ་ཚུན་ཚོད་མེད་པ་ཅིན་ནཱ་ལས་ཕར་ཡང་ཐུགས་བཞེད་ཅིག་གནང་དགོ་ནི་མས་ཟེར། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ད་དུས་ནམ་དང་ནམ་ར་འབད་དེ་འབད་ས་ཅིག་རུང་ང་བཅས་ར་གི་ད་གཙུག་སྡེ་གསུམ་གྱི་ད་གཙོ་འཛིན་འདི་ད་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ཨིན་ཟེར་ཞུ་དོ་ལགས། ད་ཨ་ཞེ་གི་ཐུགས་ལུ་ཚ་གྱང་འདི་ག་ཅི་ཡོད་ཟེར་བ་ཅིན་ད་དང་པ་ཅིག་ང་བཅས་ད་གཙུག་སྡེ་གསུམ་འདི་ཅིག་འདུག། ཁྲིམས་ཀྱི་ཞབས་ཏོག་ཕུལ་མི་འདི་ལགས། གཅིག་ད་དྲང་ཁྲིམས་ལྷན་སྡེ་འདི་ཨིན་པས་ལགས། ཏེ་དེ་ལས་གཅིག་ད་ང་བཅས་ར་གི་ད་རྒྱབ་མི་འདི་ད་ཚོགས་སྡེ་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ཨ་ནི་ང་བཅས་ཆ་ཁྱབ་ཀྱི་ཁ་ཐུག་ལས་ཏེ་ད་ཁྱེད་མི་སེར་ལུ་ཏེ་ཁྲིམས་ཀྱི་ཁ་ཐུག་ལས་འབད་ཞིནམ་ད་ཞབས་ཏོག་འདི་ག་དེ་སྦེ་ཞུ་ཚུགས་ག། ཏེ་འདི་གནམ་མེད་ས་མེད་འདི་ཁྱེད་ཀྱིས་ཏེ་རྩ་འགེངས་ཏེ་གིས་སྦེ་ཏེ་ལཱ་འདི་འབད་དགོ་པས་ཟེར་མི་འདི་ང་བཅས་ལུ་ཏེ་ལོག་ཅི་ར་ཏེ་བཀའ་གནང་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གིས་སྦེ་ད་འདི་གིས་ཏེ་ཚ་གྱང་འདི་ང་བཅས་ལུ་ཕོག་སྦེ་སྦེ་ཏེ་ང་བཅས་ཀྱིས་ད་ཕར་ལུ་ཏེ་ཨ་ནི་ཏེ་གླ་འཐུས་ཀྱི་འདི་ཏེ་ཚད་གཞི་ཅིག་བཟོ་དགོ་ནི་ཨིན་པས་ཟེར་ཏེ་གིས་སྦེ་ཏེ་ཧེ་མ་བཀའ་རྒྱ་ཡང་དེ་སྦེ་ར་ཕེབས་ཅི་ཟེར་ཞུ་ནི་ལགས་ཨ་ཞེ་ལས། ད་ཨ་ནི་སྦེ་བཟོ་འབདཝ་ད་ལུ་ད་ང་གིས་རྒྱལ་ཁབ་དག་པ་ཅིག་ར་ང་གིས་ཏེ་དེ་སྦེ་ཏེ་གྲོས་བསྟུན་ཅིག་འབད་ད་ཡི་ལགས། ཏེ་དེ་ནང་དོན་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཁོང་ར་ལམ་སྟོན་པ་ཏེ་བསླབ་བྱ་གི་དོན་སྦེ་ཏེ་གིས་སྦེ་འབད་མི་གི་ཁྱད་ཆོས་ཏེ་ཕར་ཁོང་ར་གཞན་ཁ་ལས་དེ་སྦེ་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཁོང་དང་གཅིག་ཁར་ང་གིས་གྲོས་བསྟུན་འབད་ད་ཡི་ལགས། ཏེ་ཨ་ནི་སྦེ་བལྟ་འབདཝ་ད་ལུ་ད་ག་ཏེ་ཏེ་དེ་བཟུམ་གྱི་ག་ཅི་སྨོ་ཟེར་བ་ཅིན་རྒྱབ་མི་གི་ཏེ་ལཱ་འདི་ཏེ་ཚོང་གི་ལཱ་ཅིག་འབད་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཏེ་ད་འདི་གི་གླ་འཐུས་འདི་ཏེ་བརྒྱ་ཆ་ལས་བརྒྱ་ཅིག་དེ་ཅིག་ཨིན་ཟེར་མི་འདི་ཏེ་སྤྱི་ཚོགས་ཅིག་རྩ་ལས་ར་ཏེ་བཟོ་བཟོ་ཡང་མེད། ཏེ་བཟོ་ཡང་མི་ཚུགས་ཟེར་མི་འདི་ཏེ་དེ་སྦེ་ར་ཏེ་དེ་སྦེ་སླབ་སྟེ་གིས་སྦེ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ཏེ་མནོ་བསམ་འདི་ག་དེ་སྦེ་ད་ཏེ་དེ་སྦེ་བཏང་སྟེ་ར་འབད་ས་ཅིག་རུང་ཏེ་འདི་གི་ལམ་ལུགས་ཅིག་ང་བཅས་ཀྱིས་ཏེ་ད་ལྟོ་བཟོ་མ་བཟོ་ཨིན་རུང་ད་ཅི་ནཱ་ངེ་གི་ཏེ་ད་ནཱ་ང་བཅས་ཀྱི་རྒྱབ་མི་ཚོགས་སྡེ་གི་འཐུས་མི་ཨིན་པས། ད་མེ་ཌམ་བསོད་ནམས་ལས་ཏེ་ནཱ་ལུ་ལོག་ཅི་ར་ཏེ་རི་ཟ་ནེ་བཱལ་ཕིསི་ཟེར་མི་འདི་ཏེ་ག་ཅི་བཟུམ་ཅིག་ལས་གོ་ནི་ཨིན་ན་འོས་འབབ་ཅན་གྱི་འཐུས་ཨིན་མས་པ་ལགས། ཏེ་ཨ་ནི་འདི་ད་རྒྱལ་ཁབ་གཞན་འདི་ང་ཞུ་ནི་མེད། སིང་ག་པོར་ལུ་འབད་བ་ཅིན་ཏེ་འདི་ཅིག་ཏེ་རྩོད་གཞི་གི་ཏེ་གནས་སྟངས་ནང་ལུ་ཏེ་ཡོདཔ་ཅིག་སྦོམ་ཆུང་ཆེ་ཆུང་ག་དེ་སྦེ་ཡོདཔ་ཨིན་ན་ཏེ་འདི་གནམ་མེད་ས་མེད་ཅིག་ཆུང་ཀུ་ཅིག་སྦེ་གནད་དོན་འདི་ཆུང་ཀུ་ཅིག་སྦེ་ཏེ་དེ་ལས་ད་གླ་འཐུས་འདི་གནམ་མེད་ས་མེད་སྦོམ་ལེན་ཆོག་པ་ཅིན་ཏེ་དེ་ང་བཅས་ཀྱི་ཏེ་ཁྱད་རིག་གི་ཀུན་སྤྱོད་རྣམ་ཐར་ལས་འགལཝ་ཨིན། ཏེ་འདི་ང་བཅས་ཀྱིས་ཏེ་ཁོ་ལུ་ཏེ་ནོར་འཁྲུལ་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ཀྱིས་ཉེས་བྱ་བཀལ་དགོ་ཟེར་བའི་གི་ཏེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། འགན་ཁུར་གཉིས་ཡོད་པས། འཐུས་འདི་ཚད་གཞི་དང་ལྡན་ཏོག་ཏོ་ལེན་དགོ་པ་ཅིན་དང་པ་ཅིག་ཀུན་སྤྱོད་རྣམ་གཞག་ལུ་གནས་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། གཉིས་པ་ཅིག་ཚད་གཞི་དང་ལྡན་ཏོག་ཏོ་འདི་རང་གིས་རང་བཞིན་གྱིས་འགན་ཁུར་འབག་སྟེ་གིས་སྦེ་གནས་སྟངས་དང་བསྟུན་ཏེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ལགས་བཀའ་དྲིན་ཆེ་ལགས། ཅིག་ནཱ་ལུ་ར་ཞུ་ནི་ལགས། གཙོ་འཛིན་ནོར་བུ་ལུ་ར། ད་རྒྱབ་མི་ཚོགས་སྡེ་གི་འགན་ཁུར་ཅིག་ང་བཅས་ར་རྩིས་ཞིབ་ཟེར་བའི་སྒང་ལས་རྩོད་གཞི་གི་རིམ་པ་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་གོ་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། རྒྱབ་མི་ཚོགས་སྡེ་ལུ་འགན་ཁུར་ཅིག་ག་ཅི་འདུག་ཟེར་བ་ཅིན་ཁྲིམས་ཀྱི་ཞབས་ཏོག་ཚུ་རྫོང་ཁག་ཐེམ་ཐེ་ཁ་ལས་ཕར་ས་ཁོངས་ཐེམ་ཐེ་ཁ་ལས་ཕར་ཐོབ་ཚུགསཔ་སྦེ་བཟོ་དགོ་པས་ཟེར། རྫོང་ཁག་ལ་ལུ་ཅིག་ནང་ས་གོ་ལ་ལུ་ཅིག་ནང་བལྟ་བ་ཅིན་རྒྱབ་མི་འདི་ཕར་བཞག་ཐ་ན་ཁྲིམས་དྲུང་གི་ཞབས་ཏོག་ཅིག་ཡང་ཕུལ་མི་མེད་པའི་གི་དཀའ་ངལ་འདུག་ཟེར། ཨ་ནི་འབདཝ་ད་འདི་ཚུ་ཅིག་ནང་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་མ་དགོ་མི་ག་ཡང་མིན་འདུག་ལགས། དགོ་མི་ཐེམ་ཐེ་ཁ་ལས་ཕར་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་ས་གོ་ཅིག་ཚོགས་སྡེ་གི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར། ད་ཨ་ནི་ད་དེ་ང་བཅས་ཀྱིས་མནོ་བསམ་རྩ་ལས་ར་མ་བཏངམ་མེན་ཟེར་ཞུ་ནི་ལགས། དེ་ང་བཅས་ར་ད་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཏེ་ཕོག་སྟེ་གིས་སྦེ་ཡོད། ད་དེ་འབདཝ་ད་ལུ་ད་ལྟོ་གི་གནས་སྟངས་ནང་ལུ་ད་ལྟོ་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཅིག་འབད་བ་ཅིན་ད་རྒྱབ་མི་གི་ཞབས་ཏོག་འདི་ཏེ་ད་རྫོང་ཁག་20་འདུག་སྨོ་ལགས། ད་རྫོང་ཁག་20་ནང་ལུ་ད་འདི་མ་ལྷོདཔ་ཨིན་ན་ཟེར་འབད་བ་ཅིན་ཏེ་ད་ཕར་ཡོདཔ་ཅིག་ཕི་ནང་ལུ་ཏེ་ལྷོད་དོ་བཟུམ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་འདི་ག་དེ་སྦེ་ཞུ་སྨོ་ཟེར་བ་ཅིན་ད་ད་ཅི་ལས་ང་གིས་ཞུ་དོ་བཟུམ་སྦེ་ཏེ་རྩོད་གཞི་གི་ཏེ་ད་ཆེ་ཆུང་དང་འཁྲིལ་ཏེ་གིས་སྦེ་རྩོད་གཞི་གི་མདོ་དོན་གྱི་ཆེ་ཆུང་དང་འཁྲིལ་ཏེ་དེ་སྦེ་འགྱོ་དོ་ཡོད་མས། ཏེ་ད་མདོ་དོན་འདི་གནམ་མེད་ས་མེད་ཀྱི་རྩོད་གཞི་གི་གནད་དོན་གྱི་མདོ་དོན་འདི་སྦོམ་ཅིག་སྦེ་སྦེ་ཏེ་དཔེར་ན་ལུ་འབད་བ་ཅིན་ད་ཐེར་འབུམ་ཏེ་ཡོདཔ་ཅིག་30་ཨིན་ལོ་40་ཨིན་ལོ་ཏེ་དེ་ལས་ཐེར་འབུམ་ཏེ་ཨ་ནི་བཟུམ་གྱི་ཏེ་རྩོད་གཞི་གི་སྦེ་ཡོད་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་མི་ཚུ་གིས་ནཱ་ཏེ་ཁོང་ར་གི་ཏེ་ལཱ་ནཱ་ཡོད་མི་ཚུ་ཏེ་དུམ་གྲ་ཅིག་ཕར་རྐྱབ་སྟེ་གིས་སྦེ་ཁོང་ར་ཕར་ཏེ་བཀྲ་ཤིས་སྒང་ཨིན་ལོ་མོང་སྒར་ལོ་ཟེར་ཏེ་དེ་སྦེ་འགྱོ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ཧ་ལམ་ཆུང་ཀུ་རྩོད་གཞི་ཆུང་ཀུ་གི་རིགས་ཅིག་འབད་བ་ཅིན་ཏེ་ད་རིས་ནངས་པ་ཏེ་ད་ཁོང་ར་ནཱ་ལས་ཏེ་རྒྱབ་མི་འདི་ནཱ་མང་ཤོས་ར་ད་ཐིམ་ཕུག་ཏེ་ད་དེ་ལས་ཕུན་ཚོགས་གླིང་ཏེ་དེ་ལས་ང་བཅས་ར་དབང་འདུས་སྤུ་ན་ཁ་ སྤ་རོ་བཟུམ་ཅིག་ལུ་ཏེ་ཁོང་ར་ཚོང་སྒྱུར་གྱི་ལཱ་འབད་ནི་འདི་གིས་ག་ར་ནཱ་ལུ་ཚོང་ལམ་དང་འཁྲིལ་ཏེ་གིས་འབདཝ་ལས་བརྟེན་ཁོང་ར་གི་ཡིག་ཚང་འདི་ཚུ་ག་ར་ནཱ་གཞི་བཙུགས་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་དུམ་གྲ་རེ་ཡོད་དེ་འབད་དེ་གིས་འབད་དེ་གིས་ཁོང་འབད་སར་འགྱོཝ་ད་ལུ་ཞབས་ཏོག་ལེན་པར་འགྱོཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་དུམ་གྲ་རེ་ད་དཀའ་ཚེགས་རེ་ཨ་ཙི་རེ་བྱུངམ་མས་ཟེར་ཏེ་ཕར་ལྷོད་མི་ཚུགས་པས། ཏེ་ད་གླ་འཐུས་འདི་ཉུང་སུ་ཅིག་མས་ཟེར་འབད་བའི་སྐབས་སུ་ལུ་ཏེ་ང་བཅས་ཀྱིས་ད་འདི་འབད་བ་ཅིན་ཁྱོད་ཨི་ལི་ཊི་གེ་ཤཱན་ཟེར་ཏེ་ད་གློག་ཐོག་སྦེ་ཏེ་ཨ་ནི་འབད་དེ་གིས་སྦེ་ཏེ་སྙན་སེང་ཅིག་མཛད་ད་ཟེརཝ་ད་ལུ་ཏེ་དྲང་ཁྲིམས་ཏེ་མང་ཤོས་ཀྱིས་ར་རུང་ཏེ་ང་བཅས་ཀྱིས་ཞུ་བ་ཕུལ་བཞིན་དུ་གིས་སྦེ་ཏེ་དེ་ཁོང་གིས་ཏེ་ད་ལག་ལེན་འཐབ་སྟེ་ར་ཏེ་ཛུམ་ཨིན་འབད་དེ་གིས་སྦེ་ཏེ་དེ་ཚུ་ཏེ་ཞབས་ཏོག་ཏེ་དེ་སྦེ་ལྷོད་དེ་གིས་སྦེ་འདུག། ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་སྦེ་ར་འབད་ད་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཡར་རྒྱ་མི་ཚོགས་སྡེ་ནང་ལུ་ད་ཨ་ནི་བཟུམ་གྱི་ཏེ་ད་དཀའ་ངལ་གནམ་མེད་ས་མེད་བྱུང་ཡི་ཟེར་བའི་གི་ཏེ་ཐོ་བརྗོད་བཀོད་ནི་ཨིན་ལོ་ཉོག་བཤད་བཀོད་ནི་ཨིན་ལོ་ཏེ་གསོལ་འདེབས་འབད་དེ་གིས་སྦེ་ང་བཅས་ཡར་ལུ་ཞབས་ཏོག་དགོ་པས་ཟེར་བའི་གི་ཏེ་ད་ལྟོ་ཚུན་ང་བཅས་ལུ་ཏེ་རྩ་ལས་ར་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན། ས་གོ་ཐེམ་ཐད་ཁར་ལས་ཕར་ཁྱབ་ཚུགས་པའི་གི་མཐུན་རྐྱེན་འདི་ད་རེས་ནངས་པ་གློག་ཐོག་གི་ཐོག་ལས་སྦེ་བཅོ་ཚུགས་པས་ཟེར། བཀའ་དྲིན་ཆེ། ཅིག་ནཱ་རྒྱབ་མི་གི་ངོ་ཚབ་ལུ་ཞུ་དགོ་ནི་མས་ལགས། ཚོགས་སྡེ་གི་འཐུས་མི་ཨིན་པས། ཨ་ནི་ཁྲིམས་དྲུང་དང་རྒྱབ་མི་ཟེར་བའི་སྒང་ལས་མི་གནམ་མེད་ས་མེད་མགུ་འཐོམས་མས་ཟེར། འདི་ཞབས་ཏོག་ཡང་ཅོག་ར་འཐདཔ་འདྲས། འགན་ཁུར་དང་དབང་ཚད་ཅིག་མ་འདྲཝ་ཅིག་ག་ནི་ཡང་མེདཔ་འདྲས་ཟེར། གཉིས་ཆ་ར་ནང་འགྱོ་རུང་ཞབས་ཏོག་གི་རིམ་པ་གསུམ་ཐང་ཐིག་གཅིག་ས་ཅིག་སྦེ་མཐོངམ་མས། ཁྲིམས་ཁང་ནང་འགྱོ་ཆོགཔ་དང་མ་ཆོག་པའི་ཁྱད་པར་ཅིག་ལས་བརྒལ་མིན་འདུག་ཟེར་མི་གིས་འདུག་གསུངམ་ཨིན་པས་ཟེར། ཨ་ནི་འབདཝ་ད་ཁྲིམས་དྲུང་གི་འགན་ཁུར་དང་རྒྱབ་མི་གི་འགན་ཁུར་དབང་ཚད་ཀྱི་ཁྱད་པར་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་གི་ཏེ་དཀའ་ངལ་འདི་ཡང་གནམ་མེད་ས་མེད་བདེན་ཟེར་ཞུ་ནི་ལགས། མར་ལུ་ད་ལྟོ་ང་བཅས་ཀྱི་ཞབས་ཏོག་བཅར་མི་གི་འདི་ཚུ་གི་ཏེ་ཨ་ནི་འདི་ཏེ་ད་རྒྱབ་མི་དང་ཁྲིམས་དྲུང་གཉིས་ཀྱི་བར་ན་ལུ་ཏེ་ཁྱད་པར་ཕྱེ་མ་ཚུགས་པར་ཏེ་ཞབས་ཏོག་འདི་ག་ཐོབ་ཐོབ་སྦེ་ད་ག་གིས་ག་ཅི་སྤྲོདཔ་ཅིག་ཨ་ནཱ་ལུ་བཅར་སྡོད་པའི་གི་ཏེ་ད་ལྟོ་ཨ་ནི་སྦེ་ར་སོང་སྡོད་སྦེ་ར་འདུག་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་ཀྱི་དབང་དུ་སོང་འདྲཝ་ཅིག་འབད་བ་ཅིན་ལགས། ཁྲིམས་དྲུང་དང་ཏེ་རྒྱབ་མི་གི་ཁྱད་པར་འདི་ལགས། ཏེ་ང་བཅས་ཀྱི་ཁྲིམས་དྲུང་ཟེར་མི་འདི་ཕར་ལུ་ཏེ་ལག་ཁྱེར་ཡོད་མི་གི་རྒྱབ་མི་ཅིག་གི་འོག་ལས་སྦེ་ལཱ་འབད་དགོཔ་ཨིན་ཟེར་ཞུ་ནི་ལགས། ཁྲིམས་དྲུང་ཁོ་ར་གིས་སྦེ་ཏེ་ཡིག་ཚང་བཙུགས་ཏེ་གིས་སྦེ་ཏེ་སྡོད་ནི་འདི་རོགས་ཕྱི་རྒྱལ་ཁབ་ནང་ལས་ཕར་ལམ་ལུགས་ལམ་སྲོལ་ལེགས་ཤོམ་ནང་ལས་ཕར་བལྟ་སྟེ་ར་འབད་རུང་དེ་སྦེ་མེད་ཟེར་ཞུ་ནི་ལགས། ད་ང་བཅས་ཀྱི་ཁྲིམས་དྲུང་གི་ཞབས་ཏོག་རྐྱངམ་ཅིག་སྤྲོད་མི་གི་ཡིག་ཚང་འདི་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་འགྱོ་འདྲཝ་ཅིག་འབད་བ་ཅིན་ལག་ཁྱེར་འཆང་མི་གི་རྒྱབ་མི་ཚོགས་སྡེ་གི་ངོས་འཛིན་ཅན་གྱི་རྒྱབ་མི་ཅིག་གི་འོག་ལས་སྦེ་ཏེ་ཞབས་ཏོག་འདི་སྤྲོད་དགོཔ་ཨིན་ཟེར་ཞུ་ནི་ལགས། འདི་ནང་ཡང་ང་བཅས་ཀྱིས་ཨིང་སྐད་ནང་ལས་ཞུ་འདྲཝ་ཅིག་འབད་བ་ཅིན་རོགས་ཕྱི་ཁ་ལས་ཕར་འབད་བ་ཅིན་མངམ་ར་ཀི་ལེ་རི་ཀལ་ཝརཀ་ཟེར། ཏེ་ཨ་ནཱ་ལུ་ཏེ་ཆམ་ཆིམ་རྒྱབ་སྐྱོར་འབད་དེ་གིས་སྦེ་ལགས། རྒྱབ་མི་ངོ་མ་འདི་གི་ལཱ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་རྒྱབ་སྐྱོར་འབད་མི་གི་ཏེ་མི་ངོམ་འདི་ལུ་ཏེ་ཁྲིམས་དྲུང་གི་ཞབས་ཏོག་སྦེ་བརྩིཝ་མས་ཟེར་ཞུ་ནི་ལགས། ད་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་རྒྱབ་མི་དང་ཁྲིམས་དྲུང་གི་བར་ན་ལུ་ཏེ་དོགས་གཞི་ད་འདི་ནང་ལུ་ད་སླ་བསྲེ་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་རྒྱབ་མི་ཟེར་མི་འདི་ཏེ་ང་བཅས་ཀྱི་མི་མང་གི་ཞབས་ཏོག་ནང་ལུ་ཏེ་གསརཔ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་གམ་མ་འགྱོ་ཡ་ལགས། ང་བཅས་ཀྱི་རྒྱབ་མི་བཅའ་ཁྲིམས་ལྟར་དུ་འབད་དེ་ར་འབད་རུང་ད་ད་ལྟོ་མངམ་སྦེ་འདི་ཡང་ནམ་ལས་འགྱོ་ཡི་ཟེར་བ་ཅིན་ང་བཅས་ཀྱི་2016གི་ཏེ་འཕྲི་སྣོན་བཅའ་ཁྲིམས་འགོ་བཙུགས་ཞིནམ་ལས་ཡར་ལྟ་གི་དེ་ལས་རྐྱངམ་ཅིག་ང་བཅས་ཀྱི་རྒྱབ་མི་ཚོགས་སྡེ་གིས་སྦེ་ཏེ་རྒྱབ་མི་འདི་ཚུ་རེ་ཇིས་ཊར་འབད་དེ་དེ་ལས་ཧེ་མ་ང་བཅས་ཀྱི་རྒྱབ་མི་འདི་ད་ལྟོ་ཁྱད་ཚད་དང་ལྡན་མི་གི་ཏེ་ང་བཅས་ཀྱི་ཁྲིམས་ཀྱི་ཤེས་ཚད་ངོ་མ་ཡོད་མི་གི་རྒྱབ་མི་འདི་མ་འོང་མི་ཧེ་མ་ཨ་ནི་ཞབས་ཏོག་འདི་རོགས་ཁྲིམས་དྲུང་འདི་ཚུ་གིས་ཕུལ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་ཁྲིམས་དྲུང་འདི་ཚུ་གིས་ཕུལ་སྡོད་མི་ཞབས་ཏོག་དང་ད་ལྟོ་ང་བཅས་རྒྱབ་མི་གིས་ཕུལ་མི་གི་ཞབས་ཏོག་འདི་ཡི་གུ་ཅིག་བཟོ་ནི་འབད་རུང་ཡང་ག་ཅི་འབད་དེ་ར་འབད་རུང་ཡང་འདི་ནང་ལུ་ཏེ་ཅོག་ར་འཐདཔ་སྦེ་ད་ལྟོ་མཇལ་མི་འདི་ཨ་ནི་མས་ཟེར་ལགས། ང་བཅས་ཀྱི་ནང་ལུ་ད་ལྟོ་ད་ཞབས་ཏོག་སྤྲོད་མི་གི་ནང་ལུ་ཁྱད་པར་བྱུང་སྟེ་ཨིན་དེ་ར་འབད་རུང་ང་བཅས་ཞབས་ཏོག་སྤྲོད་མི་འདི་ཚུ་གིས་མཁྱེན་དགོཔ་ཅིག་འདི་ག་ཅི་འདུག་ཟེར་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་ཞིབ་འཚོལ་གྱི་ལོ་རྒྱུས་ཅིག་ཡང་ཐོན་པས་སྨོ་ལགས། ང་བཅས་ཁྲིམས་དྲུང་གིས་ཏེ་ཨ་ཕི་ནང་ལུ་རྩོད་གཞི་རང་གི་རྩོད་གཞི་ཁག་ཆེ་ཏོག་ཏོ་ཊེཀ་ནི་ཀཱལ་ཀེསི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་དྲུང་གིས་ཏེ་ང་བཅས་ཀྱི་ཁྲིམས་ཀྱི་གཞི་རྩ་དང་འཁྲིལ་བའི་གི་ཁྲིམས་ཀྱི་ཏེ་ཕར་ལུ་རྣམ་གཞག་དང་འཁྲིལ་བའི་གི་ཞིབ་འཚོལ་འབད་དེ་གིས་སྦེ་ཞབས་ཏོག་འདི་ཕུལ་མི་ཚུགས་འོང་ཟེར་ལགས། ད་ཁྲིམས་ཏེ་རོགས་མཁས་མཆོག་དང་ལྡན་མི་གི་ཏེ་རྒྱབ་མི་འདི་ཚུ་གིས་ཏེ་ཁོང་གིས་དེ་སྦེ་འབད་ཚུགས་ཟེར་ལགས། ཏེ་ང་བཅས་ཀྱི་ཁྱད་པར་འདི་ཁྲིམས་ཁང་ནང་ལུ་འགྱོ་ཆོགཔ་དང་མ་ཆོགཔ་གཉིས་ལས་ཀྱི་མངམ་གྱི་ཁྱད་པར་འདི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་ཨ་ནི་སྦེ་ཁྱད་པར་ཡོད། ཨིན་དེ་ར་འབད་རུང་དོགས་གཞི་འབྱུང་དགོ་མི་འདི་ཞབས་ཏོག་ཕུལ་བའི་གི་ནམ་དུས་ནང་ལུ་ཧེ་མ་ར་རྒྱབ་མི་ནང་ལས་མེན་པར་ཁྲིམས་དྲུང་ནང་ལས་སྦེ་འགོ་བཙུགས་སྦེ་འོང་ནི་འདི་གིས་ཏེ་ཨ་ནཱ་ལུ་ཅིག་ཕྱེ་སྟེ་འགྱོཝ་ཨིན་མས་ཟེར་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཞབས་ཏོག་ཕུལ་ཐངས་ཀྱི་རིམ་པ་ནང་ཁ་གསལ་དུམ་གྲ་ཅིག་རྐྱབ་མ་ཚུགས་མི་འདི་ཧེ་མ་ལས་སླ་བསྲེ་ཧོ་བསྲེ་འགྱོ་ནི་འདི་གིས་ཨིན་པས་ཟེར། ད་ཅི་ནཱ་གཙོ་འཛིན་འགོ་དཔོན་ལུ་ཨ་ནི་ཅིག་ཞུ་དགོ་ནི་མས་ཟེར། རྒྱབ་མི་གཅིག་གིས་ལོ་གཅིག་ནང་ལུ་རིན་མེད་སྟོང་པ་སྦེ་ཞབས་ཏོག་ཚར་གཅིག་ཁྲིམས་འབྲེལ་གྱི་ཞབས་ཏོག་ཚར་གཅིག་ཕུལ་ར་ཕུལ་དགོ་ཟེར་ཁྲིམས་ནང་བཀོད་དེ་གི་སྦེ་འདུག་ཟེར། དེ་མ་ཕུལ་བ་ཅིན་རྒྱབ་མི་འདི་ལུ་ངོས་ལེན་ག་ཅི་བཟུམ་ཅིག་འབད་འོང་ག་དང་ལེན་ག་ཅི་བཟུམ་ཅིག་འབད་འོང་ག་ཟེར་ཚོགས་སྡེ་གི་ཁ་ཐུག་ལས། ད་ང་བཅས་ཀྱི་འདི་ནང་ལུ་ལགས་སྒྲིག་གཞི་འདི་ནང་ལུ་ལགས་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་ལོ་རེ་རེ་ནང་ལུ་ད་ང་བཅས་ཀྱི་རྒྱབ་མི་ཧོངས་མ་ལས་ད་ཁྲིམས་ཀྱི་སྟེགས་སོ་གི་རྩོད་གཞི་ཅིག་དེ་སྦེ་ཕུལ་དགོ་པས་དེ་སྦེ་བཙུགས་ཏེ་ཡོད་པས་ལགས། གལ་སྲིད་ཏེ་ད་འདི་ནང་ལུ་ཁོ་གིས་ཕུལ་མ་ཚུགས་པ་ཅིན་ང་བཅས་ཀྱིས་ད་ལོ་ལྟར་བཞིན་དུ་ཁོང་གི་རྒྱབ་མི་གི་ལག་ཁྱེར་འདི་ལགས་ལོ་ལྟར་བཞིན་དུ་བསྐྱར་གསོ་འབད་དགོ་པས་ལགས། དེ་ད་པོའིནཊསི་སྦེ་དེ་སྦེ་ཞུ་མི་ཨིང་སྐད་ནང་འབད་བ་ཅིན་ད་སྐུགས་ཨ་ནི་སྐུགས་རེ་རེ་མ་ཐོབ་པ་ཅིན་ཏེ་ཁོང་ར་གི་རྒྱབ་མི་གི་ལག་ཁྱེར་ནང་ལུ་ཤུལ་ལས་བསྐྱར་གསོ་འབདཝ་ད་དེ་ནང་ཐོ་ཕོག་ནི་གི་དེ་ཡོད་ཟེར་ཞུ་ནི་ཨིན་ལགས། ལགས། ནཱ་ཨམ་ཅིག་སྦེ་བཞག་སྦེ་བཅུད་བསྡུ་སྟེ་ནཱ་ངོ་ཚབ་ལུ་ཞུ་དགོ་ནི། རྒྱབ་མི་གི་ངོ་ཚབ་ལུ་ལགས། ད་ནམ་ར་འབད་རུང་རྩིས་ཞིབ་རྩ་ཕན་ཚུ་གིས་ཉོགས་བཤད་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལུ་རྩིས་ཞིབ་གནམ་མེད་ས་མེད་ཡུན་རིངམོ་མས་ཟེར། མ་གཞི་དྲང་ཁྲིམས་ཀྱི་འགན་ཁུར་ཅིག་ཡོད་འདུག་ལགས། དེ་ནང་ཨིན་དེ་གིས་འབད་རུང་རྒྱབ་མི་གི་ཁ་ཐུག་ལས་འདི་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་རྒྱབ་མི་ཚུ་གི་ཁ་ཐུག་ལས་རྩིས་ཞིབ་མགྱོགས་པ་མཇུག་བསྡུ་ནི་གི་དོན་ལུ་འགན་ཁུར་ཅིག་ཕྱག་འགན་ཅིག་ག་དེ་སྦེ་བསྣམ་དོ་ག་ཟེར་སྐར་མ་གཅིག་གི་ནང་འཁོད་ནང་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་རྩིས་ཞིབ་གནམ་མེད་ས་མེད་ཡུན་རིངམོ་སྦེ་ལུས་དགོ་མི་གི་རྒྱུ་མཚན་འདི་ཧེ་མ་འབད་བ་ཅིན་ད་ང་ར་གིས་གོ་དོ་བཟུམ་ཅིག་འབད་བ་ཅིན་རྒྱུ་མཚན་གཉིས་དེ་ཅིག་དེ་ཨིན་ཟེར་ཞུ་ནི་ལགས། གཅིག་ང་བཅས་ཀྱི་འཐུས་ཀྱི་ཐད་ཁར་ལྷོདཔ་ད་ལུ་ད་ད་ཅི་འཐུས་ཀྱི་ནང་ལུ་ལྷོདཔ་ད་ལུ་ཞུ་ནི་གི་ནང་ལུ་ལྷོདཔ་ད་ཨ་ཙི་ད་དྲི་བ་གི་ལན་སོ་སོ་སྦེ་རྐྱབ་དགོ་ནི་དེ་གིས་འདི་ནང་ལུ་ཞུ་མ་ཚུགས། ལ་ལུ་གིས་ང་བཅས་ཀྱིས་པར་ཧི་ཡ་རིང་སྦེ་འཐུས་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་པར་ཧི་ཡ་རིང་སྦེ་ཨ་ནི་སྙན་སེང་ཚར་རེ་ནང་ལུ་ཏེ་གོང་ཚད་ཨམ་ཅིག་ཨིན་ཟེར་མི་ཅིག་འཐུས་འདི་ལགས། ཨ་ནི་འཐུས་ལེན་པའི་གི་སྐབས་སུ་ལུ་ད་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་བརྒལ་ལན་སྙན་སེང་ཟེར་མི་འདི་རིང་ཤོས་ར་ཨ་ནི་མས་པ་ལགས། ད་ལོག་ཅི་ལོག་ཅི་བརྒལ་ལན་རྐྱབ་ཅི་རྐྱབ་ཅི་ར་སྡོད་ནི་གི། ཏེ་ཨ་ནི་འབདཝ་ད་ལུ་ད་ཕར་གྱི་ལན་འདི་ད་ཁྲིམས་ཀྱི་འདུན་ས་ལས་ད་ད་རུང་ལན་ཅིག་ཡོད་ག་ཟེར། ད་རུང་ལན་ཅིག་ཡོད་ཟེར། ད་རུང་ལན་ཅིག་ཡོད་ཟེར། ད་ཨ་ནི་བརྒལ་ལན་སྙན་སེང་འདི་ནཱ་སྦེ་འགྱོ་བའི་སྐབས་སུ་ལུ་ཏེ་ང་བཅས་སྙན་སེང་གི་རིམ་པ་འདི་གནམ་མེད་ས་མེད་ནཱ་སྦེ་འགྱོཝ་མས་པ་ལགས། ཏེ་ཁྲིམས་རྩོདཔ་གི་དབང་དུ་བཏང་སྟེ་འབད་བ་ཅིན་ཨ་ནི་སྙན་སེང་རིམ་པ་འདི་ག་དེམ་ཅིག་ཚར་ག་དེམ་ཅིག་མངམ་འགྱོ་ཅི། ཏེ་ཨ་ནེམ་ཅིག་གི་ཁེ་ཕན་འདུག་པ་ལགས། ཏེ་ཨ་ནི་གི་ཐོག་ཁ་ལུ་ཡང་ཅིག་འགྱོཝ་མེན་ན་ཟེར་དེ་སྦེ་གི་དོགས་པ་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་རྩིས་ཞིབ་འདི་ད་ང་བཅས་ཀྱི་ཧེ་མ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མཚམས་འཇོག་འདྲཝ་མ་འདྲཝ་གནམ་མེད་ས་མེད་ལེན་ནི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་གི་མཚམས་འཇོག་འདི་ད་མང་ཤོས་ར་ང་ར་གི་ད་ཏེ་ཐད་ཀར་གྱི་ལོ་རྒྱུས་སྦེ་ཞུ་ཡི། གཞི་རྩའི་ཉེས་རྩིས་བཟུམ་ཅིག་འབད་བ་ཅིན་ད་རང་གི་མི་འདི་ཏེ་ཕྱི་ཁ་ལུ་གློད་གྲོལ་ནང་ཡོདཔ་འདྲཝ་ཅིག་འབད་བ་ཅིན་འདི་གི་མཚམས་འཇོག་ལེན་ཏེ་གི་སྦེ་ཏེ་རནམ་སྦེ་གནང་བཞག་བཞགཔ་གི་ལོ་རྒྱུས་འདི་ཚུ་ཡང་གོ་ཡི། ཨིན་དེ་ར་འབད་རུང་ང་བཅས་ཁྲིམས་རྩོདཔ་གི་འགན་ཁུར་འདི་ཨེག་སེསི་ཊུ་ཇསི་ཊིསི་དང་ཏེ་ཨེགསི་པི་ཌི་ཤཱསི་ཊུ་ཇསི་ཊིསི་ཟེར་ང་བཅས་ཀྱིས་ག་དེ་མགྱོགས་མགྱོགས་ཅིག་ལོག་འབད་ནི་གི་ཏེ་ཨ་ནཱ་ལུ་ཞབས་ཏོག་ཕུལ་ནི་གི་ནང་འཁོད་ནང་ལྷོདཔ་དེ་ར་འབད་རུང་ག་དེ་མགྱོགས་མགྱོགས་མི་ལུ་དྲང་ཁྲིམས་འདི་ཐོབ་ནི་ནང་ལུ་གྲོགས་རམ་འབད་ནི་འདི་ང་བཅས་ཀྱི་འགན་ཁུར་ཨིན་པས། ཏེ་ཁྲིམས་རྩོདཔ་འདི་ཚུ་གིས་འབད་རུང་འདི་ནང་ལུ་ར་བརྩོན་ཤུགས་བསྐྱེད་དགོ་པས་ཟེར་ཞུ་ནི། ལགས། མཇུག་གི་གོ་སྐབས་ཅིག་མ་གཞི་རྒྱབ་མི་ཚོགས་སྡེ་གི་དབང་ལུ་བཏང་པ་ཅིན་རྒྱབ་མི་ལོ་ཁྲིམས་དྲུང་ལོ་དེ་ལས་ནཱ་འཛིན་སྐྱོང་འཐབ་དགོ་པའི་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་ཚུ་གསུང་མི་དགོ་པས་ཟེར། སྟབས་མ་བདེཝ་འདི་ཚུ་སེལ་དགོ། ཚོགས་སྡེ་གི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གི་སྦེ་ཐབས་ལམ་ཅིག་ཨ་ནི་བཏོན་སྦེ་ད་ལས་ཕར་འདི་བཅའ་ཁ་བཅོ་ཁ་ཅིག་རྐྱབ་དགོ་པས་ཟེར་མི་གི་འཆར་གཞི་དང་དམིགས་གཏད་རེ་ཡོདཔ་འདྲཝ་ཅིག་འབད་བ་ཅིན་བཅུད་བསྡུ་སྟེ་སྐར་མ་གཅིག་བཀའ་དྲིན་བསྐྱང་གནང་ཟེར། ད་ལྟོ་ཁྲིམས་ཀྱི་ཞབས་ཏོག་ཞུ་མི་འདི་ད་ལྟོ་དབྱེ་བ་གཉིས་འབད་དེ་གི་སྦེ་གཅིག་ཏེ་ཁྲིམས་དྲུང་གི་ཁ་ཐུག་ལས་འབད་དེ་གི་སྦེ་ཞུ་རྩིས་གཞན། ཏེ་ཨ་ནི་སྦེ་ཏེ་ཁྲིམས་ཀྱི་འདུན་ས་ཁོང་ར་རྩ་ཕན་ཚུ་ཁོང་ར་གིས་ཏེ་ད་རྒྱབ་མི་མི་ཚུགས་ཟེར། ཏེ་ཨ་ནི་སྦེ་འགྱོ་མི་འདི་ཚུ་དེ་སྦེ་ར་འདུག་ཟེར་ཞུ་དོ་ལགས། ཏེ་དེ་ལས་གཉིས་པ་ཚུ་ད་ལུ་ད་རྒྱབ་མི་ལག་ཁྱེར་སྤྲོད་དེ་གི་སྦེ་ཏེ་རྒྱབ་མི་ལག་ཁྱེར་ཆ་མི་ཚུ་གིས་ཁོང་ར་ཏེ་ད་གླ་ཆ་གི་ཐོག་ལས་འབད་དེ་གི་སྦེ་ཏེ་དེ་སྦེ་ཏེ་འགྱོ་མི་དེ་སྦེ་འདུག། ཏེ་ཁྱད་པར་འདི་ད་ཅི་ག་ར་ནཱ་ཏེ་ངེ་གི་ཏེ་མཉམ་རུབ་ཀྱིས་སྦེ་ད་དེ་སྦེ་ཞུ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཁ་ཐུག་ལས་གཙོ་བོ་ར་ཁོང་ལུ་ཏེ་ད་ཨ་ནི་ཀུན་སྤྱོད་རྣམ་དག་གི་ཁ་ཐུག་ལས་ཏེ་དེ་ཚུ་ཏེ་ལོག་ཅི་ར་ང་བཅས་ཀྱིས་ཏེ་ཁོང་ལུ་ད་གོམས་འདྲིས་ཀྱི་ཁོང་ར་མར་ད་གཙུག་ལག་ཁང་ནང་ལས་ཏེ་སློབ་རིམ་འདི་ཚུ་མཐར་ཕྱིན་འབད་དེ་གི་སྦེ་ད་འོང་མི་གི་གནམ་གྲུ་འདི་ལུ་ང་བཅས་ཁ་ཐུག་ལས་ཏེ་རྒྱབ་མི་ཚོགས་སྡེ་ཁ་ཐུག་ལས་ང་བཅས་ཀྱིས་ཏེ་ད་ཐབས་ཤེས་གནས་སྐབས་སུ་རུང་ཏེ་ཀུན་སྤྱོད་རྣམ་དག་གི་གོམས་འདྲིས་ཀྱི་ཏེ་དྲིན་ལན་རྣམ་གཞག་ཨ་ནི་ཚུ་ཁ་ཐུག་ལས་ང་བཅས་ཀྱིས་ཁོང་ལུ་མ་བཏུབ་བཏུབ་སྦེ་ར་ཏེ་བཤད་དེ་གི་སྦེ་སླབ། ཏེ་ད་ར་མར་གྱི་འདི་ཚུ་འདི་ད་དུམ་གྲ་ཅིག་རྩོད་དྲུང་འདི་ཚུ་ཡང་ཏེ་ང་བཅས་ཀྱིས་དུམ་གྲ་ཅིག་ད་ཁོང་ལུ་ཏེ་སྦྱོང་བརྡར་རེ་དུམ་གྲ་རེ་ད་སྔོན་མ་ལས་མར་ལཱ་འབད་མི་ཚུ་ཏེ་དེ་སྦེ་བྱིན་ནི་གི་ང་བཅས་འཆར་གཞི་ཅིག་ཨ་ནི་སྦེ་ཡོད་ཟེར་ཞུ། ལགས། ནཱ་ལས་ཕར་སྟབས་མ་བདེཝ་འདི་སེལ་དགོ། ལོག་ཅི་སྦྱོང་བརྡར་གུ་གཙོ་བོ་བཏོན་ཏེ་གི་སྦེ་ཕྱག་ལཱ་གནང་ནི་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དུས་ཚོད་གང་མིན་འདུག་ལགས། ལས་རིམ་གཟིགས་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཐིམ་ཕུག་རྫོང་ཁག་དང་སྲད་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རིའི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843 དང་17172340ཀླད་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམ་ཐང་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་བ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ཨའི་ཨེསི་ཨོ་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་ཨེན་ཨེསི་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་སྡེ་དགེ་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། གཞུང་གི་ཁ་ཐུག་ལས་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་དེ་མར་ཕབ་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་མཉམ་འབྲེལ་འབད་ནི་ལཱ་འགོ་ཡོདཔ་ཨིན་མས། སྤྱི་ཟླ་7པ་ལས་9པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་གི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་ཏེ་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་ཨོསི་ཊྲེ་ལི་ཡ་གི་ས་གནས་སིཌ་ནི་དང་ཏེ་སྦོ་ལོགས་ཁའི་ས་གོ་ནང་སྡོད་མི་འབྲུགཔ་ཆ་ཁྱབ་ཀྱིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་ཟུར་རྣམས་མཇལ་ཁ་ཞུ་ནི་གོ་སྐབས་ཐོབ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་ཁག་ཚུ་ནང་མཇལ་འཕྲད་ལས་རིམ་ལེ་ཤ་འགོ་འདྲེན་འཐབ་གནང་མི་དང་བསྟུན་ད་རེས་མཇལ་འཕྲད་ལས་རིམ་ཐེངས་དང་པའི་ནང་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། དེ་ཁར་བྲིསི་བེན་དང་ཨེ་ཌི་ལེཌ། མེལ་བོརན་དང་ཏཱས་མ་ནི་ཡ་དེ་ལས་ཨར་མི་ཌེལ་དང་གཞན་མི་ཁྲོམ་ཚུ་ནང་ལས་འབྲུགཔ་ཚུ་དོན་གཅོད་སྦེ་ར་མི་དབང་མཆོག་མཇལ་བར་བཅར་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་མི་སྡེ་ཚུ་ལུ་མི་དབང་མཆོག་དེ་སྦེ་བྱོན་མི་དེ་ཡང་གཙོ་བོ་ར་འབྲུགཔ་ཚུ་དང་ཕྱད་གནང་ནི་གི་དོན་ལུ་དང་ང་བཅས་རའི་རྒྱལ་ཁབ་ནང་ཁག་ཆེ་བའི་གོང་འཕེལ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་འབྲུགཔ་ཚུ་གིས་ཧ་གོ་དགོཔ་དེ་ཁག་ཆེ་ཟེར་གསུངས་གནང་ནུག། དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་ཐུགས་འཆར་དང་ཐུགས་འདོད་ཚུ་གི་སྐོར་ལས་གསུངམ་དང་འབྲེལ་མི་དབང་མཆོག་གིས་འབྲུགཔ་ཚུ་ལུ་ལས་རིམ་དེ་ནང་གྲལ་ཁར་གཏོགས་ཚུགས་པའི་ཐབས་ལམ་དང་བསམ་གླིང་ཚུ་བཀོད་དགོ་ཟེར་གསུངས་གནང་ཡི། མཇལ་འཕྲད་ལས་རིམ་དང་འབྲེལ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལས་སྡེ་ཚན་གཅིག་གིས་རང་སྐྱོང་ལུང་ཕྱོགས་ཁྲོམ་གྱི་འཆར་གཞི་ཨམ་དེ་གསལ་ཞུ་འབད་ཡོདཔ་མ་ཚད་ཁྲོམ་དེ་གི་ཁྱད་ཆོས་མ་འདྲཝ་ཚུ་དང་འབྲུགཔ་ཕྱི་རྒྱལ་ལུ་སྡོད་མི་ཚུ་གིས་གོང་འཕེལ་གྱི་ལས་རིམ་དེ་ནང་ག་དེ་སྦེ་ར་གྲལ་ཁར་གཏོགས་ཚུགས་ནི་ཨིན་ན་གི་སྐོར་ལས་ཡང་གྲོས་བསྡུར་འབད་ཡོདཔ་ཨིན་མས། མཇལ་འཕྲད་ལས་རིམ་ནང་འཛོམས་མི་ཚུ་གིས་གཞུང་གྲྭ་ཚང་གི་ཧོངས་ལས་རྡོ་རྗེ་སློབ་དཔོན་གྱིས་གཙོས་པའི་སྡེ་ཚན་གྱིས་ནང་རྟེན་རྩ་ཆེན་བསྣམས་བྱོན་མི་ཚུ་མཇལ་ཁ་དང་དབང་ཞུ་ནིའི་གོ་སྐབས་ཐོབ་ཡོདཔ་ཨིན་མས། ལས་རིམ་དེ་ཡང་འབྲུགཔ་ཆ་ཁྱབ་ཀྱིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་སྟེ་སྦེ་མཇུག་བསྡུ་ནུག། དེ་ལས་ཕྱི་རུ་ཁམས་ཅིག་ལས་མི་དབང་སྐུ་འཁོར་རྣམས་ཀེན་བེ་ར་ལུ་བྱོན་ཡོདཔ་ད་ནངས་པ་ཀེན་བེ་ར་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་དུས་ཅི་གི་རྩིས་ལོ་ནང་རྒེད་འོག་ལྟེ་བའི་ལམ་21་རྩི་ནང་བཏང་ནི་ཨིན་མས། ཏེ་དེ་ཡང་ཁ་ཙ་བརྡ་བརྒྱུད་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་ཅནྡྲ་བྷ་དུར་གུ་རུང་གིས་གསུངས་ཡོདཔ་ཨིན། ཏེ་བློན་པོ་གིས་འབད་བ་ཅིན་ལམ་ཚུ་རྩི་ནང་བཏང་ནི་གི་དོན་ལས་དངུལ་ཀྲམ་ས་ཡ་860་ལྷགཔ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ལམ་བཅོ་ཁ་རྐྱབ་ནི་གི་ལཱ་གི་གྲངས་སུ་རྒྱ་སྐྱེད་འབད་ནི་དང་གཡུར་བ་བསལ་ནི་དེ་ལས་རྩི་ནང་བཏང་ནི་ཚུ་ཚུདཔ་ཨིན་མས། ཏེ་རྒེད་འོག་ལྟེ་བའི་ལམ་21་ངོས་འཛིན་འབད་དེ་ཡོད་མི་ཚུ་ཡང་སྤུ་ན་ཁ་གི་གླིང་མུ་ཁ་དང་མགར་ས་གི་ལ་ཡ། དབང་འདུས་ཕོ་བྲང་ལུ་དྭངས་ཆུ་དང་པདྨ་དགའ་ཚལ་ལུ་ཅོང་ཤིང་། བསམ་གྲུབ་ལྗོངས་མཁར་གྱི་མ་ས་ལ་དང་གཞལམ་སྒང་ལུ་ཤིང་མཁར། ཀྲོང་གསར་ལུ་ནུ་སྦིས་དང་བུམ་ཐང་གི་ཏང་། བསམ་རྩེ་ལུ་ནོར་རྒྱས་སྒང་དང་ཆུ་ཁ་གི་དུང་ནག། བཀྲ་ཤིས་སྒང་ལུ་རང་བྱུང་ལས་ཕོངས་མེད་ཚུན་དང་བཀྲ་ཤིས་གཡང་རྩེ་ལུ་འབུམ་སྡེ་གླིང་། ལྷུན་རྩེ་གི་ཁོ་མ་དང་མོང་སྒར་གྱི་སེ་ལམ་སྦིས། སྤ་རོ་ལུ་རྡོ་སྟེང་དང་ཧཱ་ལུ་གསང་སྦས། ཐིམ་ཕུག་གི་ནཱ་རོ་དང་རྩི་རང་ལུ་རྩི་རང་སྟོད། དར་དཀར་ན་གི་རྡོ་རོ་ན་དང་གསར་སྤང་ལུ་སེང་གེ་དང་ཆུ་འཛོམས་རྒེད་འོག་ཚུ་ཨིན་མས། བློན་པོ་གི་ལཱ་ཚུ་ཡང་སྤྱི་ཟླ་12པའི་ནང་ལས་འགོ་བཙུགས་ཚུགས་པའི་རྩིས་ཨིན་ཟེར་གསུངས་ཡི། ད་ལ་ལུ་འབདཝ་ད་མ་དངུལ་ཨ་ཙི་ཙི་མང་འབདཝ་ད་ལུ་ཌི་པི་ཨར་དེ་གིས་ད་ང་བཅས་ཀྱིས་ཨ་ནི་ཅིག་འབད་དགོ་པས། ཌི་པི་ཨར་འབད་དགོ་པས། ཊེན་ཌ་རིང་པོརོ་སེསི་དེ་གིས་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སི་ཟེར་ཞུ་ནི་སྦེ། ད་ཨིན་ས་ཅི་རུང་ད་ང་བཅས་ར་ནཱ་རྫོང་ཁག་རེ་རེ་གི་ག་རི་ལམ་རེ་རེ་ཏི་རུ་ག་དེ་ཅིག་ཡོད་ན་མ་དངུལ་ག་དེ་ཅིག་བཞག་ཡི་ག། ད་ག་མ་ལུང་ཕྱོགས་ཡིག་ཚང་ནང་བཏང་ཚར་ཡི་ཟེར་ཞུ་ནི་སྦེ། མ་དངུལ་འདི་ཚུ་ཡོད་ག་ར་བཏང་ཚར། ཏེ་རིན་བསྡུར་གྱི་ལམ་ལུགས་འདི་ཚུ་ཧ་ལམ་ཅིག་བཟོ་སྦེ། ད་ང་བཅས་ར་གི་ལྷན་ཁག་གིས་འབད་བ་ཅིན་ད་རིས་ཀྱི་དབྱིན་ཟླ་12ནང་ལས་ག་ར་ངོ་མ་སྦེ་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ། ད་རུང་བློན་པོ་གིས་ལཱ་དེ་ཚུ་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་867བགོ་བཀྲམ་འབད་དེ་ཡོད་རུང་དེ་གིས་ཡང་ལང་མ་ཚུགས་པར་དངུལ་ཀྲམ་ཐེར་འབུམ་གཅིག་དང་ས་ཡ་278དེ་ཅིག་གནས་ནི་བཟུམ་ཅིག་ཡོད་ཟེར་ཨིན་མས། ཏེ་བློན་ཆེན་གྱིས་ལཱ་དེ་ཚུ་ལེགས་ཤོམ་སྦེ་ར་ལྟ་རྟོག་འབད་འོང་ཟེར་གསུངས་ཡི། ད་དུས་ཅི་ལས་ལཱ་འགོ་བཙུགས་མི་འདི་ཏེ་རྒེད་འོག་ལྟེ་བ་གི་ལམ་ང་བཅས་ཀྱིས་ལེགས་བཅོས་དང་རྩི་ནག་བཏང་བཏང་ར་བཏང་ས་ཅིག་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འཆར་གཞི་དང་འཁྲིལ་ཏེ་གིས་སྦེ་སྤུས་ཚད་དང་ལྡནམ་སྦེ་ཏེ་རྩིས་ཏེ་ཕུལ་ནི་གི་དམིགས་ཡུལ་ཡོད་ཟེར་ཞུ་ནི། ཨ་ནི་དམིགས་ཡུལ་འགྲུབ་ནི་གི་དོན་ལུ་ད་ང་བཅས་བློན་ཆེན་ཡིག་ཚང་གི་ནང་ལས་ར་ང་བཅས་ཀྱིས་དམིགས་བསལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཨ་ནི་སྡེ་ཚན་འདི་གིས་སྦེ་བློན་ཆེན་ཡིག་ཚང་གིས་སྦེ་ར་ཏེ་ལྟ་རྟོག་དང་ཞིབ་འཚོལ་འབད་ནི་ཨིན་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ཁོང་གི་ཧོངས་ལས་ལམ་ཚུ་བཅོ་ཁ་རྐྱབ་ནི་དང་རྩི་ནག་བཏང་ནི་ཚུ་ཁས་བླངས་འབད་མི་དང་བསྟུན་ད་རེས་གཞུང་གི་གནས་ཡུན་ནང་འཁོད་ར་མཇུག་བསྡུ་འོང་ཟེར་ཨིན་མས། ཏེ་བཙག་འཐུའི་བསྐུལ་བསྒྲགས་ཀྱི་སྐབས་ད་རེས་ཀྱི་གཞུང་གིས་རྒེད་འོག་ལྟེ་བའི་ལམ་ག་ར་རྩི་ནག་བཏང་ཞིནམ་ལས་གཡུར་བ་ཚུ་ལེགས་ཤོམ་སྦེ་བསལ་ཏེ་བཅོ་ཁ་རྐྱབ་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་པ་དང་འཁྲིལཝ་ད་ཏེ་འབྲུག་མི་ལྔ་གི་གྲས་ལས་གཅིག་ཁྱིམ་ནང་རང་ཏམ་ཁུ་མ་འཐུང་མི་ཨིན་རུང་དེ་བཞིན་ཏམ་ཁུ་འཐུང་མི་གི་དུ་པ་གིས་གནོད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ས་ལུ་ཡང་ཏེ་འབྲུག་མི་ཕྱེད་ཀ་དེ་ཅིག་ར་རང་ཏམ་ཁུ་མ་འཐུང་མི་ཨིན་རུང་གཞན་ཏམ་ཁུ་འཐུང་མི་གི་དུ་པ་གིས་གནོད་མི་ཚུ་ཡོདཔ་སྦེ་མཐོང་ནུག། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་ཏེ་དོན་ཧིང་དང་གློཝ་དང་འབྲེལ་བའི་ན་ཚ་ཚུ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། ཏེ་ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་གཞུང་གི་ཁ་ཐུག་ལས་ཏེ་མི་མང་གི་ས་གོ་ཚུ་ནང་ཏམ་ཁུ་འཐུང་མི་འདི་མར་ཕབ་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་འགོ་ཡོད་ཟེར་གསུངས་ཡི། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མའི་ནང་རང་གི་ཁྱིམ་ནང་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་འདི་སྤྱི་ལོ་2019ལུ་བརྒྱ་ཆ་13ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་18ལྷགཔ་ཅིག་ལུ་ཡར་སེང་སོང་ཡོདཔ་ཨིན་མས། དེ་དང་གཅིག་ཁར་ལཱ་འབད་ས་ལུ་རང་ཏམ་ཁུ་མ་འཐུང་མི་ཨིན་རུང་གཞན་མི་འཐུང་མི་ཚུ་གི་དུ་པ་ལུ་བརྟེན་གནོད་མི་འདི་སྤྱི་ལོ་2019ལུ་བརྒྱ་ཆ་41ལྷགཔ་ཅིག་འབད་ས་ལས་ན་ཧིང་བརྒྱ་ཆ་51ལུ་ཡར་སེང་སོང་ནུག། མི་ལ་ལུ་ཅིག་གིས་རང་ཏམ་ཁུ་མ་འཐུང་རུང་གཞན་མི་འཐུང་མི་ཚུ་གི་དུ་པ་གིས་གནོད་དོ་ཡོད་པའི་སྐོར་ལས་ཧ་གོ་དོ་ཡོད་རུང་མི་ལ་ལུ་ཅིག་གིས་འབད་བ་ཅིན་མི་ལ་ལུ་གིས་གནོད་པ་འདི་ཚུ་སྣང་མེད་བཅུག་མས་ཟེར་བཤད་ཅི། ཏམ་ཁུ་ཨོ་པན་ཨེ་རི་ཡ་ནང་འཐུངམ་བཟུམ་འབད་བ་ཅིན་ང་བཅས་ར་ན་གཞོན་ཨ་ལུ་ཆུང་ཀུ་ད་མི་སྐྱེས་དུ་མི་སྦོམ་མ་འཐུང་མི་ལུ་ཡང་འབད་རུང་སའིཌ་ཨི་ཕེཀཊ་སྦེ་ཨ་ནི་བཟུམ་སྦེ་ཅིག་ཨིན་ལགས། ཏེ་འཐུང་མི་གིས་ད་ཨོ་པན་ཨེ་རི་ཡ་ནང་འཐུང་རུང་ད་ག་ནང་ད་མེདཔ་སྦེ་མ་པ་ལས་འཐུང་ད་ཆོགཔ་ཡོདཔ་བཟུམ་སྦེ་འཐུང་མི་འདུག་ཟེར་ཨིན་ཟེར་དེ་སྦེ་ཞུ་དོ་ལགས། འཐུང་མ་ཆོག་པའི་ས་གོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ང་གིས་མ་པ་ལས་མ་འཐུང་ཟེར་ཞུ་ནི་ཨིན་ལགས། དེ་ལས་ཁོང་ར་འཐུང་ཆོག་པའི་ས་གོ་ནང་ལས་ཕར་འབད་བ་ཅིན་ཏེ་འཐུང་ཆོག་འཐུང་ཡི་ཟེར་ཞུ་ནི་ཨིན་ལགས། འབྲུག་མི་སྐྱེས་ལོ་15ལས་69གི་བར་ན་འབད་མི་བརྒྱ་ཆ་31ལྷགཔ་ཅིག་ཏམ་ཁུ་སྤྱོད་མི་ཨིན་མས། དེ་ནང་ལས་བརྒྱ་ཆ་14ལྷགཔ་ཅིག་ཏམ་ཁུ་འཐུང་མི་དང་བརྒྱ་ཆ་21ལྷགཔ་ཅིག་དུ་པ་མ་འཐེན་མི་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་འབྲུག་ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་ཡང་ཡར་སེང་སོང་ཡོདཔ་ཨིན་མས། དེ་ཡང་སྤྱི་ལོ་2019ལུ་ཏམ་ཁུའི་ཐོན་སྐྱེད་སྤྱོད་མི་དེ་བརྒྱ་ཆ་11མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་14ལུ་ཡར་སེང་སོང་ནུག། དེ་ལས་དུ་པ་མ་འཐེན་མི་ཏམ་ཁུའི་ཐོན་སྐྱེད་སྤྱོད་མི་དེ་སྤྱི་ལོ་2019ལུ་བརྒྱ་ཆ་15མ་ལངམ་ཅིག་འབད་ས་ལས་ན་ཧིང་བརྒྱ་ཆ་21ལུ་ཡར་སེང་སོང་ཡོདཔ་ཨིན་མས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ལོ་ལྟར་བཞིན་དུ་ཏམ་ཁུའི་ཐོན་སྐྱེད་ཚུ་སྤྱོད་མི་ལུ་བརྟེན་མི་ས་ཡ་8 ལྷགཔ་རེ་ལུ་ཤི་རྐྱེན་འབྱུང་དོ་ཡོདཔ་ཨིནམ་ད་དེ་ནང་ལས་ས་ཡ་གཅིག་དང་འབུམ་གཉིས་དེ་རེ་རང་ཏམ་ཁུ་མ་སྤྱོད་མི་ཨིན་རུང་གཞན་མི་སྤྱོད་མི་ཚུའི་དུ་པ་ལུ་བརྟེན་གནོད་མི་ཚུ་ཨིན་མས། དོན་ཧིང་དང་གློ་དེ་ལས་ཀེན་སར་བཟུམ་མའི་འབུ་ཉེན་མེད་པའི་ནད་གཞི་ཚུའི་རྒྱུ་རྐྱེན་གཙོ་བོ་ཅིག་ཡང་ཏམ་ཁུ་འདི་ཨིན་མས། ཏེ་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་མི་ཚུ་ཧ་གོ་ཞིནམ་ལས་གསོ་བའི་བློན་པོ་གིས་གསུངས་མི་ནང་ལྷན་ཁག་གི་ཁ་ཐུག་ལས་མི་མང་ས་གོ་ཚུ་ནང་ཏམ་ཁུ་འཐུང་མ་ཆོག་པའི་ལམ་ལུགས་འདི་དམ་དམ་སྦེ་ལག་ལེན་འཐབ་འོང་ཟེར་གསུངས་ཡི། ཧེ་མ་འབད་བ་ཅིན་མ་པ་ལས་བཙོང་མ་ཆོག་ནི་འདི་གིས་ཨ་ཙི་ཉུང་སུ་ཅིག་མས། ད་ཏེ་བཙོང་མི་ཡོད་པའི་འབད་བའི་སྒང་ལས་ཏེ་ད་ཨ་ནི་གི་ཨ་ཙི་ཙི་གདོང་ལེན་འདི་སྦོམ་སྦེ་ར་ཐོབ་སྟེ་ཡོད་ཞུ་ནི། ཨིན་ཏེ་ར་འབད་ཟེར་རུང་རྒྱལ་གཞུང་འབྲུག་གི་དགའ་བདེ་དང་གཅིག་ཁར་ཁ་སླབ་སྟེ་ཏམ་ཁུ་དམ་འཛིན་གྱི་བཅའ་ཁྲིམས་ཀྱི་ཏེ་Tobacco Control Act གི་སེཀ་ཤཱན་3འདི་ད་ཨ་ནི་ནང་འབད་བ་ཅིན་ཏེ་ཏམ་ཁུ་འདི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན་ད་ཨ་ནི་RBPདང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་སི་ཊིཀ་སྦེ་ཨིམ་པི་ལི་མེནཊ་འབད་དགོ་པས། ད་རུང་བློན་པོ་གིས་ལྷན་ཁག་གིས་འབྲེལ་བ་ཡོད་པའི་ལྷན་ཁག་གཞན་ཚུ་དང་མཉམ་འབྲེལ་འབད་ཞིནམ་ལས་ཏམ་ཁུ་སྤྱོད་མི་ལུ་བརྟེན་འཕྲོད་བསྟེན་ལུ་གནོད་པ་ཡོད་པའི་སྐོར་ལས་བརྡ་སྤྲོད་ལས་རིམ་ཚུ་འགོ་འདྲེན་འཐབ་འོང་ཟེར་གསུངས་ཡི། འཛམ་གླིང་གསོ་བའི་ཚོགས་པ་གིས་ཏམ་ཁུ་ཚད་འཛིན་གྱི་གཞི་བཀོད་ནང་ཡང་གཞུང་ཚུ་གིས་མི་མང་གི་འཕྲོད་བསྟེན་ཉེན་སྲུང་འབད་དགོ་པའི་བཀོད་དེ་ཡོདཔ་མ་ཚད་ཏམ་ཁུ་ལག་ལེན་མར་ཕབ་འབད་ནིའི་དོན་ལས་ཁྲལ་ཡར་སེང་བཟུམ་མའི་ཐབས་ལམ་ཚུ་བསྟེན་དགོ་པའི་བཤད་ཡོདཔ་ཨིན་མས། ད་དེ་ནང་ལུ་འབད་ཐབས་འདི་ཁྲལ་ཨིན་མས་ལགས། ཁྲལ་གནམ་མེད་ས་མེད་སྦོམ་སྦེ་བཀལ་ཏེ་སྦེ་ཏེ་ཏམ་ཁུ་འདི་དོ་རུང་ཨ་ནི་བཟོ་ད་པ་ཅིན་དེ་ལས་ཏེ་ཡུདཔ་ཅིག་ཡུདཔ་ཅིག་གཏོང་མི་འདི་གནམ་མེད་ས་མེད་འཛེགས་འགྱོ་ནི་མས་ཞུ་ནི། ད་ཨ་ནི་འབདཝ་ད་ལུ་ཆ་མཉམ་ར་ཨ་ནི་ཀུན་ཚང་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་ཁྱོད་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏམ་ཁུ་ཡུདཔ་ཅིག་ཡུདཔ་ཅིག་སྦེ་གཏོང་མི་འདི་གནམ་མེད་ས་མེད་མིན་ནུག་ལགས། ཧེ་མ་གནམ་མེད་ས་མེད་ཐོན་ཏེ་ཡོད་ཞུ་ནི། ད་ཨ་ནི་གི་འབདཝ་ད་ཨ་ནི་འདི་ཚུ་ཆ་མཉམ་བལྟ་སྟེ་དེ་ལས་ང་བཅས་གསོ་བ་ལུ་ཕན་ཐོགསཔ་ཅིག་ཏམ་ཁུ་མ་ཕོགཔ་ཅིག། འཛམ་གླིང་གསོ་བའི་ཚོགས་པ་གིས་འབད་བ་ཅིན་འབྲུག་ལུ་ལོ་ལྟར་བཞིན་དུ་ཏམ་ཁུ་དང་འབྲེལ་བའི་ན་ཚ་ཚུ་ལུ་བརྟེན་མི་400ལྷགཔ་རེ་ལུ་ཤི་རྐྱེན་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་སྤྱི་ལོ་2024ལོའི་འཛམ་གླིང་བཟའ་འཐུང་གི་གྲོས་འཛོམས་ནང་གྲལ་བཞུགས་གནང་ནིའི་དོན་ལུ་ད་རེས་ཨིᱴ་ལི་གི་ས་གནས་རོམ་ལུ་བྱོན་ཡོདཔ་ཨིན། ཏེ་ཞལ་འཛོམས་འདི་ཡང་འཛམ་གླིང་སྤྱི་ཚོགས་ཀྱི་བཟའ་འཐུང་དང་སོ་ནམ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་ཏེ་དེ་ནང་ཡུན་བརྟན་གོང་འཕེལ་གྱི་དམིགས་ཡུལ་དང་མཐུན་པའི་སོ་ནམ་དང་བཟའ་འཐུང་གི་ལམ་ལུགས་ཚུ་གི་སྐོར་ལས་གྲོས་བསྡུར་འབདཝ་ཨིན་མས། བློན་ཆེན་གྱིས་གྲོས་འཛོམས་འདི་ནང་གསུང་བཤད་ཅིག་ཡང་གནང་ནི་ཨིནམ་མ་ཚད་ཏེ་གྲོས་འཛོམས་ནང་གྲལ་བཞུགས་གནང་མི་ཞོར་ཁར་གཞུང་ཕྱོགས་དང་ཕྱོགས་མང་གི་མཉམ་རོགས་ཚུ་དང་གཅིག་ཁར་ཞལ་འཛོམས་ཚུ་ནང་གནང་ནི་གི་ལས་རིམ་འདུག། ཏེ་བློན་ཆེན་གྱི་ཕྱག་ཞུ་སྟེ་སོ་ནམ་དང་སྒོ་ནོར་ལྷན་ཁག་ནང་ལས་བློན་པོ་གིས་གཙོས་པའི་འབྲེལ་བ་ཡོད་པའི་འགོ་དཔོན་ཚུ་ཡོདཔ་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་གི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་གིས་ཏེ་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་གིས་སྐྱེས་ལོ་15ཡན་ཆད་འབད་མི་ཆ་མཉམ་ར་ལཱ་འབད་ཚུགས་པའི་གི་ལོ་ཚད་ནང་སྦེ་རྩི་དོ་ཡོདཔ་ཨིན་མས། ལཱ་འབད་ཚུགས་མི་ལོ་ཚད་ནང་འབད་མི་ཚུ་ཡང་དབྱེ་ཁག་གཉིས་སྦེ་བཟོ་དོ་ཡོདཔ་ད་དེ་ཚུ་ཡང་འོང་འབབ་བཟོ་མི་དང་མ་བཟོ་མི་སྦེ་ཨིན་མས། ཏེ་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་མི་རློབས་འབུམ་དྲུག་ལྷགཔ་ཅིག་ཨིནམ་སྦེ་རྩིས་རྐྱབ་ནུག། དེ་ནང་ལས་མི་འབུམ་གསུམ་ལྷགཔ་ཅིག་འོང་འབབ་བཟོ་ནི་ལཱ་འབད་མི་ཨིནམ་ད་འབུམ་གཉིས་ལྷགཔ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། སྤྱིར་བཏང་ལུ་ལཱ་ག་ནི་ཡང་མ་འབད་མི་ཚུ་ཡང་སློབ་ཕྲུག་དང་ཁྱིམ་ནང་སྡོད་མི་དེ་ལས་གཡོག་ནང་ལས་དགོངས་ཞུ་ཡོད་མི་དང་བཟའ་ཚང་གི་ལཱ་འབད་མི་ཚུ་ཚུདཔ་ཨིན་མས། ཏེ་འོང་འབབ་བཟོ་ནི་ལཱ་འབད་མི་ཚུ་གི་གྲངས་སུ་བརྒྱ་ཆ་63ལྷགཔ་ཅིག་ཨམ་སྲུ་དང་བརྒྱ་ཆ་36ལྷགཔ་ཅིག་ཕོ་སྐྱེས་ཚུ་ཨིན་མས། ད་རུང་སྙན་ཞུ་དེ་ནང་ལཱ་ག་ནི་ཡང་མ་འབད་བར་སྡོད་མི་ཚུ་ལས་མང་ཤོས་ཅིག་ར་གྲོང་གསེབ་ས་གནས་ནང་བརྒྱ་ཆ་56དེ་ཅིག་དང་ཁྲོམ་གྱི་ས་གནས་ཚུ་ནང་བརྒྱ་ཆ་43དེ་ཅིག་ཡོདཔ་སྦེ་བཀོད་ནུག། ཞིབ་འཇུག་གི་སྐབས་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་ནང་ལས་ཁྱིམ་གུང་པ་3030དེ་ཅིག་གདམ་ཁ་རྐྱབ་ཡོདཔ་ད་དེ་ཚུ་གི་གྲས་ལས་བརྒྱ་ཆ་98ལྷགཔ་ཅིག་གིས་དྲི་བ་ཚུ་གི་ལན་རྐྱབ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་དང་འཁྲིལཝ་ད་འཛམ་གླིང་ནང་མི་རློབས་ཚུ་ལོ་རྒས་དོ་ཡོད་མི་དང་ལཱ་ག་ནི་ཡང་མ་འབད་མི་གི་ཚད་གཞི་ཡར་སེང་འགྱོ་མི་དེ་གིས་དཔལ་འབྱོར་དང་མི་སྡེ་ལམ་ལུགས་ཚུ་ལུ་ཐོ་ཕོག་ནིའི་ཉེན་ཁ་ཡོད་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ང་བཅས་རའི་རྒྱལ་ཁབ་ནང་གི་ལམ་ལུགས་སྲོལ་བཟང་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནིའི་དོན་ལས་རྩི་རང་ལུ་དམ་ཕུ་སློབ་གྲྭ་ལྟེ་བ་གི་སློབ་གྲྭ་ནང་ཉིནམ་གཅིག་གི་རིང་ལས་ཏེ་ལོ་ལྟར་ལམ་སྲོལ་གྱི་ཉིནམ་སྦེ་བརྩི་སྲུང་འབད་ཡོདཔ་ཨིན་མས། ཏེ་དུས་ཅི་ལམ་སྲོལ་གྱི་ཉིནམ་འདི་གཟའ་ཕུར་བུའི་ཚེ་བརྩི་སྲུང་འབད་ཡོདཔ་ད་ དེ་ཁར་སློབ་གྲྭའི་ས་གོ་ནང་ཏེ་རང་ལུགས་ཀྱི་འཆམ་དང་ཞབས་ཁྲ་དེ་ལས་འགྲེམས་སྟོན་དང་ནང་འཁོད་ཀྱི་བཞེས་སྒོ་ཚུ་བརྩིས་ཏེ་ལམ་སྲོལ་དང་འབྲེལ་བའི་ལས་རིམ་ཚུ་འགོ་འདྲེན་འཐབ་ནུག། ཉིནམ་འདི་ན་ཧིང་རྒྱལ་རབས་ཀྱི་ཉིནམ་སྦེ་བརྩི་སྲུང་འབད་ཡོད་རུང་དུས་ཅི་ལས་ལོ་ལྟར་ལམ་སྲོལ་གྱི་ཉིནམ་སྦེ་བཟོ་ཡོདཔ་ཨིན་མས། ཏེ་ཉིནམ་འདི་ཁར་སྒྲ་མི་རྩེ་རྔ་འཆམ་བཟུམ་མའི་འཆམ་དང་ཞབས་ཁྲ་ཚུ་སྤྱན་འབུལ་ཞུ་ཡོདཔ་མ་ཚད་ཁྱིམ་ནང་གི་ཅ་ཆས་དང་རྒྱལ་རབས་ཅན་གྱི་ཅ་ཆས་དེ་ལས་ཆོས་དང་འབྲེལ་བའི་དངོས་པོ་ཚུ་ཡང་འགྲེམས་སྟོན་འབད་ནུག། ད་རུང་ལས་རིམ་འདི་སྤྲོ་བ་ཆེ་ཏོག་ཏོ་བཟོ་ཐབས་ལུ་རང་ལུགས་ཀྱི་རྩེདམོ་ཚུ་ཡང་བཙུགས་ཡོདཔ་ཨིན་མས། དེ་དང་གཅིག་ཁར་སློབ་ཕྲུག་ཚུ་གིས་འབད་ཡོད་པའི་བཞེས་སྒོའི་རིགས་ཚུ་ཡང་འགྲེམས་སྟོན་འབད་ནུག། ཏེ་ཉིནམ་འདི་གི་དོན་ལུ་བཅའ་སྒྲིག་ཚུ་ཡང་སློབ་ཕྲུག་ཚུ་གིས་ཁོང་རའི་དུས་རྒྱུན་གྱི་སློབ་སྟོན་ལས་རིམ་ལུ་ཐོ་མ་ཕོགཔ་སྦེ་འབད་ཡོདཔ་ཨིན་མས། རྒྱལ་ཁབ་ནང་ལུ་ཡོད་པའི་ལམ་སྲོལ་མ་འདྲཝ་མ་འདྲཝ་ག་ར་ང་བཅས་སློབ་ཕྲུག་ཚུ་གིས་ཤེས་ཚུགས་པས་ཟེར་ཞུ་ནི་ལགས། དེ་སྦེ་ཤེས་ཚུགསཔ་ད་ར་ཏེ་ང་བཅས་དཔེ་ཆ་ལྟ་བའི་ནམ་འདི་ལུ་ད་དཔེ་ཆ་ཟེར་མི་འདི་ད་བུཀ་ད་ཀི་དེབ་ཁ་བྱང་ཏེ་སྨྱུ་གུ་གིས་བྲིས་སྦེ་ར་མི་འབད་དགོཔ་ཟེར་མིན་འདུག་པ་ལགས། ཏེ་ང་བཅས་ཀྱིས་འདི་བཟུམ་སྦེ་རྒྱལ་ཁབ་ཀྱི་ལམ་སྲོལ་མ་འདྲཝ་ག་དེམ་ཅིག་ག་འདི་ཚུ་ཤེས་ཚུགས་པ་ཅིན་མི་ཚེ་ནང་ལུ་ང་བཅས་ཀྱིས་མཐོང་སྣང་དང་ཤེས་བྱ་གནམ་མེད་ས་མེད་ཐོབ་པས་ཟེར་ཞུ་ནི་ལགས། ད་ད་རེས་འདི་བཟུམ་མའི་ལམ་སྲོལ་གྱི་ཉིནམ་བརྩི་སྲུང་ཞུཝ་དང་འབྲེལ་ཏེ་གིས་སྦེ་ད་ཅ་ལ་དང་མཐོང་སྣང་དང་མ་འདྲཝ་མ་འདྲཝ་ལེ་ཤ་མཐོངམ་ད་ལུ་ང་བཅས་སློབ་ཕྲུག་ཚུ་གི་རྒྱུད་ལུ་ཡང་ཏེ་ཧེ་མ་ལས་མ་མཐོངམ་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ཏེ་ལོག་སྟེ་གསརཔ་མཐོང་ནི་ཡོདཔ་ཅིག་དང་། ལམ་ལུགས་མ་འདྲཝ་མ་འདྲཝ་མང་ཆེ་བ་ཅིག་ང་བཅས་རྩི་རང་རྫོང་ཁག་ནང་འདུག་ལགས། ཏེ་ད་ང་བཅས་ཨ་ནི་བཟུམ་གྱི་ལས་རིམ་འདི་འགོ་འདྲེན་མ་འཐབ་འདྲཝ་ཅིག་འབད་བ་ཅིན་ཏེ་ལྷོ་ཕྱོགས་མ་འདྲཝ་མ་འདྲཝ་ལམ་ལུགས་མ་འདྲཝ་མ་འདྲཝ་གི་མི་འདི་ཚུ་གིས་རང་གི་ད་གཅིག་གཅིག་ནང་ན་ལུ་ཧ་མི་གོ་ནི་མས་ལགས། དེ་བཟུམ་གྱི་ལས་རིམ་འདི་ཏེ་ང་བཅས་ཀྱིས་འགོ་འདྲེན་འཐབ་ཞིནམ་ལས་ད་ལམ་ལུགས་མ་འདྲཝ་མ་འདྲཝ་འདི་ཚུ་གིས་ང་བཅས་ག་ར་གཅིག་མཐུན་གྱི་ཐོག་ལས་སྦེ་གཅིག་ཁར་ལགཔ་གཅིག་ཁར་མཐུན་མནོ་བསམ་གཅིག་སྦེ་བཏང་སྦེ་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ཏེ་ང་བཅས་ཀྱིས་དེ་སྦེ་གཅིག་མཐུན་གྱི་ཐོག་ལས་སྦེ་འོང་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་ལུ་རབ་ཟེར་ཏེ་འོང་ནི་མས་ལགས། ང་གིས་ད་ཧེ་མ་ང་གི་མི་ཚེ་ནང་ནམ་ཡང་མ་མཐོང་མི་ཅ་ལ་མ་འདྲཝ་འདི་ཚུ་ག་ར་ང་གིས་མཐོང་ཚུགས་ཡི་ལགས། དཔེར་ན་ཨ་ནི་ཅ་ལ་སྲིད་པ་འདི་འབད་བ་ཅིན་འདི་ཧེ་མ་ང་བཅས་ར་གི་ཕམ་དང་པོ་ཕམ་གྱི་སྐབས་ལས་ར་འདི་ལག་ལེན་འཐབ་སྟེ་འདུག་ལགས། ཏེ་ལམ་སྲོལ་གྱི་ཉིནམ་བརྩི་སྲུང་ཞུ་ནི་འདི་གིས་འདི་ང་གིས་ལོག་སྟེ་ར་ང་ར་གིས་འདི་གི་སྐོར་ལས་ཧ་གོ་ཚུགས་ཡི་ལགས། གཞན་འདི་འབད་བ་ཅིན་འདི་བཟུམ་གྱི་ཉིནམ་མེདཔ་ཅིག་འབད་བ་ཅིན་ང་གིས་འདི་བཟུམ་གྱི་ཅ་ལ་འདི་མི་མཐོང་ནི་མས་ལགས། ཉིནམ་མཇུག་བསྡུཝ་དང་འབྲེལ་སློབ་ཁང་དྲག་ཤོས་གསུམ་ལུ་སྣོད་བཅང་གི་གསོལ་རས་དང་གཞན་མི་ཚུ་ལུ་ཡང་སེམས་གསོའི་གསོལ་རས་ཚུ་བྱིན་ནུག། འདི་རྐྱངམ་ཅིག་མ་དོ་བར་ཞིནམ་ལས་ད་ལོ་གཅིག་བ་ལོ་གཅིག་ད་ང་བཅས་ཀྱི་སྔར་གྱི་ལམ་སྲོལ་འདི་ཚུ་འདི་ག་དེ་སྦེ་ཡོདཔ་ཨིན་ན་ཏེ་རྣམ་པ་སྣ་ཚོགས་ག་དེ་སྦེ་ཡོདཔ་ཨིན་ན་འདི་མང་སུ་མ་ཙམ་ཅིག་སྦེ་ཧ་གོ་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ཏེ་མ་འོངས་པའི་འདི་ནང་ལུ་འདི་ང་བཅས་ཨ་ལུ་ཚུ་གིས་ནཱ་ལས་མཐར་འཁྱོལ་སྦེ་འགྱོ་བའི་སྐབས་སུ་ལུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ཡོད་པའི་གི་སྔར་གྱི་ལམ་སྲོལ་འདི་ཨ་ནི་སྦེ་ཡོདཔ་ཨིན་མས་ཟེར་མི་འདི་ག་ར་ལེགས་ཤོམ་སྦེ་ར་ཧ་གོ་ཚུགས་ནི་མས་ཟེར་བའི་གི་ཏེ་རེ་ཆེ་འདི་དེ་སྦེ་ཡོད་ཟེར་ཞུ་ནི་ཨིན། དེ་ར་དཔལ་ལྡན་འབྲུག་གི་ལམ་སྲོལ་འདི་ཏེ་སྔར་གྱི་ལམ་སྲོལ་ད་རེས་ཀྱི་ལོ་རྒྱུས་ཟེར་མེན་པར་འབད་ཞིནམ་ལས་སྔར་གྱི་ལམ་སྲོལ་འདི་ད་རེས་ཀྱི་ལག་ལེན་ངེས་ཅན་སྦེ་འབྱུང་ཚུགས་ནི་གི་ཕན་པ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་སློབ་ཕྲུག་དང་ཕམ་འདི་ཚུ་གིས་ང་བཅས་ར་གི་ག་ཅི་དེ་གལ་ཆེ་བའི་གི་ལམ་སྲོལ་འདི་དེ་ལུ་ཏེ་བརྩི་མཐོང་དང་ཤ་ཞེན་བསྐྱེད་ཚུགས་པའི་གི་ཕན་པ་སྦོམ་ཡོད་ཟེར་ཞུ་དོ་ལགས། ལས་རིམ་དེ་ནང་ཨ་ལུའི་ཕམ་ཚུ་ཡང་མགྱོནམ་སྦེ་འབོ་ཡོདཔ་ད་ཁོང་ཕམ་ལ་ལུ་ཅིག་གིས་སློབ་གྲྭའི་འཛིན་སྐྱོང་ལུ་ཉིནམ་བརྩི་སྲུང་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཡང་འབད་ཡོདཔ་ཨིན་མས། ནཱ་འོང་སྦེ་ང་ར་གིས་སྦེ་ལྟ་བ་ཅིན་འདི་དགའ་ཏོག་ཏོ་ཐོན་ཡི་ཟེར་ཞུ་དོ་ལགས། ཨ་ལུ་འདི་ཚུ་རུང་ཞབས་བྲོ་རྐྱབ་ཐངས་དེ་ལས་འདི་ག་ར་རུང་ཨ་ནཱ་ལྟདམོ་འདི་ཚུ་ལྟ་ནི་གི་འདི་ཚུ་ཡང་ག་ར་ལེགས་ཤོམ་སྦེ་འདུག་ཟེར་ཞུ་དོ་ལགས། ལ་ལུ་ཅིག་འདི་མཐོང་དོ་འདུག་ལགས། ལ་ལུ་ཅིག་འདི་མ་མཐོངམ་ཡང་འདུག་ཟེར་ཞུ་དོ་ལགས། ཡང་ནཱ་གི་རུང་རྩི་རང་གི་ལ་ལུ་ཅིག་རྩི་རང་གི་ཅ་ཆས་འདི་ཚུ་ཡང་འོང་ནི་མས་ཟེར་ཞུ་དོ་ལགས། སློབ་གྲྭ་དེ་ནང་ལུ་ད་རེས་སློབ་རིམ་དགུ་པ་ལས་12པ་ཚུན་ཚོད་ལྷབ་མི་སློབ་ཕྲུག་650ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། BOB བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ཁ་ཙ་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་གིས་གོལ་གསུམ་བཙུགས་ཏེ་BFF ཨེ་ཀ་ཌེ་མི་ལས་རྒྱལ་ཁ་ཐོབ་ཡོདཔ་ལས་ཏེ་གནས་རིམ་གཉིས་པ་ནང་ལྷོད་ནུག། ཏེ་གནས་རིམ་གཉིས་པའི་གི་དོན་ལུ་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་དང་ཐིམ་ཕུག་སི་ཊི་ཨེཕ་སི་གི་བར་ན་དོ་འགྲན་ཅན་ཅིག་སྦེ་ཡོདཔ་ད་ཏེ་ད་རེས་གནས་རིམ་གསུམ་པ་ནང་ལུ་ལྷོད་མི་ཐིམ་ཕུག་སི་ཊི་ཨེཕ་སི་དང་ཊཱནས་པོརཊ་ཡུ་ནའི་ཊེཌ་ཨེཕ་སི་གི་བར་ན་སྐུགས་གསུམ་ལས་བརྒལ་ཁྱད་པར་མེདཔ་མ་ཚད་ཏེ་ཐིམ་ཕུག་སི་ཊི་ཨེཕ་སི་འདི་རྩེད་འགྲན་ཅིག་མ་འབད་བར་ལྷོདཔ་ཨིན་མས། དུས་ཅི་གི་ནེ་ཤ་ནཱལ་ཕེ་ཌེ་རེ་ཤཱན་བོ་ལི་བོལ་ལིག་གི་འགྲན་བསྡུར་འདི་ཏེ་ལྕང་གླིང་མི་ཐང་ནང་གི་བོ་ལི་བོལ་གྱི་རྩེད་ཐང་ནང་སྦེ་ད་རེས་ལས་འགོ་བཙུགས་ཡོདཔ་ཨིན། ཏེ་རྩེད་འགྲན་འགྲན་བསྡུར་འདི་ནང་ལུ་ཏེ་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ནང་ལས་སྡེ་ཚན་ཅིག་བརྩིས་ཏེ་བསྡོམས་ཀྱིས་སྡེ་ཚན་དྲུག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འགྲན་བསྡུར་འགོ་འདྲེན་འཐབ་མི་དང་འཁྲིལཝ་ད་འགྲན་བསྡུར་འདི་ཡང་རྩེད་འགྲན་པ་ཚུ་ལུ་ཏེ་ཁོང་རའི་གི་རིག་རྩལ་དང་ལྕོགས་གྲུབ་ཚུ་སྟོན་བཅུག་ནི་དང་རྒྱལ་ཡོངས་ཀྱི་གནས་ཚད་ཁར་ལུ་ལག་རྩེད་བོ་ལི་བོལ་འདི་ཡར་དྲག་གཏང་ནི་གི་དོན་ལུ་འགོ་འདྲེན་འཐབ་དོ་ཟེར་ཨིན་མས། ཏེ་འགྲན་བསྡུར་གྱི་མཐའ་དཔྱད་འདི་སྤྱི་ཟླ་11པའི་སྤྱི་ཚེས་1ལུ་རྩི་ནི་ཨིནམ་ད་ཏེ་རྒྱལ་ཁ་ཐོབ་མི་ཚུ་ལུ་དངུལ་ཅན་གྱི་གསོལ་རས་ཚུ་བྱིན་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་ཁྲོམ་ཚོགས་སིཌ་ནི་ལུ་སྦེ་འབྲུགཔ་སྟོང་ཕྲག་ལྷགཔ་ཅིག་ལུ་མཇལ་འཕྲད་གནང་ཡོདཔ་ཨིན། གཞུང་གི་ཁ་ཐུག་ལས་མི་མང་གིས་ས་གོ་ཚུ་ནང་ཏམ་ཁུ་འཐུང་མི་དེ་མར་ཕབ་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་དང་གཞན་མི་ལས་སྡེ་ཚུ་དང་མཉམ་འབྲེལ་འབད་ནི་ལཱ་བཀོད་ཡོདཔ་ཨིན་མས། སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ལས་མི་ཞིབ་འཇུག་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལཱ་འབད་ཚུགས་པའི་ལོ་ཚད་ནང་གི་མི་བརྒྱ་ཆ་35མ་ལངམ་ཅིག་ལཱ་ག་ནི་ཡང་མི་འབད་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་འོད་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི། གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ལས་འབད་མཐུན་གྲོགས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་གོ་གནས་གསར་བསྐོ་འབད་ནི་དང་རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། ལས་འབད་མཐུན་གྲོགས་འབད་ནི། བང་མཛོད་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་མི་མང་གནམ་བཟང་ངན་དེ་ལས་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་དང་གཅིག་ཁར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་འདི་ཚུ་ཕུལ་འོང་། ཏེ་དེ་གི་བསྟུན་ཤེས་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་དང་སའི་རྒེད་འོག་གཉིས་མཉམ་འབྲེལ་གྱི་ཐོག་ལུ་སྤྱི་ལོ་2024ལོའི་ཇོ་མོ་ལྷ་རི་གངས་རི་དགའ་སྟོན་ཐེངས་10པ་དེ་སྤྱི་ཟླ་10པའི་སྤྱི་ཚེས་14དང་15ལུ་བརྩི་སྲུང་ཞུ་ནི་ཨིནམ་ད་དེ་ཡང་ས་ཁ་མཐོ་སའི་མི་དང་དེ་ནང་འཁྱམས་པའི་གངས་གཟིག་ཚུ་གཅིག་མཐུན་གནས་ཐབས་དང་འཚོ་བ་སྐྱོང་ཐབས་ལུ་དམིགས་ཏེ་བརྩི་སྲུང་ཞུཝ་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་དགའ་སྟོན་འདི་ནང་ལུ་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17634843དང་17172340ནང་ལུ་འབྲེལ་བ་འཐབ་གནང་ཟེར་མས། ལགས་ལགས། ད་ད་རིས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐུལ་འདེད་ཀྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམོ་ཏ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་བ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐུལ་འདེད་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱི་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག་རྒེད་འོག་བདག་སྐྱོང་གི་འགོ་དཔོན་འདུག་ཚོགས་པ་འདུག་འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱོད་ཁྲལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་ཏོག་ཏོ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་ཏོག་ཏོ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NSལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཐེངས་དངུལ་ཀྲམ་160,000སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྲུལ་བཅད་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7ཀྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུཝ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་འབྲུག་གི་གསར་གཏོད་གྲོས་འཛོམས་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། མདང་ཞག་སྤྱི་ཟླ་4པའི་ནང་རྩི་རང་ལུ་སེརཝ་རྐྱབ་པའི་སྐབས་ལུ་གྱོད་ཕོག་སྟེ་ཡོད་མི་མི་སེར་སོ་ནམ་པ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་མས། སི་ནོ་མེན་རེསི་ཟེར་མི་གི་བང་རྒྱུག་འགྲན་བསྡུར་ཐེངས་གཉིས་པ་དེ་རན་དོ་ཡོདཔ་ལས་འབྲུག་བང་རྒྱུག་མི་ཚུ་མཐའ་དཔྱད་ཀྱི་སྦྱང་བ་ཚུ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་སྤྱི་ཟླ་འདི་གི་སྤྱི་ཚེས་3འི་ཚེ་སྤ་རོ་དུང་དཀར་རྫོང་ནང་ཉིནམ་གསུམ་གྱི་རིང་ལུ་འགོ་འདྲེན་འཐབ་མི་འབྲུག་གི་གསར་གཏོད་གྲོས་འཛོམས་མཇུག་བསྡུ་གི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། ད་རུང་རྟེན་འབྲེལ་འདི་ཁར་ལུ་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཏེ་གྲོས་འཛོམས་འདི་ནང་ལུ་འཛམ་གླིང་ནང་འཁོད་ལས་མཁས་མཆོག་ཚུ་གིས་དྲན་ཤེས་དང་སྙིང་རྗེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་དང་ཞིབ་འཚོལ་ཤེས་ཡོན་དང་གསར་གཏོད་ཀྱི་མ་རྩ་གཞི་བཙུགས་གནམ་གཤིས་འགྱུར་བའི་གི་ཉེན་ཁ་དང་ཡུན་བརྟན་ཐབས་ལམ་ཚུ་བརྩིས་ཏེ་སྦེ་གནད་དོན་ཁག་ཚུ་གུ་ལུ་གྲོས་བསྡུར་འབད་ནུག། དེ་བཟུམ་སྦེ་གྲོས་འཛོམས་ཀྱི་ཉིནམ་མཇུག་ལུ་འབྲུག་ལུ་སླར་འབྱུང་ནུས་ཤུགས་ཀྱི་སྐོར་ལས་གྲོས་བསྡུར་གནང་ཡོདཔ་ཨིན། གྲོས་འཛོམས་འདི་ནང་ཉིནམ་ཨ་རྟག་ར་མི་ངོམ་100ལས་བཅད་དེ་གྲལ་ཁར་གཏོགས་ནུག། ཏེ་གྲོས་འཛོམས་འདི་ཡང་ཡུན་བརྟན་གོང་འཕེལ་དང་དྲན་ཤེས་ཀྱི་ཚོང་ལཱ་དེ་ལས་གསར་གཏོད་དང་ལམ་སྲོལ་ཉམས་སྲུང་དེ་བཟུམ་སྦེ་ར་དེང་སང་གི་འཕྲུལ་རིག་ཚུ་འབྲུག་པའི་གི་རང་ལུགས་དང་མཐུནམ་སྦེ་བཟོ་ཚུགས་པའི་གི་རྒྱལ་སྤྱི་གི་ཐབས་ལམ་ཅིག་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་ལས་ཉིནམ་10གྱི་རིང་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ཡོདཔ་ཨིན། ཏེ་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་དབུ་གཙོས་པའི་སྲས་སྲས་སྐུ་མཆེད་གསུམ་ཡང་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་སྲས་སྲས་ཚུ་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་གི་ཁྲོམ་ཚོགས་ཚུ་ནང་ལུ་གཟིགས་སྐོར་གནང་སྟེ་འབྲུགཔ་ཚུ་དང་གཅིག་ཁར་ཕྱད་གནང་ནི་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་སྲས་སྲས་ཚུ་གིས་གཟིགས་སྐོར་ནང་ལུ་བྱོན་མི་དེ་ཡང་ཨོསི་ཊེ་ལི་ཡ་ལུ་སྡོད་མི་གི་འབྲུགཔ་ཚུ་དང་གཅིག་ཁར་ལུ་ཕྱད་གནང་ནི་གི་དོན་ལུ་ཨིན་མས། ཏེ་འབྲུགཔ་ལེ་ཤ་ཅིག་ར་རྒྱལ་ཁབ་ནང་ལུ་ལོག་ལྷོད་མ་ཚུགས་པར་ལོ་ལེ་ཤ་སོང་སྟེ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་ས་གནས་ཁག་ཚུ་ནང་ལུ་ཡོད་མི་འབྲུག་པའི་མི་སྡེ་ཚུ་གི་ནང་འཁོད་ལུ་དགའ་བ་ཚད་མེདཔ་ཅིག་བྱུང་སྟེ་འདུག། ཏེ་ཁོང་འབྲུགཔ་མང་ཤོས་ཅིག་ར་ཕྱི་ཁ་ལུ་སྡོད་དེ་སྦེ་ལོ་ལེ་ཤ་ལང་མི་དང་བསྟུན་ཏེ་གཡུས་དྲན་དོ་ཡོདཔ་ལས་ད་རེས་མི་དབང་མངའ་བདག་རིན་པོ་ཆེ་མཆོག་ཨོསི་ཊེ་ལི་ཡ་ལུ་བྱོན་ཡོདཔ་ལས་ཁོང་གི་དོན་ལུ་རེ་བ་དངོས་སུ་འགྲུབ་དོ་བཟུམ་ཅིག་ཨིན་ཟེར་བཤད་ཅི། ཨོསི་ཊེ་ལི་ཡ་ལུ་ས་གནས་ཐེམ་ཐེ་ཁ་ལས་ཕར་ཡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་པར་བྱོན་ནི་ལུ་སང་ལངས་ཏེ་ར་སྒུག་དོ་ཡོདཔ་ཨིན་མས། དེ་དང་འབྲེལ་ཏེ་འབྲུག་པའི་མི་སྡེ་གི་འགོ་ཁྲིདཔ་ཚུ་གིས་ཡང་མི་དབང་མངའ་བདག་རིན་པོ་ཆེ་ཕེབས་བསུ་ཞུ་ནིའི་དོན་ལས་བཅའ་སྒྲིག་ཚུ་རྐྱབ་པའི་བསྒང་ར་ཨིན་མས། ཏེ་པརཐ་ལུ་འབད་བ་ཅིན་ས་གནས་ཁག་ཚུ་ནང་མི་དབང་མངའ་ཞབས་མཆོག་ལུ་བསུ་བ་ཕུལ་ནི་གྲ་སྒྲིག་འབད་དོ་ཡོདཔ་ཨིན་མས། སྐྱེས་ལོ་46ལང་མི་འཆི་མེད་ཚེ་དབང་འདི་ལོ་10དེ་ཅིག་གི་ཧེ་མ་པརཐ་ལུ་ལྷོད་ནུག། ཁོ་གིས་པརཐ་ལུ་ཁག་ཆེ་བའི་ལས་རིམ་ཚུ་གི་སྐབས་བཅའ་སྒྲིག་རྐྱབ་རོགས་འབད་དོ་ཡོདཔ་ད་ད་རེས་ཡང་ཨ་རྟག་དང་མ་འདྲ་བའི་དགའ་ཚོར་སྐྱེས་ཏེ་མི་སྡེའི་ལྷ་ཁང་ནང་ཆ་རོགས་འབད་བར་འོང་ཡོདཔ་ཨིན་མས། ད་ཚུན་ཚོད་འབད་རུང་ཨ་ནི་སྦེ་ཕྱག་ཞུ་སྟེ་ད་ལས་འདི་ད་མངའ་བདག་རིན་པོ་ཆེ་བྱོནམ་ད་འདི་ང་བཅས་ར་ས་ས་དི་སི་དི་དི་སྦེ་ར་ཏེ་ཕྱི་རུ་ནི་ཡང་མ་ལོ་བར་གནམ་མེད་ས་མེད་སེམས་དགའ། ད་མངའ་བདག་རིན་པོ་ཆེ་ནངས་པ་ར་ནཱ་བྱོན་རུང་ཏེ་སེམས་དགའཝ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁྲོམ་སྡེ་གི་ས་གནས་གཞན་ཅིག་ནང་རང་ལུགས་ཀྱི་ལས་རིམ་ཚུ་སྦྱང་བ་འབད་བའི་བསྒང་ཨིན་མས། འབྲུག་ལུ་སྡོད་མི་ཚུ་ཨིན་པ་ཅིན་རྒྱལ་ཡོངས་ཀྱི་དུས་སྟོན་སྦོམ་ཚུ་གི་སྐབས་དང་མི་དབང་མཆོག་གཟིགས་སྐོར་ལུ་བྱོན་པའི་སྐབས་དེ་ལས་འཕྲལ་འཕྲལ་མཇལ་འཕྲད་ལས་རིམ་ཚུ་གི་སྐབས་མི་དབང་མངའ་བདག་རིན་པོ་ཆེ་ཞལ་མཇལ་ནི་གོ་སྐབས་ཡོད་རུང་ཨོསི་ཊེ་ལི་ཡ་ལུ་སྡོད་མི་ཚུ་གི་དོན་ལུ་མི་དབང་མངའ་བདག་རིན་པོ་ཆེ་ཕྱི་རྒྱལ་ལུ་སྦེ་མཇལ་འཕྲད་ཞུ་ནིའི་གོ་སྐབས་འདི་སྐལ་བ་བཟང་ཤོས་ཅིག་འོང་ནི་ཨིན་མས། ད་རེས་ཨོསི་ཊེ་ལི་ཡ་ལུ་ཡོད་པའི་འབྲུགཔ་མང་ཤོས་ཅིག་ཨོསི་ཊེ་ལི་ཡ་ལུ་ལྷོད་ཞིནམ་ལས་འབྲུག་ལུ་ཚར་གཅིག་ར་ལོག་སྟེ་ལྷོད་མ་ཚུགས་མི་ཚུ་ཨིན་མས། ཏེ་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་ཁོང་ལུ་གསུང་བཤད་གནང་བའི་སྐབས་ཁོང་ཆ་ཁྱབ་སེམས་འཁྲུལ་དོ་ཡོདཔ་ཨིན་མས། མི་དབང་མཆོག་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་ཆ་ཁྱབ་ལུ་མཇལ་འཕྲད་གནང་པར་བྱོན་མི་དེ་ཡང་མི་དབང་མཆོག་གིས་ཁོ་རའི་མི་སེར་ཚུ་ལུ་ཐུགས་བྱམས་པ་དང་བརྩེ་བ་ཡོད་པའི་བརྡ་མཚོན་ཅིག་ཨིན་མས། ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར་སླབ་སྦེ་ག་ར་ཏེ་ཁ་སྐོམ་ཆུ་ལས་དྲན་སྦེ་སྒུག་སྟེ་ཡོད་མི་དེ་ཏེ་ད་རེས་དངོས་སུ་སྦེ་བྱུང་སྦེ་འབདཝ་ད་ལུ་ཏེ་ད་ང་བཅས་ར་མི་ཚེ་གཅིག་ནང་ལུ་མཇལ་བ་ཕངས་པའི་གི་ཏེ་ ཉིནམ་གཅིག་སྦེ་ཏེ་ག་ར་གིས་མནོ་བསམ་དེ་སྦེ་བཏང་སྟེ་ད་ག་ར་གིས་དེ་དང་འཁྲིལ་ཏེ་གིས་སྦེ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་རང་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གིས་སྦེ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་ནཱ་ལས་ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། ཏེ་བླམ་ཚེ་རིང་དབང་ཕྱུག་གིས་འབད་བ་ཅིན་མི་དབང་མཆོག་ཨོསི་ཊྲེ་ལི་ཡ་ལུ་བྱོན་མི་འདི་མི་དབང་མཆོག་དང་འབྲུག་པའི་མི་སེར་ཚུ་གི་བར་ན་ཐ་དམ་ཚིག་དང་ཐུགས་མཐུན་ཁྲིམས་གཙང་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ་གི་མཛད་བྱ་ནཱ་ལས་ཕར་ད་ཏེ་ནམ་མཁའ་དང་མཉམ་པའི་གི་མཛད་བྱ་འདི་ཚུ་ག་ར་དེ་ལས་ཏེ་ཐུགས་དོན་ཡིད་བཞིན་དུ་འགྲུབ་སྟེ་གིས་སྦེ་དེ་ལས་དུས་རྟག་བུ་ཀུན་ཏུ་ང་བཅས་ར་འབྲུག་མི་ཆ་ཁྱབ་ཀྱི་སྤྱི་གཙུག་གི་ཉི་ཟླ་སྦེ་བཞུགས་ཏེ་གིས་སྦེ་ང་བཅས་ར་ཆ་ཁྱབ་ཀྱི་ལམ་སྟོན་ཕམ་བཟུམ་ཅིག་བཟུམ་སྦེ་གི་གཅེས་སྐྱོང་དེ་ལས་ཏེ་སློབ་དཔོན་ཅིག་བཟུམ་སྦེ་གི་ལམ་སྟོན་གནང་སྟེ་གིས་སྦེ་ཏེ་དུས་རྟག་བུ་ཀུན་ཏུ་ང་བཅས་ཀྱི་དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། ཨོསི་ཊྲེ་ལི་ཡ་ལུ་ཡོད་མི་འབྲུགཔ་ཚུ་གི་གྲས་ལས་མང་ཤོས་ཅིག་ར་པརཐ་ལུ་ཡོདཔ་ཨིན་མས། ཁ་ཙ་ཁ་ཉིནམ་ཅིག་ཁར་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་འདི་ཁར་མི་དབང་མངའ་བདག་རིན་པོ་ཆེ་མཇལ་འཕྲད་ཀྱི་དོན་ལུ་ཐོ་བཀོད་འབད་མི་འདི་ལས་རིམ་གྱི་ས་གོ་གི་ཤོང་ཚད་ལས་མང་སོངམ་ལས་མི་དབང་མངའ་བདག་རིན་པོ་ཆེ་གིས་མི་ཚུ་སྡེ་ཚན་གཉིས་སྦེ་བཟོ་ཞིནམ་ལས་སྤྱི་ཚེས་17གྱི་ཚེ་ཡང་མཇལ་འཕྲད་གནང་ནི་སྦེ་བཀའ་གནང་ཡི་ཟེར་ཨིན་མས། སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་སའི་གི་ས་གོ་མེད། ཨིན་རུང་ག་ཅི་སྟབས་བདེ་ཏོག་ཏོ་ཡོད་ཟེར་བ་ཅིན་ཊཱནསི་པོརཊ་གི་ཁ་ཐུག་ལས་ཏེ་ཊེན་དང་བཱསི་གི་ཞབས་ཏོག་འདི་ཚུ་ཡང་ཐེབས་བཙུགས་ནི་གི་ང་བཅས་ཁོང་སྐུ་ཚབ་ཡིག་ཚང་གི་ཁ་ཐུག་ལས་ཁོང་ལུ་ཡི་གུ་འདི་ཚུ་ཡང་ཕུལ་ཏེ་སྦེ་ཨ་ནི་སྦེ་འབདཝ་ད་ལུ་ཏེ་མི་མང་གི་སྐྱེལ་འདྲེན་གྱི་ཞབས་ཏོག་ཊཱནསི་པོརཊ་གི་ཁ་ཐུག་ལས་ཊེན་དང་བཱསི་འདི་ཚུ་བཙུགས་ཏེ་སྦེ་ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱསི་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། དེ་བཟུམ་སྦེ་ཀེན་བེ་ར་དང་སིཌ་ནི་ལུ་ཡང་གནས་སྟངས་འདི་ཆ་འདྲ་སུ་ཅིག་སྦེ་མི་ཆ་མཉམ་སང་ལང་སྟེ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་ས་གནས་གཞན་ཁར་སྡོད་མི་ཚུ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་བྱོན་སའི་ཁྲོམ་ཐག་ཉེ་ཤོས་འདི་ཁར་འགྱོ་ནི་གི་ལཱ་འགོ་བསྒྲིགས་ཡོདཔ་ཨིན་མས། མི་དབང་མཆོག་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་ལུ་གཟིགས་སྐོར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོསི་ཊྲེ་ལི་ཡ་ལས་བསོད་ནམས་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བློན་ཆེན་བགྲེསཔ་དྲག་ཤོས་ཌོག་ཊར་བློ་གྲོས་ཚེ་རིང་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྤྱི་འཛིན་སྦེ་བསྐོ་བཞག་གནང་ནུག། དེ་ཡང་དགེ་ལེགས་ཕུག་རང་སྐྱོང་ལུང་ཕྱོགས་བཀོད་ཚོགས་ཀྱིས་གྲོས་འདེབས་ཕུལ་མི་དང་འཁྲིལ་ཏེ་མི་དབང་མངའ་བདག་རིན་པོ་ཆེ་གིས་སྤ་རོ་དུང་དཀར་རྫོང་ནང་ལུ་འབྲུག་གི་ས་མཐོའི་གྲོས་འཛོམས་ཚོགས་པའི་གི་སྐབས་བསྐོ་བཞག་གནང་ཡོདཔ་ཨིན། ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་སྤྱི་འཛིན་དྲག་ཤོས་ཌོག་ཊར་བློ་གྲོས་ཚེ་རིང་གིས་རང་སྐྱོང་ལུང་ཕྱོགས་ཀྱི་ནང་འཁོད་ཀྱི་ལཱ་གི་ཐབས་བྱུས་དང་གཞི་རྟེན་མཁོ་ཆས་ཚུ་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ཡུན་བརྟན་གོང་འཕེལ་དང་རང་ལུགས་དང་མཐུན་པའི་བཟོ་དགོ་ནི་གི་ཕྱག་འགན་བསྣམ་དགོཔ་ཨིན་མས། དེ་བཟུམ་སྦེ་ཁྲོམ་སྡེ་གོང་འཕེལ་དེ་རྒྱལ་སྤྱི་གི་གནས་ཚད་དང་མཐུན་པའི་བཟོ་ནི་དང་འབྲུག་པའི་གི་ངོ་རྟགས་ཚུ་སྟོན་ནི་དེ་ལས་ཁྲོམ་སྡེ་དེ་ཡུན་བརྟན་གྱི་ཁྲོམ་སྡེ་གོང་འཕེལ་གྱི་དཔེ་སྟོན་ཅིག་སྦེ་བཟོ་དགོཔ་ཨིན་མས། ཏེ་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ལས་འགུལ་དེ་ཡུན་བརྟན་དང་གསར་གཏོད་དེ་ལས་མཐའ་འཁོར་དང་མཐུན་པའི་བཟོ་ནི་གི་ལས་འགུལ་འདུག། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་གཟི་བརྗིད་དང་ལྡན་པའི་ཉམས་གསོ་ཞུ་སྟེ་ཡོད་མི་ཐིམ་ཕུག་གླིང་བཞི་རྫོང་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་རྫོང་རབ་གནས་གནང་ས་ལུ་ནང་སྲིད་བློན་པོ་དང་སྤྱི་ཚོགས་ཀྱི་འཐུས་མི་དེ་ལས་འགོ་དཔོན་ཚུ་གིས་གྲལ་བཞུགས་གནང་ནུག། གླིང་བཞི་རྫོང་དེ་སྤྱི་ལོ་2011ལུ་ས་ཡོམ་རྐྱབ་མི་དེ་གིས་ཉམས་གསོ་ཤོར་བའི་གི་ཤུལ་མ་སྤྱི་ལོ་2018སྤྱི་ཟླ་གསུམ་པའི་ནང་ལས་ཉམས་གསོ་ཞུ་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་རྫོང་དེ་ཡང་ད་རེས་ཀྱི་ཟླཝ་ནང་ལུ་ཉམས་གསོ་ཞུ་ཚར་ཏེ་ཡོདཔ་ད་དེའི་དོན་ལུ་འགྲོ་སོང་དངུལ་ཀྲམ་ས་ཡ་179བཏང་ནུག། གླིང་བཞི་རྫོང་ཉམས་གསོ་ཞུ་ནི་གི་ལཱ་འདི་ཡང་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་ཐིམ་ཕུག་རྫོང་ཁག་བདག་སྐྱོང་གིས་འཛིན་སྐྱོང་འཐབ་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་རྒྱ་གར་གཞུང་གིས་འབད་ནུག། ལས་ཁུངས་དང་འཁྲིལཝ་ད་རྫོང་ཉམས་གསོ་གི་ལཱ་ཚུ་ཡང་བརྩོན་སྦེ་ཕོག་མི་82ཀྱིས་འབད་ཡོདཔ་ལས་འགྲོ་སོང་འདི་ཧ་ལམ་ཅིག་གིས་ར་མ་འབབ་སོང་ཡི་ཟེར་ཨིན་པས། དེ་ཡང་འགོ་ཐོག་ལུ་རྫོང་ཉམས་གསོ་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་400གནས་ནི་ཨིན་པའི་ཚོད་རྩིས་བཏོན་ནུག། རྫོང་གི་བཟོ་བཀོད་ཚུ་ཡང་ཧེ་མ་ག་ཨིནམ་སྦེ་ར་ཉམས་གསོ་ཞུ་ཡོདཔ་ཨིན་པས། ད་རེས་གླིང་བཞི་རྫོང་འདི་ཧེ་མ་ག་ཨིནམ་སྦེ་ལོག་ཉམས་གསོ་ཞུ་མི་འདི་ལུ་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། ཧེ་མ་སྔར་ག་ཨིནམ་སྦེ་ར་ལོག་སྟེ་ར་ཉམས་གསོ་ཞུ་སྟེ་ཡོད་ཟེར་ཞུ་ནི་ལགས། ཏེ་རྫོང་འདི་ནང་ལུ་ཡང་ད་མཐུན་རྐྱེན་འདི་འབད་བ་ཅིན་ཏེ་སྦུག་ལུ་འདི་དབུ་རྩེ་མས། ཏེ་འདི་དང་ཟུར་ལུ་འབད་བ་ཅིན་ཏེ་རྫོང་ཁག་བདག་སྐྱོང་བཞུགས་ས་གི་དེ་ལས་བླམ་བཞུགས་ས་གི་དེ་ལས་བར་ན་ལས་ཏེ་ང་བཅས་ད་འགྲེམས་སྟོན་ཁང་བཟུམ་སྦེ་ཆུང་ཀུ་ལགས། ད་སྔར་གྱི་སྔོན་མ་གི་ཏེ་ཅ་ལ་རྙིངམ་འདི་ཚུ་འགྲེམས་སྟོན་གྱི་ཨ་ནི་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ཐུགས་ཀྱི་རྟེན་རྣམས་དང་གཙུག་ལག་ཁང་། དེ་ལ་རབ་ཏུ་གནས་པར་བྱ་ཡི་གང་། སྒྲུང་རིང་འདི་བཞེངས་ཚར་ཞིནམ་ལས་འདི་ཏེ་ད་མི་སེར་ལུ་ཕན་ཐོགས་ལགས། ཁོང་ད་ཨ་ནི་དཀོན་མཆོག་མཆོད་པའི་སྦེ་ཡོདཔ་སྨོ་ལགས། ཨ་ནི་འབད་ནི་འདི་གིས་ཁོང་ལུ་བརྒྱ་ཆ་ལས་བརྒྱ་ཆ་ཕན་ཐོགས་ལགས། ཏེ་ང་བཅས་གྲྭ་ས་ད་ནཱ་སྡོད་པའི་སྒང་ལས་རྒྱལ་ཁབ་ཀྱི་སྐུ་རིམ་སྒྲུབ། ང་བཅས་ར་ཨ་ལུ་འདི་ཚུ་ཆུང་ཡོན་ཏན་ལྷབ། ཏེ་མི་སེར་གྱི་མཐའ་དོན་ཏེ་འབད་འབད་བའི་སྒང་ལས་གནམ་མེད་ས་མེད་ཕན་ཐོགས་ར་ཡོད་ལགས། ས་གང་པ་ནང་ཨ་ནི་བཟུམ་གུ་ལུ་ཡང་བྱིན་རླབས་ཅན་གྱི་ཏེ་བླ་མ་ཞབས་དྲུང་རིན་པོ་ཆེ་གི་ཏེ་ཞབས་ཀྱིས་བཅགས་ཏེ་གི་བྱིན་གྱིས་བརླབས་པའི་གི་རྫོང་གཞིས་འདི་སྦོམ་ཅིག་མས་ལགས། ཡང་ཨ་ནི་འབདཝ་ལས་བརྟེན་ཏེ་འདི་གནམ་མེད་ས་མེད་ཁག་ཆེ་བའི་གི་ཁར་ལུ་འདི་ནང་འདི་ཉིད་ལས་ང་བཅས་ར་ནཱ་ལ་དྭགས་ལུ་ད་ལ་ཁོངས་གསུམ་ལུ་སྡོད་མི་རྒེད་འོག་གི་འདི་ཚུ་གི་ཚུ་ནཱ་རོ་གླིང་བཞི་ཟེར་མི་འདི་ཚུ་གི་ནང་ལུ་ཡང་ཏེ་ད་ང་བཅས་ར་རྫོང་གཞིས་འདི་གནམ་མེད་ས་མེད་དུས་དང་ཕུ་ལས་ར་ཏེ་ད་གཞུང་གི་ཁ་ཐུག་ལས་རོགས་དང་ཕུ་ལས་ཡོད་དེ་འབད་ས་ཅིག་རུང་ཡང་ཏེ་འདི་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་གྲུབ་ཞིནམ་ལས་ཏེ་ང་བཅས་མི་སེར་ལུ་ཏེ་ད་རྫོང་ཁག་ཨ་རྟག་འབད་ནི་ཏེ་ད་ནཱ་ལས་མར་ཉིན་ལམ་གཉིས་གཉིས་གསུམ་གསུམ་མར་ཐིམ་ཕུག་ལུ་འགྱོ་དགོ་ལགས། ཏེ་ཨ་ནི་ཚུ་ཡང་ཏེ་ད་དྲུང་ཁག་འདི་ནང་ཏེ་གཞི་བཙུགས་ཏེ་འབད་འོང་ནི་རེ་བ་ཡོད་ལགས། ཨ་ནི་འབད་ནི་འདི་གིས་ཏེ་ད་མར་རྫོང་ཁག་གི་ཞབས་ཏོག་འདི་ཚུ་ག་ར་ནཱ་རྫོང་ཁག་ནང་ལས་ཏེ་མི་སེར་འདི་ཚུ་སྟབས་བདེ་ཏོག་ཏོ་སྦེ་ཏེ་ཐོབ་ཚུགས་པའི་གི་རེ་བ་ཡོད། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་སྐུ་མགྲོན་རེ་ག་ཅི་ར་ཏེ་འབད་དགོ་རུང་ཏེ་འབད་ས་གི་ས་གོ་མེད་པར་ཏེ་ང་བཅས་ཀྱིས་ད་གནམ་མེད་ས་མེད་དཀའ་ངལ་ཅིག་ཨ་ནི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་ད་རེས་ནངས་པ་ད་རྫོང་འདི་ཏེ་མ་བཏུབ་བཏུབ་སྦེ་བཞེངས་ཞིནམ་ལས་ད་ང་བཅས་ར་ཏེ་སྐུ་མགྲོན་འདི་ཚུ་ག་ཅི་ར་སྒྲུབ་དགོ་རུང་ང་བཅས་ར་གཡུས་ཁ་གི་ཏེ་རིམ་གྲོ་འདི་ཚུ་ག་ཅི་ར་འབད་དགོ་རུང་ཏེ་རྫོང་ནང་ལུ་སྟབས་བདེ་ཏོག་ཏོ་སྦེ་ཏེ་འབད་ནི་གི་གོ་སྐབས་ཐོབ་ཞིནམ་ལས་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་ཤིན་ལས་ར་དགའ་ཡི་ཟེར་ཞུ་ནི་ལགས། གླིང་བཞི་རྫོང་འདི་ཡང་སྡེ་སྲིད་ཁྲི་རབས་གསུམ་པ་ཆོས་རྗེ་མི་འགྱུར་བརྟན་པ་གི་སྐུ་ཐོག་ལུ་བོད་དམག་ལས་རྒྱལ་ཁ་ཐོབ་པའི་བརྡ་མཚོན་སྦེ་སྤྱི་ལོ་1668ལུ་བཞེངས་ཡོདཔ་ཨིན་པས། རྫོང་འདི་གི་མཚན་ལུ་གླིང་བཞི་གཡུལ་རྒྱལ་རྫོང་ཟེར་ཞུ་སྲོལ་ཡོདཔ་ཨིན་པས། གླིང་བཞི་རྫོང་འདི་རྒྱ་མཚོ་མཐའ་མ་ལས་མཐོ་ཚད་མི་ཊར་4150གི་ས་ཁར་སྒང་ཐོག་གཅིག་གུ་ལུ་མཛེས་ཆ་དང་ལྡནམ་སྦེ་བཞེངས་ཏེ་ཡོདཔ་ད་འདི་ཁ་ལས་བྱི་ཅུང་བྲག་སྐྱེས་དང་ཚེ་རིང་སྒང་གི་ལ་ཆེན་ཚུ་མཛེས་ཏོག་ཏོ་སྦེ་མཐོང་ཚུགསཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་གླིང་བཞི་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། མདང་ཞག་སྤྱི་ཟླ་4པའི་ནང་རྩི་རང་ལུ་རྣམ་རྟོག་མེད་པའི་སེལཝ་རྐྱབ་མི་དེ་གིས་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་གི་ཤིང་འབྲས་དང་ཨེ་ལེན་ཅི་གི་ཤིང་ཚུ་མེདཔ་བཏང་སྟེ་ཡོདཔ་ལས་ཁོང་སེལཝ་གི་ཐོ་ཕོག་མི་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་སྙན་ཐོ་ཅིག་བསྡུ་ཡོད་མི་དང་འཁྲིལཝ་ད་ལུ་རྒེད་འོག་བརྒྱད་ནང་ལུ་ཤིང་འབྲས་ཀྱི་ཤིང་སྟོང་ཕྲག་50ལྷགཔ་ཅིག་དང་ཨེ་ལེན་ཅི་ཨེ་ཀར་ལས་བཅད་དེ་མེདཔ་བཏང་ནུག་ཟེར་ཨིན་མས། དེ་འབདཝ་ལས་མི་དབང་མངའ་ཞབས་ཡིག་ཚང་གིས་ཁོང་གྱོང་གུད་ཕོག་སྟེ་ཡོད་མི་གི་སོ་ནམ་པ་ཚུ་གི་དོན་ལུ་རྫོང་ཁག་ལུ་སེམས་གསོ་སྦེ་དངུལ་ཀྲམ་ས་ཡ་18ལྷགཔ་ཅིག་གནང་ནུག། གཟའ་མིག་དམར་གྱི་ཚེ་རྩི་རང་རྫོང་བདག་གིས་རྒྱལ་པོའི་སེམས་གསོ་འདི་མཚོ་གླིང་མཁར་རྒེད་འོག་གི་མི་སེར་སོ་ནམ་པ་ཐོ་ཕོག་ཡོད་མི་ཚུ་ལུ་བྱིན་ནུག། ཏེ་རྒེད་འོག་འདི་ནང་སེལཝ་གི་ཐོ་ཕོག་ཡོད་མི་སོ་ནམ་པ་180ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མི་དབང་མངའ་ཞབས་མཆོག་གིས་སེམས་གསོ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ས་གི་འདི་དུས་ལ་ཨིན་རུང་ཏེ་ད་རང་གི་ཏེ་ང་རང་གི་སེལཝ་རྐྱབ་པའི་རྐྱེན་ངན་གྱིས་སྦེ་ཏེ་ཨ་ནི་སྦེ་འགྱོ་ཞིནམ་ལས་ཐབས་བྱ་ཐབས་མིན་ནུག་ཟེར་མནོ་དུས་ལ་ཨིན་རུང་ཏེ་ད་ལྟོ་འབདཝ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་གི་ཞབས་ལས་གསོལ་རས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ཅིག་ག་ར་རྩི་རང་གི་མི་འདི་ཚུ་སེམས་དགའ་སྟེ་ག་ར་ཞབས་ལུ་གནམ་མེད་ས་མེད་ནང་ན་ལས་ར་ག་ར་གིས་ར་གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མེ་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི་ལས་བརྟེན་ཏེ་ཏེ་ད་རིས་ད་རིས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་འབདཝ་ད་ལུ་ཧེ་མ་ལས་ར་སོན་ཐོབ། ཏེ་ད་ལྟོ་འབད་བ་ཅིན་ཡར་ལས་སྦེ་གསོལ་རས་སྦེ་གནངམ་འབདཝ་ད་ལུ་གནང་སྦེ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་སེམས་གསོ་གནང་བའི་སྐབས་སེལཝ་གི་ཐོ་ཕོག་མི་རང་ཐང་གླིང་དང་སྤུངས་བརྟན་ཆུ་དཀྱིལ་འཁོར་ཐང་དང་སྒོ་གསར་གླིང་དེ་ལས་དུང་ལ་སྒང་དང་སེམས་ལྗོངས་རྩི་རང་སྟོད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་ཡང་ཡོདཔ་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ཨིན་ནི་འདི་གིས་གནམ་མེད་ས་མེད་དྲག་པས་ཟེར། གཞན་རྒྱལ་ཁབ་དང་ང་བཅས་རྒྱལ་ཁབ་འདྲ་ར་མི་འདྲ་བས་ཟེར། མི་སེར་འདི་ཚུ་དེ་སྦེ་ར་མི་སེར་གྱི་མཐའ་དོན་ལུ་ཡིད་བདེ་སྦེ་དེ་བཟུམ་གྱི་སེམས་གསོ་གནང་མི་འདི་ལུ་ང་དང་མི་སེར་ཁ་ཐུག་ལས་ནམ་ར་མ་བརྗེད་པའི་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་རྒེད་འོག་ག་ར་ནང་མངའ་བདག་རིན་པོ་ཆེའི་སེམས་གསོ་འདི་ཤུལ་མའི་བདུན་ཕྲག་ནང་ལས་བྱིན་ཚར་བའི་རྩིས་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཐོ་ཕོག་ཡོད་མི་སོ་ནམ་པ་ཚུ་ལུ་དངུལ་ཀྲམ་ས་ཡ་3་ལྷགཔ་ཅིག་གནས་པའི་ཚོད་བསྲེ་དང་གཞན་མི་འབྲུ་སྣ་གི་སོན་ཚུ་སྤྱི་ཟླ་4་པ་ནང་ར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་གཟའ་ཕུར་བུའི་ཚེ་འཛམ་གླིང་རྩྭ་ཀུམ་ཉིནམ་གི་ཉིནམ་འདི་བརྩི་སྲུང་འབད་ཡི། ཏེ་ཉིནམ་འདི་ཡང་རྩྭ་ཀུམ་ཉིནམ་གི་སྐོར་ལས་གོ་བརྡ་སྤེལ་ནི་དང་ནད་གཞི་འདི་ལས་བརྟེན་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་ལོ་ཨ་རྟག་ར་སྤྱི་ཟླ་10་པའི་སྤྱི་ཚེས་6་ལུ་བརྩི་སྲུང་འབདཝ་ཨིན་མས། རྩྭ་ཀུམ་གྱི་ནད་འདི་ཁྱབ་ཆེ་སུ་ཅིག་ཨ་ལུ་མ་སྐྱེས་དང་ཆུང་ཀུ་ཚུ་ལུ་ཐོབ་དོ་ཡོདཔ་ད་ནད་གཞི་འདི་གིས་ཚེ་ཐེངས་གཅིག་གི་རིང་གཟུགས་པོ་མ་ཚུགས་པར་ཐལཝ་ཨིན་མས། འཛམ་གླིང་རྩྭ་ཀུམ་གྱི་ཉིནམ་འདི་ཡང་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་སྦེ་འབྲུག་ལྕོགས་གྲུབ་སྤྱི་ཚོགས་དང་འབྲུག་གཟེར་ནད་གཞི་ཚོགས་དེ་ལས་ཕན་སེམས་སྡེ་ཚན་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་བཟུམ་སྦེ་རྒྱལ་འཛིན་རྒན་ཤོས་ཚོགས་པ་ཚུ་གཅིག་ཁར་འཛོམས་ཏེ་བརྩི་སྲུང་འབད་ཡོདཔ་ད་དེ་ནང་རྩྭ་ཀུམ་ནད་ཐོབ་མི་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་སྡེ་འདི་ཚུ་གིས་བཀོད་མི་ནང་དུས་ཅི་གི་བརྗོད་དོན་འདི་གིས་རྩྭ་ཀུམ་ནད་ཐོབ་མི་ཚུ་ལུ་ཁོང་རའི་གནས་སྟངས་ལས་ལྷག་པའི་ལྕོགས་གྲུབ་དང་དཔའ་ཉམས་ཚུ་ལུ་གཙོ་བཏོནམ་ཨིན་ཟེར་བཤད་ཅི། ཡ་ལས་རིམ་འགོ་བཙུགསཔ་ད་ལས་ར་ཏེ་འཇོན་པ་ལེགས་སོ་ལས་ཏེ་མཇུག་མ་བསྡུ་གི་མཇུག་བསྡུ་གི་གསལ་བཤད་ཚུན་ཚོད་སེ་རི་བཱལ་པཱལ་སི་ཡོད་མི་ངོ་མ་དང་དེ་ལས་ཁོང་གི་ཕམ་ཏེ་ཁོང་གི་བདག་འཛིན་འབད་མི་ཚུ་ཁོང་གིས་ཤེས་པས་པ་ལགས་ཤེས་པས། ཁོང་ར་གིས་ར་འབད་བཅུག་དོ་ལགས། ཏེ་ཁོང་གིས་འབད་བཅུག་དགོ་མི་འདི་དོ་ཅི་ཏེ་ཁོང་ཏེ་ང་བཅས་ཨ་ནི་ཡ་ཐིམ་འདི་ཡུ་ནིཀ་ལི་སི་པི་ཐོ་ད་ལུ་ཏེ་ཁོང་གིས་འབད་བཅུག་མི་འདི་ཁོང་ར་གིས་ར་ངོ་ཅིག་སྟོན་ཚུགས་པ་ཅིན་ཁོང་ར་གིས་ར་ལྕོགས་གྲུབ་ཁོང་ར་གིས་སྟོན་ཚུགས་པ་ཅིན་ཁོང་ར་ཁོང་ར་ལུ་ང་ལུ་ཡང་ལྕོགས་གྲུབ་ཅིག་འདུག་སྨོ་ཟེར་ཁོང་གིས་ཚོར་སྣང་ཅིག་བྱུང་ཚུགས་པ་ཅིན་དེ་ལས་ཨ་ཏེ་ཅིག་ཁོང་ལེགས་ཤོམ་ཅིག་མི་འགྱོ་ག། ཉིནམ་དེ་ཁར་རྩྭ་ཀུམ་ནད་ཡོད་མི་དང་ནང་མི་བཟའ་ཚང་དེ་ལས་བདག་འཛིན་འཐབ་མི་ཚུ་གིས་ཁོང་རའི་ཉམས་མྱོང་དང་སྟབས་མ་བདེཝ་ཡོད་མི་ཚུ་གི་སྐོར་ལས་ལོ་རྒྱུས་ཚུ་བཤད་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་རྩྭ་ཀུམ་ནད་འདི་གིས་ནད་གཞི་ཐོབ་མི་རྐྱངམ་ཅིག་ལུ་མེན་པར་ཁོང་དང་འབྲེལ་བ་ཡོད་མི་ཕམ་སྤུན་ཆ་ཚུ་ལུ་ཡང་འཕྲལ་འཕྲལ་ར་སེམས་ཁམས་དང་གཟུགས་ཁམས་ཀྱི་སྟབས་མ་བདེཝ་ཚུ་ཐོནམ་ཨིན་ཟེར་བཤད་ཅི། ཅང་ཀབ་རྩེད་མོ་གི་རང་སྟབས་ཏོར་ཆོག་གི་འདི་ཤི་ཨུབ་ཏོར་གི། ངེའི་མཚམས་འདི་ཆུང་ཀུ་སྒང་ལས་ར་ང་ར་དང་གཅིག་ཁར་སྡོད་སྡོདཔ་འབད་བ་ཅིན་ང་གིས་ནད་གཞི་དེ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་གོཝ་འོང་ནི་ཨིནམ་ལས་དེ་དང་བསྟུན་པའི་གི་ཐབས་ལམ་ཚུ་ཡང་སྟོན་ཚུགས་ཚུགསཔ་འོང་། ཨིན་རུང་ཐིམ་ཕུག་ལུ་ལྷོད་པའི་ཤུལ་འབྲུག་ལྕོགས་གྲུབ་སྤྱི་ཚོགས་ཀྱིས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་ར་འབད་ཡི། ཏེ་ཧེ་མ་འབད་བ་ཅིན་ངེའི་མཚམས་འདི་ང་བཅས་ཀྱིས་ག་ཅི་སླབ་རུང་ཧ་གོ་ནི་མེད་རུང་ད་རེས་ལེགས་ཤོམ་སྦེ་ར་ཧ་གོ་ཚུགས་པས། དེ་བཟུམ་སྦེ་མོ་གིས་ལགཔ་ཚུ་ཡང་སྤར་ཚུགས་པས། ལིང་ཏ་ཡེག་པ་ཧ་བུ་གོན་ཅ་ལ་ད་ཟེར། ད་མི་ལུ་དེ་གྱངས་ཁ་རྐྱབ་བྱིན་སྨོ། ཨ་ནི་སྦེ་འདི་ཁོ་གིས་འབད་མི་ཚུགས་པས། དེ་འབདཝ་ད་གཙོ་བོ་ཁག་ཆེ་ཤོས་འདི་ར་ཁོ་ར་ལུ་སྐྱོན་ཅིག་ཡོད་པས་འབདཝ་ད་མང་ཤོས་མི་འདི་ཚུ་གིས་ངོ་ཤེསཔ་བཟོ་བཅུག་དགོ་པས་པ་ལགས། ཅིག་འདི་ང་བཅས་ཨ་ལོ་འདི་སྟབས་མི་བདེ་ཟེར་མནོ་ཅིག་རྒྱབ་ཁར་ཡིབ་བཞག་ད་པ་ཅིན་ཏེ་དེ་ལས་ཁོང་གིས་མི་སེར་འདི་གདོང་ཁར་སྟོན་མི་ཚུགས་པས་པ་ལགས། དཀའ་ངལ་ཐོན་མས་ཟེར་མནོ་རྒྱབ་ཁར་བཞག་ད་པ་ཅིན་ཏེ་ཨ་ལོ་འདི་གདོང་ཁར་སྟོན་མི་ཚུགས་པས་པ་ལགས། ཧེ་མ་འདི་སྤར་ཡང་མི་ཚུགས་སྨོ། ག་ནི་འབད་མི་ཚུགས། ཏེ་ད་ལྟོ་འདི་མོ་ཨ་ནེམ་ཅིག་ཨིམ་པུརུབ་མེནཊ་ཐོབ་མི་འདི་ABS་ནང་ཇོའིན་འབད། དེ་ལས་ང་བཅས་ར་གི་ABS་ནང་ལུ་སི་ཊཱཕ་འདི་ཚུ་གིས་ག་ཅི་སྟོན་མི་འདི་ང་བཅས་ཁྱིམ་ནང་ལུ་ཨེགསར་སའིཛ་འབད། མོ་ལུ་ཨ་ནི་བཟུམ་སྦེ་པརེཀ་ཊིསི་འབད་བཅུག་སྦེ་ཨ་ནེམ་ཅིག་ཨིམ་པུརུབ་མེནཊ་འགྱོ་མི་འདི་ABS་ནང་ཇོའིན་འབད་ཞིནམ་ལས་འགྱོ་འགྱོཝ་ཨིན། ཨ་ལུ་ཨ་ནི་སྦེ་སི་ཛར་ཐོབ་མི་དེ་ལས་མེ་ནིན་ཇའི་ཊིསི་ཡོད་མི་དེ་ལས་CP་ཡོད་མི་འདི་ཚུ་ཨ་ལུ་གི་དོན་ལས་འདི་ང་བཅས་ཀྱི་ཕམ་འདི་ཚུ་གིས་ག་དེམ་ཅིག་ཀོན་ཊོལ་འབད་ཚུགས་ཚུགས་ང་བཅས་ར་གིས་ཨ་ནི་སི་པེ་ཤ་ལི་ཊེམ་པར་ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། ཏེ་དུས་སྟོན་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་ཚུ་ལས་བརྟེན་རྩྭ་ཀུམ་ནད་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་རྒྱབ་སྐྱོར་དང་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་ཞི་གཡོག་ཆོས་རྒྱུགས་ངོ་མ་འདི་སྤྱི་ཟླ་འདི་གི་སྤྱི་ཚེས་3་ལས་ཉིནམ་3་གྱི་རིང་ལུ་འགོ་འདྲེན་འཐབ་སྟེ་ཡོདཔ་ད་དེ་ནང་མཐོ་རིམ་ཤེས་ཚད་མཐར་འཁྱོལ་མི་སྟོང་ཕྲག་གསུམ་དེ་ཅིག་གིས་ཆོས་རྒྱུགས་བཀལ་བར་འོང་ནུག། ཏེ་ད་རེས་ཀྱི་ཆོས་རྒྱུགས་འདི་མཇུག་བསྡུ་བའི་གི་ཤུལ་སྤྱི་ཟླ་འདི་གི་སྤྱི་ཚེས་16་ལས་དྲི་བ་དྲིས་ལན་གྱི་ཆོས་རྒྱུགས་ཡང་བཀལ་དགོཔ་ཨིན་མས། དེ་ཡང་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་ལཱ་གཡོག་གི་ས་སྟོང་1300་ལྷགཔ་ཅིག་གི་དོན་ལུ་དོ་འགྲན་འབད་དོ་ཡོདཔ་ད་དེ་ཡང་ན་ཧིང་དང་ཕྱདཔ་ད་ས་སྟོང་170་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་ལུ་ས་སྟོང་ཡར་སེང་འགྱོ་མི་དེ་ཡང་མི་མང་གི་ཞབས་ཏོག་ཚུ་དུས་ཚོད་ཁར་བྱིན་ནི་གི་དོན་ལུ་མི་ཐེབས་དགོཔ་ཡོད་པའི་གི་ལས་སྡེ་ཚུ་ནང་ལུ་ལཱ་གཡོག་གི་ས་སྟོང་ཡང་ཡར་སེང་འབད་ཡོད་ནི་དེ་གིས་ཨིན་མས་ཟེར་བཤད་ཅི། དེ་དང་གཅིག་ཁར་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཟླ་12་པའི་གི་སྤྱི་ཚེས་5་ལུ་གསལ་བསྒྲགས་འབད་ནི་ཨིན་མས། སི་ནོ་མེན་རེསི་ཟེར་མི་གི་བང་རྒྱུག་འགྲན་བསྡུར་ཐེངས་གཉིས་པ་དེ་འགྲན་པར་བདུན་ཕྲག་ལྷགཔ་ཅིག་ལས་བརྒལ་མེདཔ་ཨིན་མས། ཏེ་དུས་ཅི་བང་རྒྱུག་ནང་ལུ་བང་རྒྱུགཔ་18་བཙག་འཐུ་འབད་ས་ལས་བདུན་འབྲུག་ལས་ཨིནམ་ད་བང་རྒྱུག་དེ་འཛམ་གླིང་ནང་ལུ་ལཱ་ཁག་ཤོས་ཅིག་འབད་ནི་དེ་གིས་ད་རེས་ཁོང་འབྲུག་བང་རྒྱུག་མི་ཚུ་གིས་མཐའ་དཔྱད་ཀྱི་སྦྱང་བ་ཚུ་སྤེལ་བའི་བསྒང་ར་འདུག། ཏེ་བང་རྒྱུག་དེ་ཨ་རྟག་བཟུམ་སྦེ་མགར་ས་རྫོང་ལས་འགོ་བཙུགས་ཏེ་བུམ་ཐང་ལས་མཇུག་བསྡུ་ནི་མེན་པར་ལ་ཡ་ལས་འགོ་བཙུགས་ཏེ་སྦེ་བུམ་ཐང་ལུ་མཇུག་བསྡུ་ནི་ཨིན་མས། འབྲུག་བང་རྒྱུག་ནང་ལུ་བཙག་འཐུ་གྲུབ་མི་ཚུ་གི་གྲས་ལས་བང་རྒྱུག་ཐེངས་དང་པའི་ནང་ཨང་གཉིས་པ་ཐོན་མི་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སྐྱེས་ལོ་24ལང་མི་སངས་རྒྱས་དབང་ཕྱུག་ཨིན་མས། ཁོ་གིས་ཧེ་མའི་ཟླཝ་གསུམ་གྱི་རིང་ལུ་འབྲུག་བང་རྒྱུག་མི་མཉམ་རོགས་དྲུག་དང་གཅིག་ཁར་ཉིནམ་ཨ་རྟག་ར་རྨི་ལམ་དང་བང་རྒྱུག་སའི་ཐང་ནང་སྦྱང་བ་ཚུ་འབད་དོ་ཡོདཔ་སྦེ་བཤད་ཅི། ལམ་སོར་ཏེ་གི་ཡོད་པ་ལགས། ད་ཨ་ནི་འབདཝ་ད་ད་ཡ་ད་ནཱ་ལས་ཕར་ད་བྷུ་ཊཱན་ཨིས་ནོ་མེན་རེསི་འདི་དུས་ཅི་ལས་ལམ་སོར་ད་ནུག། ད་དེ་ལས་ཕར་ད་འདི་ཡར་ལས་ཕར་ར་ཨིན་སྨོ། ད་ང་བཅས་ཀྱི་བསམ་འཆར་ལས་འབད་བ་ཅིན་དུས་ཅི་ང་གིས་ག་དེམ་ཅིག་རྒྱུག་ཚུགས་ནི་མས་ག། ཏེ་ག་གིས་རེ་ཀོཌ་བཞག་ཚུགས་པས་ག། ད་ཨ་ནི་ང་རའི་མནོ་བསམ་ཅིག་ད་ཨ་ནི་ལགས། དུས་ཅི་ལམ་སོར་སོར་ལས་ཨིན་མས། ད་ཨ་ནི་གི་རེ་ཀོཌ་ཅིག་བཞག་ཚུགས་པའི་མནོ་བསམ་ད་ནང་ཚོགས་ར་མེད་པ་ཅིན་ཏེ་ཅིག་འདི་སེབ་རྐྱབ་ནི་གི་མནོ་བསམ་ཅིག་བཏང་སྦེ་ད་ལྟོ་དེ་སྦེ་བཅའ་མར་གཏོགས་དོ་ལགས། སི་ནོ་མེན་རེསི་ཟེར་མི་བང་རྒྱུག་འགྲན་བསྡུར་འདི་གཞན་མི་བང་རྒྱུག་གི་ལས་རིམ་ཚུ་དང་ཕྱདཔ་ད་ལཱ་ཁག་ཡོདཔ་ཨིན་མས། དེ་ཡང་བང་རྒྱུགཔ་ཚུ་གིས་གནམ་གཤིས་དང་ལམ་ག་ཅི་བཟུམ་ཡོད་དེ་ར་འབད་རུང་མི་ཊར་5000ལས་ལྷག་པའི་ས་གོ་ཚུ་ནང་ལས་ཕར་བང་རྒྱུག་དགོཔ་ཨིན་མས། དེ་གིས་སྦེ་འབྲུག་པའི་ལུས་རྩལཔ་ཚུ་གིས་བང་རྒྱུག་སའི་ས་གནས་ཀྱི་གནས་སྟངས་དང་ཕྱོགས་མཐུནམ་སྦེ་ཡོད་ས་ལས་ཕར་སྦྱང་བ་འབད་ནུག། ད་རུང་ལུས་སྦྱོང་གི་སྦྱོང་བརྡར་དང་གཅིག་ཁར་སློབ་སྟོན་པ་ཚུལ་ཁྲིམས་ཀྱིས་ཁོང་བང་རྒྱུགཔ་ཆ་ཁྱབ་ཀྱི་སེམས་ཁམས་དང་འབྲེལ་བའི་སྦྱོང་བརྡར་བྱིན་དོ་ཡོདཔ་སྦེ་བཤད་ཅི། ནངས་པ་གནངས་ཚེ་དཔེ་འབད་བ་ཅིན་ང་བཅས་ཉིནམ་ཞག་བཞི་དང་ཉིནམ་ལྔ་མས་པ་ལགས། ཏེ་ཨ་ནི་གི་ནང་འཁོད་ནང་ལྷོདཔ་ད་ས་གོ་ཨ་ནཱ་ལྷོདཔ་ད་ལུ་ཆེད་དུ་ཚུ་ལཱ་ཁག་ཨ་ནི་སྦེ་ཡོད། ཏེ་ཨ་ནཱ་ལྷོདཔ་ད་ལུ་ད་ལ་དུ་ཐོབ་ནི་གི་ཉེན་ཁ་ཨ་ནི་སྦེ་ཡོད། ཏེ་ཨ་ནཱ་ལྷོདཔ་ད་ལུ་ཁྱོད་ཨ་ནི་སྦེ་འབད་དགོ་ཨ་ནི་སྦེ་འབད་དགོ་ཟེར། ཏེ་ཧེ་མ་ང་ར་འགྱོ་ནི་འདི་གིས་ག་ར་ཉམས་མྱོང་འདུག་པ་ལགས། ཏེ་ཨ་ནི་ཚུ་མ་བཏུབ་བཏུབ་སྦེ་བཤད་དེ་ཁོང་ད་མེན་ཊ་ལི་དང་ཕི་ཟི་ཀ་ལི་པི་རི་པེར་ཡོད་ཟེར་ཞུ་དོ་ལགས། ཨིན་རུང་བང་རྒྱུག་མི་ཚུ་གིས་འགྲན་བསྡུར་གྱི་དོན་ལས་རྩ་འགེངས་སྦེ་ག་ར་འདུག། དེ་ཡང་བང་རྒྱུག་མི་སྐྱེས་ལོ་32ལང་མི་ཀརྨ་དབྱངས་སྒྲོན་གྱིས་མོ་རའི་རྨགཔ་དང་ཨ་ལོ་གསུམ་ལག་ཡ་ལུ་ཡོད་པའི་མོ་རའི་གཡུས་ཁར་བཞག་སྟེ་བང་རྒྱུག་འགྲན་བསྡུར་ཐེངས་གཉིས་པའི་དོན་ལུ་སྦྱོང་བརྡར་འབདཝ་ཨིན་མས། ཏེ་ཧེ་མ་འབད་བ་ཅིན་ང་ཨ་ནི་སྦྱང་བ་འདི་ཟླཝ་གཅིག་ལས་མ་འབད་ལགས། ཏེ་དུས་ཅི་འབད་བ་ཅིན་ང་སྦྱང་བ་འདི་གཅིག་ཁར་སྦེ་ར་འབད་དགོ་པས་ཟེར་ལགས། ཏེ་ལཱ་སོགས་ག་ར་བཀོ་བཞག་པས་ན་ཟླཝ་གསུམ་ཡང་ཟླཝ་གཉིས་འགྱོ་ཡི་ལགས། ཏེ་ད་ཟླཝ་གསུམ་འགྱོ་ནི་འབད་དོ་ལགས། ཏེ་ང་ཨ་ལུ་འབད་བ་ཅིན་ཨ་ལོ་གསུམ་ཨིན་ཟེར། ཏེ་གཡུས་ཁར་འདི་ལཱ་གནམ་མེད་ས་མེད་ལགས། ད་རེས་སྐབས་ཅིག་ང་བཅས་ཨ་ནི་ད་ཅི་ང་ཡོད་སྐབས་སུ་འདི་ང་བཅས་ཡང་རྩྭ་རྔ་ནི་ཀར་རྔ་ནི་ག་ར་རནམ་པས་ལགས། གནམ་མེད་ས་མེད་ལཱ་ཐོན་འགྱོ་ང་ལཱ་བཀོ་བཞག་འགྱོ་འོང་ལགས། དེ་ལས་ལོ་31ལང་མི་ལེགས་སྐྱིད་ཡང་ལག་ཡ་ལས་ཨིནམ་ད་ཁོ་གིས་སླབ་མི་ནང་ཧེ་མ་ཁོ་ར་གཞོནམ་སྦེ་སྡོད་པའི་སྐབས་གནམ་གཤིས་འགྱུར་བ་ལུ་བརྟེན་ཁཝ་ཞུ་མི་དང་ས་ཁ་མཐོ་ས་ལས་ཕར་གཟན་དུམ་ཚུ་མཐོང་ནི་མེད་རུང་ད་རེས་ནངས་པ་འདི་ཚུ་མཐོང་ཚུགས་པས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་བང་རྒྱུག་ནང་གྲལ་ཁར་གཏོགས་མི་འདི་གིས་འབྲུག་པའི་རང་བཞིན་གནས་སྟངས་དང་གནམ་གཤིས་འགྱུར་བའི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་གོ་སྐབས་ཅིག་ཨིནམ་སྦེ་བཤད་ཅི། ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ་ད་ལྟོ་གནམ་མེད་ས་མེད་གདོང་ལེན་སྦོམ་སྦེ་ར་ཡོདཔ་ལགས། གནམ་གཤིས་འདི་འགྱུར་བ་གི་ཨ་ནི་གདོང་ལེན་ཡོདཔ་ལུ་བརྟེན་གྱི་སྦེ་ད་འདི་ཚུ་གི་སྐོར་ལས་ད་གནམ་མེད་ས་མེད་མངམ་སྦེ་མི་སེར་འདི་ཚུ་ལུ་ཏེ་ཁོང་ཤེས་ནི་གི་གོ་སྐབས་ཅིག་ད་ང་བཅས་འབྲུག་རྒྱལ་ཁབ་ནང་ལུ་ཨ་ནི་བཟུམ་ཅིག་འབད་དེ་མས་ཟེར་ད་ཀ་ལའི་མེཊ་ཅེནཇ་གི་དོན་ལུ་ཨ་ནི་བཟུམ་ཅིག་འབད་དེ་མས་ཟེར་ད་ག་ར་ཚུ་ག་ར་གིས་ད་ཤེས། ཏེ་འདི་དེ་ལས་ཕར་འབད་རུང་ས་ཅི་རུང་ཏེ་ཨེམ་ཅིག་ད་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ན་ཁོང་གིས་ཧ་གོ་ཚུགས་ནི་མས་པས་ལགས། ཏེ་སི་ནོ་མེན་རེསི་གི་བང་རྒྱུག་འདི་སྤྱི་ཟླ་འདི་གི་སྤྱི་ཚེས་24ལས་28ཚུན་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་གི་ཉ་གི་འགྲན་བསྡུར་འདི་འདས་པའི་ལོ་ལྔ་གི་རིང་ལུ་འགོ་འདྲེན་འཐབ་མ་ཚུགས་པར་ལུས་པའི་ཤུལ་དུས་ཅི་ལོག་སྟེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་གི་གནས་ཚད་ཁར་ཉ་གི་འགྲན་བསྡུར་འདི་གཟའ་ཕུར་བུའི་ཚེ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་ནུག། དེ་སྒང་མི་ངོམ་བདུན་གྱིས་གྲལ་ཁར་གཏོགས་ཏེ་ཡོད་རུང་ཁོང་གཉིས་རྐྱངམ་གཅིག་གིས་འགྲན་བསྡུར་འདི་མཐར་སྐྱེལ་ཚུགས་ཏེ་ཡོདཔ་ཨིན་མས། འགྲན་བསྡུར་འགོ་འདྲེན་འཐབ་མི་སྡེ་ཚན་འདི་གིས་རྫོང་ཁག་ཆ་མཉམ་ནང་ལུ་འགྲན་བསྡུར་འགོ་འདྲེན་འཐབ་པར་འགྱོ་ནི་ཨིནམ་ད་འགྲན་བསྡུར་འདི་ཤུལ་མ་གི་ཟླཝ་གི་སྤྱི་ཚེས་16གི་ཚེ་ཆུ་ཁ་རྫོང་ཁག་ནང་ལས་སྦེ་མཇུག་བསྡུ་ནི་ཨིན་མས། ཏེ་རྫོང་ཁག་གི་གནས་ཚད་ལས་དྲག་ཤོས་ཐོན་མི་ཉ་གི་ཚུ་གི་བར་ན་མཐའ་དཔྱད་འདི་རྒྱལ་ཡོངས་དུས་ཆེན་དང་འབྲེལ་སྤྱི་ཟླ་12པའི་སྤྱི་ཚེས་17གི་ཚེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། ཐིམ་ཕུག་རྫོང་ཁག་གིས་འདི་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་འདི་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ད་རིམ་བཞིན་དུ་ཐེངས་དངུལ་ཀྲམ་160,000་སྦེ་ཉིནམ་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་ཉམས་མྱོང་ཡོད་མི་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཡང་རྣམ་ཐར་དང་བསྟུན་ཕུལ་དོ་ཡོདཔ་ད་ད་རུང་ཡང་ཉིནམ་བདུན་གྱི་རིང་སི་རི་ལང་ཀ་ལུ་བེང་ཀོག་མཇལ་ཏེ་བེང་ཀོག་ལུ་ཉིནམ་གཅིག་གི་རིང་ལྟ་སྐོར་དང་འབྲེལ་སངས་རྒྱས་ཀྱི་ཚེམ་མཇལ་ནི་དང་དེ་བཟུམ་སྦེ་སི་རི་ལང་ཀ་ལུ་ཡང་སངས་རྒྱས་ཀྱི་ཚེམ་མཇལ་ནི་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་བསྒྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7་ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7་ཀྱི་ཧེ་མ་དང་ཕྱི་རུ་ཆུ་ཚོད་10་ཀྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་རྒྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱ་ཡི་སྒང་NS་ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ལགས་ལགས། ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམོ་ལྟ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་གཅིག་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་རའི་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་འདྲཝ་ཅིག་འབད་བ་ཅིན་12199་ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་ བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི་དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། Kuzuzangpo, you're watching the English news of the BBS with me, Pupkan. In the headlines. His Majesty the King meets with over 1,000 Bhutanese in Sydney. Health Ministry to curb public smoking. National Health Survey reveals more than half of Bhutanese are passive smokers in workplaces. And nearly 35% of country's working age population economically inactive, according to NSP's third quarterly labor force survey report. Bhutanese living in Sydney and nearby areas in Australia shared a truly special day with their King and Queen and the royal children of their Majesties today. His Majesty the King met with over 1,000 Bhutanese in Sydney on the first of a series of royal audiences scheduled to be held in various Australian cities. People travelled from Brisbane, Adelaide, Melbourne, Tasmania, Armidale and other cities and towns in Australia specially for the occasion. His Majesty said to the Bhutanese community that the royal visit was especially to meet them and that it was important that the diaspora also be aware and included in the important developments taking place at home. Sharing the vision and goals that has culminated in the Gelephu Mindfulness City, His Majesty invited the people to offer feedback and suggestions that would help make the initiative something they could fully participate in. A team from the Gelephu Mindfulness City presented the latest GMC master plan and discussed various aspects of the city and how Bhutanese living abroad could be part of this initiative to build Bhutan's future. The attendees also got the opportunity to view and receive blessings from sacred relics brought aboard the special Druk Air flight by the Dorji Lopen. The event concluded with cultural performances put together by members of the community who had spent days practicing for the big event. Their Majesties travel to Canberra in the evening and will be meeting with the Bhutanese community there tomorrow. Kinzang Lhaden, BBS News. The Department of Surface Transport will blacktop 21 Gewog Center roads or district roads in the current fiscal year. The Infrastructure and Transport Minister said this during the Meet the Press session yesterday. According to the minister, more than 860 million ngultrum has been allocated for road improvement works. The improvement work will include widening, drainage, and pavement works, among others. The 21 identified roads are Lingmukha in Punakha, Laya in Gasa, Dangchu in Wangdue Phodrang, Chongshing in Pema Gatshel, Marsala in Samdrup Jongkhar, Shingkhar in Zhemgang, Nubi in Trongsa, Tang in Bumthang, Norgegang in Samtse, Dungna in Chukha, Rangjung Phongme in Trashigang, Bumdeling in Trashiyangtse, Khoma in Lhuentse, Silambe in Mongar, Dote in Paro, Sambe in Haa, Naro in Thimphu, Tsirangte in Tsirang, Dorona in Dagana, and Singye and Chuzom in Sarpang. The minister said that works are expected to begin from December. ད་ལ་ལུ་འབདཝ་ད་མ་དངུལ་ཨ་ཙི་ཙི་མང་འབདཝ་ད་ལུ་ཌི་པི་ཨར་དེ་གིས་ད་ང་བཅས་ཀྱིས་ཨ་ནི་ཅིག་འབད་དགོ་པས། ཌི་པི་ཨར་འབད་དགོ་པས། ཊེན་ཌ་རིང་པོརོ་སེསི་དེ་གིས་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སི་ཟེར་ཞུ་ནི་སྦེ། ད་ཨིན་ས་ཅི་རུང་ད་ང་བཅས་ར་ནཱ་རྫོང་ཁག་རེ་རེ་གི་ག་རི་ལམ་རེ་རེ་ཏི་རུ་ག་དེ་ཅིག་ཡོད་ན་མ་དངུལ་ག་དེ་ཅིག་བཞག་ཡི་ག། ད་ག་མ་ལུང་ཕྱོགས་ཡིག་ཚང་ནང་བཏང་ཚར་ཡི་ཟེར་ཞུ་ནི་སྦེ། མ་དངུལ་འདི་ཚུ་ཡོད་ག་ར་བཏང་ཚར། ཏེ་རིན་བསྡུར་གྱི་ལམ་ལུགས་འདི་ཚུ་ཧ་ལམ་ཅིག་བཟོ་སྦེ། ད་ང་བཅས་ར་གི་ལྷན་ཁག་གིས་འབད་བ་ཅིན་ད་རིས་ཀྱི་དབྱིན་ཟླ་12ནང་ལས་ག་ར་ངོ་མ་སྦེ་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ། He added that although the government has allocated 867 million ngultrum for the work, it may not be sufficient and may cost 1.278 billion ngultrum. According to the Prime Minister, the current work will be monitored closely. ད་དུས་ཅི་ལས་ལཱ་འགོ་བཙུགས་མི་འདི་ཏེ་རྒེད་འོག་ལྟེ་བ་གི་ལམ་ང་བཅས་ཀྱིས་ལེགས་བཅོས་དང་རྩི་ནག་བཏང་བཏང་ར་བཏང་ས་ཅིག་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འཆར་གཞི་དང་འཁྲིལ་ཏེ་གིས་སྦེ་སྤུས་ཚད་དང་ལྡནམ་སྦེ་ཏེ་རྩིས་ཏེ་ཕུལ་ནི་གི་དམིགས་ཡུལ་ཡོད་ཟེར་ཞུ་ནི། ཨ་ནི་དམིགས་ཡུལ་འགྲུབ་ནི་གི་དོན་ལུ་ད་ང་བཅས་བློན་ཆེན་ཡིག་ཚང་གི་ནང་ལས་ར་ང་བཅས་ཀྱིས་དམིགས་བསལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཨ་ནི་སྡེ་ཚན་འདི་གིས་སྦེ་བློན་ཆེན་ཡིག་ཚང་གིས་སྦེ་ར་ཏེ་ལྟ་རྟོག་དང་ཞིབ་འཚོལ་འབད་ནི་ཨིན་ཟེར་ཞུ་ནི། The Infrastructure and Transport Minister said that they will complete improvement and blacktopping of roads during their tenure as pledged. The present government pledged to resurface and maintain all Gewog Center roads with proper drainage facilities during the election campaign. For Pema Tshomo, this is Singye Dema for BBS News. One in five Bhutanese are exposed to second-hand smoke or passive smoking at home. In addition, more than half of the Bhutanese are passive smokers in their workplaces. This is according to the National Health Survey 2023. According to the World Health Organization, passive smoking causes serious cardiovascular and respiratory diseases, including heart disease and lung cancer. Health Minister Tandi Wangchuk at the Meet the Press yesterday said the government plans to collaborate with the Royal Bhutan Police and other stakeholders to curb smoking in public areas. The National Health Survey 2023 shows that passive smoking at home increased from a little over 13% in 2019 to more than 18% last year. Likewise, passive smoking at workplaces increased from 41 to 51% during the same period. While some section of the society seem to be aware of the negative effects of passive smoking, some say there are certain segment of the population that are ignorant of these ill effects. If we smoke in open areas, it affects both children and adults who do not smoke. I have seen people smoking in open areas without a care, as if they are allowed to smoke in public spaces. From my perspective, I have not seen people smoking in public places. I have only seen people smoking in designated smoking areas. Additionally, a little over 31% of Bhutanese aged 15 to 69 are tobacco users. Of it, over 14% are smoking and 21% are using smokeless tobacco products. According to the survey, tobacco use has also increased in Bhutan. Smoked tobacco users increased from close to 11% in 2019 to over 14% last year. The number of smokeless tobacco users grew from nearly 15 to little over 21% during the same period. According to the World Health Organization, tobacco kills more than 8 million people each year, including an estimated 1.2 million non-smokers who are exposed to second-hand smoke. Tobacco is the risk factor of most of the non-communicable diseases such as cardiovascular and respiratory diseases, along with cancer. Considering the health implications of tobacco use, the health minister said the ministry will strengthen the enforcement of non-smoking in public spaces such as commercial centers, recreation centers, public gatherings, institutions, public transport, and monasteries. ཧེ་མ་འབད་བ་ཅིན་མ་པ་ལས་བཙོང་མ་ཆོག་ནི་འདི་གིས་ཨ་ཙི་ཉུང་སུ་ཅིག་མས། ད་ཏེ་བཙོང་མི་ཡོད་པའི་འབད་བའི་སྒང་ལས་ཏེ་ད་ཨ་ནི་གིས་ཨ་ཙི་ཙི་གདོང་ལེན་འདི་སྦོམ་སྦེ་ར་ཐོབ་སྟེ་ཡོད་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་རྒྱལ་གཞུང་འབྲུག་གི་དགའ་བདེ་དང་གཅིག་ཁར་ཁ་སླབ་སྟེ་ཏ་ཁུ་དམ་འཛིན་གྱི་བཅའ་ཁྲིམས་ཀྱི་ཏེ་Tobacco Control Act གི་སེཀ་ཤཱན་3འདི་ད་ཨ་ནི་ནང་འབད་བ་ཅིན་ཏེ་ཏ་ཁུ་འདི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན་ད་ཨ་ནི་RBPདང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་སི་ཊིཀ་སྦེ་ཨིམ་པི་ལི་མེནཊ་འབད་དགོ་པས། In addition, he added, the ministry will collaborate with other relevant ministries to strengthen advocacy programs on the adverse health effect of tobacco use. World Health Organization's Framework Convention on Tobacco Control mandates governments to protect public health from the vested and commercial interests of the tobacco industry. Moreover, it recommends strengthening tax structures of tobacco and raising the tax to control use of tobacco. ད་དེ་ནང་ལུ་འབད་ཐབས་འདི་ཁྲལ་ཨིན་མས་ལགས། ཁྲལ་གནམ་མེད་ས་མེད་སྦོམ་སྦེ་བཀལ་ཏེ་སྦེ་ཏེ་ཏ་ཁུ་འདི་དོ་རུང་ཨ་ནི་བཟོ་ད་པ་ཅིན་དེ་ལས་ཏེ་ཡུདཔ་ཅིག་ཡུདཔ་ཅིག་བཙོང་མི་འདི་གནམ་མེད་ས་མེད་འཛེགས་འགྱོ་ནི་མས་ཞུ་ནི། ད་ཨ་ནི་འབདཝ་ད་ལུ་ཆ་མཉམ་ར་ཨ་ནི་ཀུན་ཚང་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་ཁྱོད་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏ་ཁུ་ཡུདཔ་ཅིག་ཡུདཔ་ཅིག་སྦེ་བཙོང་མི་འདི་གནམ་མེད་ས་མེད་མིན་ནུག་ལགས། ཧེ་མ་གནམ་མེད་ས་མེད་ཐོན་ཏེ་ཡོད་ཞུ་ནི། ད་ཨ་ནི་གི་འབདཝ་ད་ཨ་ནི་འདི་ཚུ་ཆ་མཉམ་བལྟ་ཏེ་དེ་ལས་ང་བཅས་གསོ་བ་ལུ་ཕན་ཐོགསཔ་ཅིག་ཏ་ཁུ་མ་ཕོགཔ་ཅིག་ད་ཨ་ནི་འབད་དགོ་པས། WHO estimates that more than 400 people die every year due to tobacco-related diseases in Bhutan. Singye Dema, BBS News. Prime Minister Tshering Tobgay will be delivering the keynote address at the World Food Forum 2024 in Rome, Italy. The Prime Minister departed for the forum this afternoon. The World Food Forum, hosted by the Food and Agriculture Organization of the United Nations, serves as a global platform to actively shape agri-food systems for a better food future while accelerating progress towards the Sustainable Development Goals. The Prime Minister will also hold sideline meetings with bilateral and multilateral partners to strengthen the existing ties and explore new avenues for collaboration. The Prime Minister is accompanied by the Minister and relevant officials from the Ministry of Agriculture and Livestock. Nearly 35% of the country's working age population is economically inactive. This means these individuals are neither working nor actively seeking or available for work during the reference period. International Labour Organization classifies all individuals aged 15 and above as part of the working age population. The working age population is divided into two major groups, economically active and economically inactive. According to the third quarterly Labour Force Survey report, the working age population in the country is estimated at a little over 600,000 persons. Of it, more than 300,000 persons are economically active, while a little more than 200,000 are economically inactive. Typically, economically inactive or persons outside the labor force include full-time students, people engaged in household or family duties full-time, and retired individuals. The economically inactive population comprises more than 63% females and over 36% males. The report also shows that most of the economically inactive people are in rural areas, with figures standing at around 56%, while around 43% are in urban areas. The overall labor force participation rate, or LFPR, for the third quarter stands at around 65%. According to the International Labour Organization, LFPR is a measure of the proportion of a country's working age population that engages actively in the labor market. The lowest labor force participation rate is found in the youngest age group of 15 to 19 years, with inactivity rate at almost 93%. As people enter the workforce, LFPR increases sharply, reaching 58% among those aged 20 to 24 and peaking to 86% among 40 to 44-year-olds. The inactivity rate during the prime working age of 30 to 54 is relatively low, ranging from 4% to nearly 20%. Beyond the age of 55 years, the LFPR declines gradually, plummeting to around 35% for those 65 and older. Overall, the total LFPR and inactivity rate stands at around 65% and nearly 35% respectively, reflecting the typical pattern of labor force engagement peaking in midlife and declining toward retirement age. A total of close to 3,030 households were selected from 20 districts for the survey. More than 98% of the household has responded to survey questionnaire. According to the ILO, the aging of the world's population and the steady rise in the global inactivity rate pose challenges to economic and social systems. Samten Dolkar, BBS News. To teach students about the country's rich culture and tradition, Tampu Central School in Tsirang dedicated a day to celebrate the school's annual Culture Day. This year, Culture Day was celebrated on Wednesday, transforming the school campus into a lively hub of tradition and festivity. The day showcased cultural items, mask dances, exhibitions, and local cuisines. Initially started as the school's History Day last year, has been changed to school's annual Culture Day this year. Themed Unity in Diversity, the day featured a variety of cultural items, sacred mask dances such as Drametsing Acham, and an exhibition on household tools, ancient artifacts, and religious monuments. A few traditional outdoor games were also included, making the event entertaining. Similarly, varieties of food items, mostly prepared by students, were displayed. Students also took the lead roles in preparations for the day without affecting their regular classes. We come to know about different cultures and traditions that are still prevailing in our country, and some of them are at the verge of extinction. But still then, conducting such kind of day will help the students to get knowledge about the different kind of cultures, traditions that we have in our country, and they can always inculcate the knowledge of passing it down to the younger generations. And students, like, get themselves, like, educated on such kind of programs, and then they will always try to advocate these good practices to other schools or other communities. Tsirang Dzongkhag has many different types of cultures, and many different types of people from other Dzongkhags come together in Tsirang Dzongkhag. So attending, like, having such programs, it can ingrain the people's thought, whereby that different cultures can be clubbed together. We can share the tradition and culture together and make it as a family of one nation. ང་གིས་ད་ཧེ་མ་ང་གི་མི་ཚེ་ནང་ནམ་ཡང་མ་མཐོང་མི་ཅ་ལ་མ་རུ་འདི་ཚུ་ག་ར་ང་གིས་མཐོང་ཚུགས། I came across many old age tools which I have not seen in my life so far. For instance, our ancestors have used this sipa for years, but I would not have seen it if not for the Culture Day celebration like today. གཞན་འདི་འབད་བ་ཅིན་འདི་བཟུམ་གྱི་ཉིནམ་མེདཔ་ཅིག་འབད་བ་ཅིན་ང་གིས་འདི་བཟུམ་གྱི་ཅ་ལ་འདི་མི་མཐོང་ནི་མས་ལགས། At the end of the day, top three classes were awarded cash prizes and consolation prizes for the rest. So along with the culture, understanding of the culture, knowing of the culture. We also expected the students to learn collaboration, team building, because to come up with this program, it's not one man show la. It's all the students coming together, having their individual contribution in coming up with the program la. So that's the purpose behind, and over and above, it's all about understanding the unity under cultural diversity la. ཏེ་ར་དཔལ་ལྡན་འབྲུག་གི་ལམ་སྲོལ་འདི་ཏེ་སྔར་གྱི་ལམ་སྲོལ་ད་རེས་ཀྱི་ལོ་རྒྱུས་ཟེར་མེན་པར་འབད་ཞིནམ་ལས་སྔར་གྱི Celebrating the Culture Day like this will help preserve country's rich culture. Moreover, the day will also help instill values of culture and tradition in the minds of students and parents for a greater cause. ལམ་སྲོལ་འདི་འདི་ལུ་ཏེ་བརྩི་མཐོང་དང་ཤ་ཞེན་བསྐྱེད་ཚུགས་པའི་གི་ཕན་པ་སྦོམ་ཡོད་ཟེར་ཞུ་དོ་ལགས། Parents were also invited for the event. Some of them helped the school management financially for the day to encourage their children's learning processes. The programs for the day are very entertaining and full of creativity. Students are very talented in many fields and programs are very captivating. I have seen a few of the ancient tools, but there are also some which I have not seen at all. The school currently has over 650 students studying in classes 9 to 12. Damphu Central School, which strives for excellence, is a part of the Bhutan Baccalaureate. For Pema Tshewang in Tsirang, this is Samten Dolkar, BBS News. In sports, Transport United climbed to second place in the BOB Bhutan Premier League after a decisive 3-0 victory over BFF Academy yesterday, boosting their points tally to 38. Two first-half goals set the tone, with the third goal in the second half sealing the win. The fight for the second spot remains tight as Thimphu City in third place trail closely with 35 points and a game in hand. The National Federation Volleyball League kicked off today at the Changlimithang Volleyball Court. This year, six volleyball clubs, including one from the College of Natural Resources, are competing in the league. According to the organizers, the tournament will provide a platform for players to showcase their talents and promote volleyball at the national level by inspiring young players. The winners will be awarded cash prizes. The finals will be played on the 1st of November. A recap of the headlines. His Majesty the King meets with over 1,000 Bhutanese in Sydney. Health Ministry to curb public smoking. National Health Survey reveals more than half of Bhutanese are passive smokers in their workplaces. And nearly 35% of country's working age population economically inactive, according to NSP's third quarterly labor force survey report. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next 3 days. Gusty winds are likely over a few places of the country during the same period. That's all we have from the newsroom. See you tomorrow with more news and updates. create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Tse Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jiragong and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. སྐུ་གཟུགས་བཟང་པོ་ལགས། Here's what's coming up for our special month of October. Get ready for an exciting journey with Andrew Fessar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung Training Program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. These are our top stories this week. Their Majesties the King and Gyaltsuen graced the final day of the Bhutan Innovation Forum. Over 1,000 hailstorm-affected farmers in Tsirang receive Royal Semtso worth over 18 million ngultrum. And Bhutanese runners prepare for the second edition of the Snowman Race. His Majesty the King and Her Majesty the Gyaltsuen graced the closing of the three-day Bhutan Innovation Forum at the iconic Dungkar Dzong in Paro Pangbisa on 3rd October. Other members of the royal family also attended the closing event. Bhutan Innovation Forum attracted hundreds of participants each day and featured speakers from around the world discussing a wide range of topics, including mindfulness and compassion, the Gelephu Mindfulness City, research and education, investments in innovation, managing climate risks, and promoting sustainability. Key discussions on the final day also focused on harnessing Bhutan's renewable energy resources. This forum, a global initiative dedicated to sustainable development and mindful entrepreneurship, emphasized ethical practices, eco-friendly innovation, and cultural preservation, merging modern technology with Bhutanese traditions. Almost a week after the Bhutan Innovation Forum ended, His Majesty the King embarked on a 10-day royal visit to Australia from Paro Airport on 9th October. His Majesty the King will be accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyalsem Sonam Yangde Wangchuck. Their Majesties will visit Sydney, Canberra, and Perth and meet with Bhutanese in and around these cities. With the help of Royal Bhutan Embassy in Canberra, arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Amid the news of the royal visit, a wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King travelling all the way to Australia, especially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights, wishing that His Majesty was visiting us tomorrow. ནངས་པ་ར་ནཱ་བྱོན་རུང་ཏེ་སེམས་དགའཝ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the King to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tshering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phup Khyem, BBS News. Dasho Doctor Lotay Tshering, the former Prime Minister, has been appointed Governor of Gelephu Mindfulness City, GMC. The appointment was made by His Majesty the King following a recommendation from the Board of Directors of the GMC during its inaugural meeting on 1st October held at Dungkar Dzong in Paro. In his new role, Governor Dasho Doctor Lotay will lead the domestic implementation of the GMC strategy, ensuring that its growth aligns with Bhutanese values and His Majesty's vision for sustainable development. He will oversee internal operations, coordinating with the Royal Government of Bhutan, stakeholders and the board to integrate national priorities. Working closely with the GMC CEO, he will focus on managing policies, infrastructure projects, and local execution. His role will ensure that the city's development balances local needs with international standards, reflecting Bhutan's identity while positioning the city as a model for mindful, sustainable urban growth. As the primary domestic authority, he will drive growth through actionable plans promoting sustainability. He will report directly to the board of directors. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong on 5th October. The renovation work began in March 2018 after an earthquake severely damaged it in 2011. The project, worth 179 million ngultrum, was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture and Dzongkha Development and implemented by Thimphu District Administration. According to the department, due to the involvement of open-air prisoners in construction work, cost of the project was significantly reduced from the initial estimate of 400 million ngultrum. 82 open-air prisoners were engaged in the project for efficient and effective use of resources while contributing to the preservation of this important cultural heritage site. The dzong is renovated in accordance with the original architecture and design. We have been able to restore the dzong to its original grandeur. It has an administrative office and the lama's residence flanking the main tower. We also have a space for exhibition of artifacts. Residents share their delight in having the historic structure renovated. The dzong will greatly benefit the people as it will offer a place for them to appease their deities. Moreover, when the monastic body moves here, we will be preparing rituals for well-being of the people and the country. The dzong was blessed by Zhabdrung Rinpoche, so it is really sacred. Moreover, people of Seu, Lingzhi and Naro have been contributing to the administration of the dzong. ལོ་དང་ཕུ་ལས་ཡོད་དེ་འབད་ས་ཅིག་ར་ཏེ་དེ་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་ Currently, we have to go to Thimphu to get government services, but now we hope that the Dungkhag administration will be moved here so that we can easily get the services. ཏེ་འབདཝ་ནི་རེ་བ་ཡོད་ལགས། མི་སེར་འདི་ཚུ་ནཱ་ལུ་ཏེ་ད་ So far, there was a lack of a place of worship for us, but now we are happy that we have a place to offer prayers and perform rituals. ཏེ་ཨ་ནི་ད་རེས་ནངས་པ་ད་རྫོང་འདི་ The Lingzhi Dzong was built in 1668 during the reign of the third Druk Desi, Chogyal Minjur Tenpa, to commemorate a significant victory over a Tibetan invasion. The dzong, also known as Lingzhi Yugyal Dzong, symbolizes Bhutanese resilience and strategic prowess to maintain its autonomy and secure its borders against external threats. The fortress is located at an altitude of 4,150 meters above sea level, atop a hill crest, offering a majestic view over the snow-capped peaks of Mount Jitchu Trakey and Tsrigang. For Karma Wangdi in Lingzhi, this is Kipchu for BBS News. Over 1,000 households in Tsirang whose fruit trees and cardamom plants were damaged by an unprecedented hailstorm in April are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm-affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. the Semtso Fund amounts to 50% of the total damage. We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the Semtso. དེ་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the Semtso. བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ We would like to thank His Majesty for granting us the Royal Semtso. We are happy and grateful to His Majesty the King. གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གིས། Farmers were all distressed when the hailstorm destroyed their fruit trees during the flowering season. But now they are all happy as they received Royal Semtso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the Semtso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kilkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the Royal Semtso. མི་སེར་ཁ་ཐུག་ལས་ནམ་ར་མ་འགྱོ་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the Semtso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tsewang in Tsirang, Deki Lhazom for BBS News. Bhutan joined the global community on 6th October in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, this year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story-sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. ད་མི་ལུ་ཏེ་གྱངས་ཁ་རྐྱབ་བྱིན། He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. ཏེ་ཨ་ལུ་འདི་གདོང་ཁར་སྟོན་མི་ཚུགས་པས་ལགས། ཧེ་མ་འདི་སྤར་ཡང་མི་ཚུགས་སྨོ། ག་ནི་འབད་མི་ཚུགས། In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Loday Gyaltsen, this is Deki Lhazom for BBS News. As the highly anticipated second edition of the Snowman Race approaches, Bhutanese athletes are finalizing their preparations. This year, seven out of the 18 selected participants are from Bhutan. Their training is in full swing as they prepare for what is called one of the world's toughest races. Notably, this edition will feature a new route starting from Laya instead of the previous starting point at Gasa Dzong. The race will end in Bumthang. Among the chosen Bhutanese athletes is 41-year-old Sangay Wangchuk of the Royal Bhutan Army, who finished second in the race's first edition. And for the last 3 months, every day, he and the six other athletes have been lacing up their shoes to train, running along hiking trails and on tracks. For this edition, the route has changed. So, my aspiration for this race will be to set a record for this new route. If I don't fall sick and everything goes well, I hope to do that. The Snowman Race is more than an ultra-marathon. It is a battle against the elements. Participants will face unpredictable weather, tough terrain, and low oxygen levels at above 5,000 meters. These Bhutanese athletes have trained in similar conditions, using the country's mountainous landscape to their advantage. Along with physical training, Coach Tsitim has been preparing them mentally for the challenge ahead. They need to wear warm clothes. If they had some headache or something like that, they have to take a medicine before reaching that places la. Not only that, I even consulted with the doctor, and before we leave Thimphu, I think that the doctor will give them the first aid classes where they can given a lesson based on where they can do some treatment themselves la, regarding this, the leg injury, cuts. However, these athletes aren't just pushing their physical limits, they are also making personal sacrifices. For 32-year-old Karma Yangde, the winner of the first snowman race, it has meant leaving her husband and three children behind in her village in Laya while she trains. In the first edition, I only trained for a month. This time, I was committed to training longer. It's harvest season in my village, and while there's a lot to do, I chose to come here to focus on my training. For athletes like Leki, the snowman race is more than a sporting event. Being from Laya, the 31-year-old has witnessed climate change firsthand, from reduced snowfall to the appearance of mosquitoes, which he says were never seen when he was younger. To him, it is an opportunity to showcase Bhutan's deep connection to nature and raise awareness about climate change. ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ། Climate change is an issue not just in Bhutan, but the world across. And through this race, people can be made aware about this global issue. This will also help educate people on what we should do to fight climate change. ཨེམ་ཅིག་ད་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ཨིན་ན་ཁོང་གིས་ཧ་གོ་ཚུགས་ནི་མས་པས་ལགས། As the snowman race draws near, the seven athletes, Pema Choki, Karma Yangde and Leki from Laya, along with Tshering Lhamo, Samten Dema, Tashi Norbu and Sangay Wangchuk from the Royal Bhutan Army, continue their relentless preparation for the grueling race that awaits them. The Snowman Race is set to take place from October 24 and go on till October 28. Karma Samson Wangda, BBS News. That's all we have for this week. Thank you for joining us. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo la, here's what's coming up for our special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats on 18 October at 7:30 PM. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 PM. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 PM. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 PM from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news of the BBS with me, Pupken. In the headlines. His Majesty the King meets with over 1,000 Bhutanese in Sydney. Health Ministry to curb public smoking. National Health Survey reveals more than half of Bhutanese are passive smokers in workplaces. And nearly 35% of country's working age population economically inactive, according to NSP's third quarterly labor force survey report. Bhutanese living in Sydney and nearby areas in Australia shared a truly special day with their King and Queen and the royal children of their Majesties today. His Majesty the King met with over 1,000 Bhutanese in Sydney on the first of a series of royal audiences scheduled to be held in various Australian cities. People travelled from Brisbane, Adelaide, Melbourne, Tasmania, Armidale and other cities and towns in Australia specially for the occasion. His Majesty said to the Bhutanese community that the royal visit was especially to meet them and that it was important that the diaspora also be aware and included in the important developments taking place at home. Sharing the vision and goals that has culminated in the Gelephu Mindfulness City, His Majesty invited the people to offer feedback and suggestions that would help make the initiative something they could fully participate in. A team from the Gelephu Mindfulness City presented the latest GMC master plan and discussed various aspects of the city and how Bhutanese living abroad could be part of this initiative to build Bhutan's future. The attendees also got the opportunity to view and receive blessings from sacred relics brought aboard the special Druk Air flight by the Dorji Lopen. The event concluded with cultural performances put together by members of the community who had spent days practicing for the big event. Their Majesties travel to Canberra in the evening and will be meeting with the Bhutanese community there tomorrow. Kinzang Lhaden, BBS News. The Department of Surface Transport will blacktop 21 Gewog Center roads or district roads in the current fiscal year. The Infrastructure and Transport Minister said this during the Meet the Press session yesterday. According to the minister, more than 860 million ngultrum has been allocated for road improvement works. The improvement work will include widening, drainage and pavement works, among others. The 21 identified roads are Lingmukha in Punakha, Laya in Gasa, Dangchu in Wangdue Phodrang, Chongshing in Pema Gatshel, Marsala in Samdrup Jongkhar, Shingkhar in Zhemgang, Nubi in Trongsa, Tang in Bumthang, Norgegang in Samtse, Dungna in Chukha, Rangjung Phongme in Trashigang, Bumdeling in Trashiyangtse, Khoma in Lhuentse, Silambi in Mongar, Dote in Paro, Sambe in Haa, Naro in Thimphu, Tsirangte in Tsirang, Dorona in Dagana, and Singye and Chuzom in Sarpang. The minister said that works are expected to begin from December. ད་ལ་ལུ་འབདཝ་ད་མ་དངུལ་ཨ་ཙི་ཙི་མང་འབདཝ་ད་ལུ་ཌི་པི་ཨར་དེ་གིས་ད་ང་བཅས་ཀྱིས་ཨ་ནི་ཅིག་འབད་དགོ་པས། ཌི་པི་ཨར་འབད་དགོ་པས། ཊེན་ཌ་རིང་པོརོ་སེསི་དེ་གིས་ཨ་ནི་འབདཝ་ད་ལུ་དུས་ཚོད་ཨ་ཙི་ཙི་འགོར་སི་ཟེར་ཞུ་ནི་སྦེ། ད་ཨིན་ས་ཅི་རུང་ད་ང་བཅས་ར་ནཱ་རྫོང་ཁག་རེ་རེ་གི་ག་རི་ལམ་རེ་རེ་ཏི་རུ་ག་དེ་ཅིག་ཡོད་ན་མ་དངུལ་ག་དེ་ཅིག་བཞག་ཡི་ག། ད་ག་མ་ལུང་ཕྱོགས་ཡིག་ཚང་ནང་བཏང་ཚར་ཡི་ཟེར་ཞུ་ནི་སྦེ། མ་དངུལ་འདི་ཚུ་ཧེ་ག་ར་བཏང་ཚར། ཏེ་རིན་བསྡུར་གྱི་ལམ་ལུགས་འདི་ཚུ་ཧ་ལམ་ཅིག་བཟོ་སྦེ། ད་ང་བཅས་ར་གི་ལྷན་ཁག་གིས་འབད་བ་ཅིན་ད་རིས་ཀྱི་དབྱིན་ཟླ་12ནང་ལས་ག་ར་ངོ་མ་སྦེ་ལཱ་འགོ་བཙུགས་ནི་སྦེ་ཡོད་ཟེར་ཞུ་ནི་སྦེ། He added that although the government has allocated 867 million ngultrum for the work, it may not be sufficient and may cost 1.278 billion ngultrum. According to the Prime Minister, the current work will be monitored closely. ད་དུས་ཅི་ལས་ལཱ་འགོ་བཙུགས་མི་འདི་ཏེ་རྒེད་འོག་ལྟེ་བ་གི་ལམ་ང་བཅས་ཀྱིས་ལེགས་བཅོས་དང་རྩི་ནག་བཏང་བཏང་ར་བཏང་ས་ཅིག་ང་བཅས་ཀྱིས་འབད་བ་ཅིན་ཏེ་ང་བཅས་འཆར་གཞི་དང་འཁྲིལ་ཏེ་གིས་སྦེ་སྤུས་ཚད་དང་ལྡནམ་སྦེ་ཏེ་རྩིས་ཏེ་ཕུལ་ནི་གི་དམིགས་ཡུལ་ཡོད་ཟེར་ཞུ་ནི། ཨ་ནི་དམིགས་ཡུལ་འགྲུབ་ནི་གི་དོན་ལུ་ད་ང་བཅས་བློན་ཆེན་ཡིག་ཚང་གི་ནང་ལས་ར་ང་བཅས་ཀྱིས་དམིགས་བསལ་གྱི་སྡེ་ཚན་ཅིག་བཙུགས་ཏེ་གིས་སྦེ་ཨ་ནི་སྡེ་ཚན་འདི་གིས་སྦེ་བློན་ཆེན་ཡིག་ཚང་གིས་སྦེ་ར་ཏེ་ལྟ་རྟོག་དང་ཞིབ་འཚོལ་འབད་ནི་ཨིན་ཟེར་ཞུ་ནི། The Infrastructure and Transport Minister said that they will complete improvement and blacktopping of roads during their tenure as pledged. The present government pledged to resurface and maintain all Gewog Center roads with proper drainage facilities during the election campaign. For Pema Tshomo, this is Singye Dema for BBS News. One in five Bhutanese are exposed to secondhand smoke or passive smoking at home. In addition, more than half of the Bhutanese are passive smokers in their workplaces. This is according to the National Health Survey 2023. According to the World Health Organization, passive smoking causes serious cardiovascular and respiratory diseases, including heart disease and lung cancer. Health Minister Tandi Wangchuk at the Meet the Press yesterday said the government plans to collaborate with the Royal Bhutan Police and other stakeholders to curb smoking in public areas. The National Health Survey 2023 shows that passive smoking at home increased from a little over 13% in 2019 to more than 18% last year. Likewise, passive smoking at workplaces increased from 41 to 51% during the same period. While some section of the society seem to be aware of the negative effects of passive smoking, some say there are certain segment of the population that are ignorant of these ill effects. If we smoke in open areas, it affects both children and adults who do not smoke. I have seen people smoking in open areas without a care, as if they are allowed to smoke in public spaces. From my perspective, I have not seen people smoking in public places. I have only seen people smoking in designated smoking areas. Additionally, a little over 31% of Bhutanese aged 15 to 69 are tobacco users. Of it, over 14% are smoking and 21% are using smokeless tobacco products. According to the survey, tobacco use has also increased in Bhutan. Smoked tobacco users increased from close to 11% in 2019 to over 14% last year. The number of smokeless tobacco users grew from nearly 15 to little over 21% during the same period. According to the World Health Organization, tobacco kills more than 8 million people each year, including an estimated 1.2 million non-smokers who are exposed to second-hand smoke. Tobacco is the risk factor of most of the non-communicable diseases such as cardiovascular and respiratory diseases, along with cancer. Considering the health implications of tobacco use, the health minister said the ministry will strengthen the enforcement of non-smoking in public spaces such as commercial centers, recreation centers, public gatherings, institutions, public transport, and monasteries. ཧེ་མ་འབད་བ་ཅིན་མ་པ་ལས་བཙོང་མ་ཆོག་ནི་འདི་གིས་ཨ་ཙི་ཉུང་སུ་ཅིག་མས། ད་ཏེ་བཙོང་མི་ཡོད་པའི་འབད་བའི་སྒང་ལས་ཏེ་ད་ཨ་ནི་གིས་ཨ་ཙི་ཙི་གདོང་ལེན་འདི་སྦོམ་སྦེ་ར་ཐོབ་སྟེ་ཡོད་ཞུ་ནི། ཨིན་ཏེ་ར་འབད་ཟེར་ཅི་རུང་རྒྱལ་གཞུང་འབྲུག་གི་དགའ་བདེ་དང་གཅིག་ཁར་ཁ་སླབ་སྟེ་ད་ཁོང་དམ་འཛིན་གྱི་བཅའ་ཁྲིམས་ཀྱི་ཏེ་Tobacco Control Act གི་སེཀ་ཤཱན་3འདི་ད་ཨ་ནི་ནང་འབད་བ་ཅིན་ཏེ་ད་ཁོ་འདི་གི་ལག་ལེན་འདི་ག་དེ་སྦེ་འཐབ་དགོཔ་ཨིན་ན། ད་ཨ་ནི་RBP དང་ཁ་སླབ་སྟེ་སྦེ་ཏེ་ད་ལས་ཕར་ལུ་སི་ཊིཀ་སྦེ་ཨིམ་པི་ལི་མེནཊ་འབད་དགོ་པས། In addition, he added, the ministry will collaborate with other relevant ministries to strengthen advocacy programs on the adverse health effect of tobacco use. World Health Organization's Framework Convention on Tobacco Control mandates governments to protect public health from the vested and commercial interests of the tobacco industry. Moreover, it recommends strengthening tax structures of tobacco and raising the tax to control use of tobacco. ད་དེ་ནང་ལུ་འབད་ཐབས་འདི་ཁྲལ་ཨིན་མས་ལགས། ཁྲལ་གནམ་མེད་ས་མེད་སྦོམ་སྦེ་བཀལ་ཏེ་སྦེ་ཏེ་ཏང་ཁུ་འདི་དོ་རུང་ཨ་ནི་བཟོ་ད་པ་ཅིན་དེ་ལས་ཏེ་ཡུདཔ་ཅིག་ཡུདཔ་ཅིག་གཏོང་མི་འདི་གནམ་མེད་ས་མེད་འཛེགས་འགྱོ་ནི་མས་ཞུ་ནི། ད་ཨ་ནི་འབདཝ་ད་ལུ་ཆ་མཉམ་ར་ཨ་ནི་ཀུན་ཚང་སྦེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ད་ལྟོ་ཁྱོད་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏང་ཁུ་ཡུདཔ་ཅིག་ཡུདཔ་ཅིག་སྦེ་གཏོང་མི་འདི་གནམ་མེད་ས་མེད་མིན་ནུག་ལགས། ཧེ་མ་གནམ་མེད་ས་མེད་ཐོན་ཏེ་ཡོད་ཞུ་ནི། ད་ཨ་ནི་གི་འབདཝ་ད་ཨ་ནི་འདི་ཚུ་ཆ་མཉམ་བལྟ་ཏེ་དེ་ལས་ང་བཅས་གསོ་བ་ལུ་ཕན་ཐོགསཔ་ཅིག་ཏང་ཁུ་མ་ཕོགཔ་ཅིག་ད་ཨ་ནི་འབད་དགོ་པས། WHO estimates that more than 400 people die every year due to tobacco-related diseases in Bhutan. Singye Dema, BBS News. Prime Minister Tshering Tobgay will be delivering the keynote address at the World Food Forum 2024 in Rome, Italy. The Prime Minister departed for the forum this afternoon. The World Food Forum, hosted by the Food and Agriculture Organization of the United Nations, serves as a global platform to actively shape agri-food systems for a better food future while accelerating progress towards the Sustainable Development Goals. The Prime Minister will also hold sideline meetings with bilateral and multilateral partners to strengthen the existing ties and explore new avenues for collaboration. The Prime Minister is accompanied by the Minister and relevant officials from the Ministry of Agriculture and Livestock. Nearly 35% of the country's working age population is economically inactive. This means these individuals are neither working nor actively seeking or available for work during the reference period. International Labour Organization classifies all individuals aged 15 and above as part of the working age population. The working age population is divided into two major groups, economically active and economically inactive. According to the third quarterly Labour Force Survey report, the working age population in the country is estimated at a little over 600,000 persons. Of it, more than 300,000 persons are economically active, while a little more than 200,000 are economically inactive. Typically, economically inactive or persons outside the labor force include full-time students, people engaged in household or family duties full-time, and retired individuals. The economically inactive population comprises more than 63% females and over 36% males. The report also shows that most of the economically inactive people are in rural areas, with figures standing at around 56%, while around 43% are in urban areas. The overall labor force participation rate, or LFPR, for the third quarter stands at around 65%. According to the International Labour Organization, LFPR is a measure of the proportion of a country's working age population that engages actively in the labor market. The lowest labor force participation rate is found in the youngest age group of 15 to 19 years, with inactivity rate at almost 93%. As people enter the workforce, LFPR increases sharply, reaching 58% among those aged 20 to 24 and peaking to 86% among 40 to 44-year-olds. The inactivity rate during the prime working age of 30 to 54 is relatively low, ranging from 4% to nearly 20%. Beyond the age of 55 years, the LFPR declines gradually, plummeting to around 35% for those 65 and older. Overall, the total LFPR and inactivity rate stands at around 65% and nearly 35% respectively, reflecting the typical pattern of labor force engagement peaking in midlife and declining toward retirement age. A total of close to 3,030 households were selected from 20 districts for the survey. More than 98% of the household has responded to survey questionnaire. According to the ILO, the aging of the world's population and the steady rise in the global inactivity rate pose challenges to economic and social systems. Samten Dolker, BBS News. To teach students about the country's rich culture and tradition, Tampu Central School in Tsirang dedicated a day to celebrate the school's annual Culture Day. This year, Culture Day was celebrated on Wednesday, transforming the school campus into a lively hub of tradition and festivity. The day showcased cultural items, mask dances, exhibitions, and local cuisines. Initially started as the school's History Day last year, has been changed to school's annual Culture Day this year. Themed Unity in Diversity, the day featured a variety of cultural items, sacred mask dances such as Drametse Ngacham, and an exhibition on household tools, ancient artifacts, and religious monuments. A few traditional outdoor games were also included, making the event entertaining. Similarly, varieties of food items, mostly prepared by students, were displayed. Students also took the lead roles in preparations for the day without affecting their regular classes. We come to know about different cultures and traditions that are still prevailing in our country, and some of Some of them are at the verge of extinction, but still then, conducting such kind of day will help the students to get knowledge about the different kind of cultures, traditions that we have in our country, and they can always inculcate the knowledge of passing it down to the younger generations. And students, like, get themselves, like, educated on such kind of programs, and then they will always try to advocate these good practices to other schools or other communities. Tsirang Dzongkhag has many different types of cultures and many different types of people from other Dzongkhags come together in Tsirang Dzongkhag. So attending, like, having such programs, it can ingrain the people's thought, whereby that different cultures can be clubbed together. We can share the tradition and culture together and make it as a family of one nation. ང་གིས་ད་ཧེ་མ་ང་གི་མི་ཚེ་ནང་ནམ་ཡང་མ་མཐོང་མི་ཅ་ལ་མ་རོ་འདི་ཚུ་ག་ར་ང་གིས་མཐོང་ཚུགས། I came across many old age tools which I have not seen in my life so far. For instance, our ancestors have used this sipa for years, but I would not have seen it if not for the Culture Day celebration like today. གཞན་འདི་འབད་བ་ཅིན་འདི་བཟུམ་གྱི་ཉིནམ་མེདཔ་ཅིག་འབད་བ་ཅིན་ང་གིས་འདི་བཟུམ་གྱི་ཅ་ལ་འདི་མི་མཐོང་ནི་མས་ལགས། At the end of the day, top three classes were awarded cash prizes and consolation prizes for the rest. So along with the culture, understanding of the culture, knowing of the culture, we also expected the students to learn collaboration, team building, because to come up with this program, it's not one man show la. It's all the students coming together, having their individual contribution in coming up with the program la. So that's the purpose behind, and over and above, it's all about understanding the unity under cultural diversity la. ཏེ་ར་དཔལ་ལྡན་འབྲུག་གི་ལམ་སྲོལ་འདི་ཏེ་སྔར་གྱི་ལམ་སྲོལ་ད་རེས་ཀྱི་ལོ་རྒྱུས་ཟེར་མེན་པར་འབད་ཞིནམ་ལས་སྔར་གྱི Celebrating the Culture Day like this will help preserve country's rich culture. Moreover, the day will also help instill values of culture and tradition in the minds of students and parents for a greater cause. ལམ་སྲོལ་འདི་ལུ་ཏེ་བརྩི་མཐོང་དང་ཤ་ཞེན་བསྐྱེད་ཚུགས་པའི་གི་ཕན་པ་སྦོམ་ཡོད་ཟེར་ཞུ་དོ་ལགས། Parents were also invited for the event. Some of them helped the school management financially for the day to encourage their children's learning processes. The programs for the day are very entertaining and full of creativity. Students are very talented in many fields and programs are very captivating. I've seen a few of the ancient tools, but there are also some which I have not seen at all. The school currently has over 650 students studying in classes 9 to 12. Damphu Central School, which strives for excellence, is a part of the Bhutan Baccalaureate. For Pema Tshewang in Tsirang, this is Samten Dolkar, BBS News. In sports, Transport United climbed to second place in the BOB Bhutan Premier League after a decisive 3-0 victory over BFF Academy yesterday, boosting their points tally to 38. Two first-half goals set the tone, with the third goal in the second half sealing the win. The fight for the second spot remains tight as Thimphu City in third place trail closely with 35 points and a game in hand. The National Federation Foot Volleyball League kicked off today at the Changlimithang Volleyball Court. This year, six volleyball clubs, including one from the College of Natural Resources, are competing in the league. According to the organizers, the tournament will provide a platform for players to showcase their talents and promote volleyball at the national level by inspiring young players. The winners will be awarded cash prizes. The finals will be played on the 1st of November. A recap of the headlines. His Majesty the King meets with over 1,000 Bhutanese in Sydney. Health Ministry to curb public smoking. National Health Survey reveals more than half of Bhutanese are passive smokers in their workplaces. And nearly 35% of country's working age population economically inactive, according to NSP's third quarterly labor force survey report. In the weather forecast from the National Centre for Hydrology and Meteorology, partly to mostly cloudy weather with light rain is expected over the country during the next three days. Gusty winds are likely over a few places of the country during the same period. That's all we have from the newsroom. See you tomorrow with more news and updates. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Se Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. སྐུ་གཟུགས་བཟང་པོ་ལགས། Here's what's coming up for a special month of October. Get ready for an exciting journey with Andrew Fezer as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats on 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung training program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Roie Galitz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. These are our top stories this week. Their Majesties the King and Gyaltsuen graced the final day of the Bhutan Innovation Forum. Over 1,000 hailstorm-affected farmers in Tsirang receive royal semso worth over 18 million ngultrum. And Bhutanese runners prepare for the second edition of the Snowman Race. His Majesty the King and Her Majesty the Gyaltsuen graced the closing of the three-day Bhutan Innovation Forum at the iconic Dungkar Dzong in Paro Pangbisa on 3rd October. Other members of the royal family also attended the closing event. Bhutan Innovation Forum attracted hundreds of participants each day and featured speakers from around the world discussing a wide range of topics, including mindfulness and compassion, the Gelephu Mindfulness City, research and education, investments in innovation, managing climate risks, and promoting sustainability. Key discussions on the final day also focused on harnessing Bhutan's renewable energy resources. This forum, a global initiative dedicated to sustainable development and mindful entrepreneurship, emphasized ethical practices, eco-friendly innovation, and cultural preservation, merging modern technology with Bhutanese traditions. Almost a week after the Bhutan Innovation Forum ended, His Majesty the King embarked on a 10-day royal visit to Australia from Paro Airport on 9th October. His Majesty the King will be accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyalsem Sonam Yangde Wangchuck. Their Majesties will visit Sydney, Canberra, and Perth and meet with Bhutanese in and around these cities. With the help of Royal Bhutan Embassy in Canberra, arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Amid the news of the royal visit, a wave of excitement is sweeping through the Bhutanese community in Australia. For many Bhutanese who have been away from home for years, His Majesty the King travelling all the way to Australia, especially to meet them, is a dream come true. The tight-knit community of Bhutanese diaspora across Australia are eagerly anticipating the royal visit of His Majesty the King in the coming days. Community leaders are busy organizing the welcome they intend to offer His Majesty. In Perth, preparations are ongoing in different pockets as the day for the royal visit nears by. 46-year-old Chimi Tshewang moved to Perth about 10 years ago. He has been involved in preparations for most community events and important visits to Perth. Today, he is at the community temple lending a hand, but this time feeling more privileged than ever. This time's preparation has been more exciting because it is for His Majesty. I have been having sleepless nights wishing that His Majesty was visiting us tomorrow. In another part of the city, cultural performances are in full practice, often late into the evenings. For people in Bhutan, there are numerous opportunities to meet His Majesty on big national events as well as the royal tours and smaller events and audiences. But for those in Australia, this opportunity to meet His Majesty in foreign soil is truly special. Many Bhutanese living in Australia haven't had the opportunity to visit home even once since they arrived here. Whenever His Majesty addressed them directly during National Day speeches, it stirred emotion. His Majesty's visit, which has been anticipated ever since His Majesty personally expressed wanting to meet Bhutanese in Australia, is seen as a gesture of love from the King to his people. ལོ་གཉིས་དེ་གསུམ་དེ་ཅིག་གི་རྒྱབ་ལས་ར་ཏེ་མི་དབང་མངའ་བདག་རིན་པོ་ཆེ་ནཱ་བྱོན་ནི་བྱོན་ནི་ཟེར། We have eagerly waited His Majesty's visit for 2 to 3 years. Our prayers have been answered this time, and it will be an unforgettable moment for everyone here. We are looking forward to making this event momentous. ཐུགས་མཉེས་ཏོག་ཏོ་སྦེ་བཟོ་ཚུགས་པའི་གི་རེ་བ་དང་སྨོན་ལམ་བཏབ་སྟེ་ར་ཡོད་ཟེར་ཞུ་ནི། According to Lam Tsering Wangchuk, the royal visit signifies the enduring bond between a king and his people. ལས་རིམ་འདི་མཐར་འཁྱོལ་ཅན་ཅིག་བྱུང་བཅུག་ཟེར་བའི་གི་སྨོན་ལམ་དང་གཅིག་ཁར་ལུ་མི་དབང་མངའ་བདག་རིན་པོ་ཆེ། We must come together and pray for the royal visit's success. More importantly, let's pray for His Majesty's well-being and unparalleled success in His Majesty's endeavors. Let's continue to seek the good fortune of being under His Majesty's guidance and affection. དབུ་བླ་སྦེ་ར་བཞུགས་བཅུག་ཟེར་བའི་གི་སྨོན་ལམ་བཏབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི་ཨིན་ལགས། Perth is home to the largest Bhutanese diaspora in Australia. According to a recent announcement, the number of people registering for the royal audience in the city has exceeded the venue's capacity. As a result, His Majesty commanded a second royal audience on 17th October. སྣུམ་འཁོར་འདི་ཚུ་འབད་བ་ཅིན་རང་རང་སོ་སོ་གི་སྣུམ་འཁོར་བདའ་འོང་ནི་གི་ཐུགས་བསམ་བཞེས་མ་ད་ཕར་སྣུམ་འཁོར་བཞག་ས། We want to request our fellow Bhutanese refrain from driving personal cars during the audience due to limited parking at the venue. We have already written to Transperth regarding additional transport services. So, we encourage people to use the public transport. ཞབས་ཏོག་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་འདི་ཚུ་ར་བཱས་དང་ཊེན་འདི་ར་ཏེ་ལག་ལེན་འཐབ་གནང་ཟེར་ལགས། This is where all the preparations will culminate on the 16th of October. The atmosphere here is expected to be charged with emotion as families, young and old, come together to listen to His Majesty's address. The spirit in Canberra and Sydney is no different. For many Bhutanese living in other parts of Australia, they have planned to travel to the nearest cities that His Majesty is visiting for the royal audience. His Majesty will visit Sydney, Canberra and Perth. For Sonam Wangdi in Australia, Phupkim, BBS News. Dasho Dr. Lotay Tshering, the former Prime Minister, has been appointed Governor of Gelephu Mindfulness City, GMC. The appointment was made by His Majesty the King following a recommendation from the Board of Directors of the GMC during its inaugural meeting on 1st October held at Dungkar Dzong in Paro. In his new role, Governor Dasho Dr. Lotay will lead the domestic implementation of the GMC strategy, ensuring that its growth aligns with Bhutanese values and His Majesty's vision for sustainable development. He will oversee internal operations, coordinating with the Royal Government of Bhutan, stakeholders and the board to integrate national priorities. Working closely with the GMC CEO, he will focus on managing policies, infrastructure projects, and local execution. His role will ensure that the city's development balances local needs with international standards, reflecting Bhutan's identity while positioning the city as a model for mindful, sustainable urban growth. As the primary domestic authority, he will drive growth through actionable plans promoting sustainability. He will report directly to the Board of Directors. The Dorji Lopen of the Central Monastic Body presided over the consecration ceremony of the newly renovated Lingzhi Dzong on 5th October. The renovation work began in March 2018 after an earthquake severely damaged it in 2011. The project, worth 179 million ngultrum, was completed in October this year. The Home Affairs Minister and other guests attended the ceremony. The Lingzhi Dzong Conservation Project, which began in 2018, was funded by the Government of India. The project was spearheaded by the Department of Culture and Dzongkha Development and implemented by Thimphu District Administration. According to the department, due to the involvement of open-air prisoners in construction work, cost of the project was significantly reduced from the initial estimate of 400 million ngultrum. 82 open-air prisoners were engaged in the project for efficient and effective use of resources while contributing to the preservation of this important cultural heritage site. The dzong is renovated in accordance with the original architecture and design. We have been able to restore the dzong to its original grandeur. It has an administrative office and the lama's residence flanking the main tower. We also have a space for exhibition of artifacts. Residents share their delight in having the historic structure renovated. The dzong will greatly benefit the people as it will offer a place for them to appease their deities. Moreover, when the monastic body moves here, we will be preparing rituals for well-being of the people and the country. The dzong was blessed by Zhabdrung Rinpoche, so it is really sacred. Moreover, people of Sui, Lingzhi and Naro have been contributing to the administration of the dzong. རོགས་དང་ཕུ་ལས་ཡོད་དེ་འབད་ས་ཅིག་ར་ཏེ་དེ་ནང་ལུ་ཕྱག་འདི་ཚུ་ང་བཅས་ར་མི་སེར་འདི་ཚུ་གིས་ཞུ་སྟེ་ར་སྡོད་ནུག་ཟེར་ཞུ་ནི་ལགས། ད་ནཱ་ལས་ཕར་འདི་ད་རྫོང་འདི་ད་ཨ་ནི་སྦེ་ཏེ་ Currently, we have to go to Thimphu to get government services, but now we hope that the Dungkhag administration will be moved here so that we can easily get the services. ཏེ་འབདཝ་ནི་རེ་བ་ཡོད་ལགས། ང་བཅས་མི་སེར་འདི་ཚུ་ནཱ་ལུ་ཏེ་ད་ So far, there was a lack of a place of worship for us, but now we are happy that we have a place to offer prayers and perform rituals. ཏེ་ཨ་ནི་ད་རིས་ནངས་པ་ད་རྫོང་འདི་ The Lingzhi Dzong was built in 1668 during the reign of the third Druk Desi, Chogyal Minjur Tenpa, to commemorate a significant victory over a Tibetan invasion. The dzong, also known as Lingzhi Yugyal Dzong, symbolizes Bhutanese resilience and strategic prowess to maintain its autonomy and secure its borders against external threats. The fortress is located at an altitude of 4,150 meters above sea level, atop a hill crest, offering a majestic view over the snow-capped peaks of Mount Jitchu Draki and Tsrigang. For Karma Wangdi in Lingzhi, this is Kipchu for BBS News. Over 1,000 households in Tsirang whose fruit trees and cardamom plants were damaged by an unprecedented hailstorm in April are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm-affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. The semso fund amounts to 50% of the total damage. ས་གི་འདི་དུས་ལ་ཨིན་རུང་ཏེ་ད་རང་གི། We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the semso. འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the semso. བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ། We would like to thank His Majesty for granting us the royal semso. We are happy and grateful to His Majesty the King. གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གིས། Farmers were all distressed when the hailstorm destroyed their fruit trees during the flowering season. But now they are all happy as they received royal semso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the semso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kelkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the royal semso. མི་སེར་ཁ་ཐུག་ལས་ནམ་ར་མ་འགྱོ་བའི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the semso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tsewang in Tsirang, Deki Lhazom for BBS News. Bhutan joined the global community on 6th October in observing World Cerebral Palsy Day. The day is dedicated to raising awareness about cerebral palsy and celebrating the lives and achievements of those affected by the condition. The event, held annually on October 6, aims to foster understanding and support for individuals with the condition. Cerebral palsy is a neurological disorder that appears in infancy or early childhood and permanently affects body movement and muscle coordination. Organizations such as Ability Bhutan Society, Draktsho, Bhutan Stroke Foundation, Phensem Parents Support Group, Disabled People's Organization of Bhutan, and the Royal Society for Senior Citizens hosted the program at Changangkha Middle Secondary School to empower individuals with cerebral palsy and their families. According to these organizations, this year's theme, Uniquely CP, emphasizes the individuality and uniqueness of every person with the condition and their identity beyond the condition. For the celebration today, people living with the condition were involved in hosting the event as a means to empower them. We are not participating in welcoming or closing remarks or doing anything la. We are letting them to, from the welcome remarks to closing remarks, we are letting person with cerebral palsy, their parents, family, caregivers to do all that la, so that in a way that we can empower them, and so that we can make them realize that they have the potential, they have the abilities like any one of us, so that they can show that and prove. The day's event included a story sharing session where individuals with cerebral palsy, their families, and caregivers shared their experiences, challenges, and triumphs. According to the event organizers, cerebral palsy affects not only the individuals but also their families, who often face emotional and physical challenges. If my granddaughter had been with me from the very start, I would have known more about the condition and would have been better prepared. However, since we came to Thimphu, we have received lots of help from the Ability Bhutan Society. My granddaughter could not understand anything we said before, but now she can. She can also move her hands now. He cannot calculate or tend to customers coming to our shop, but the important thing is for people to recognize his identity despite his condition. Many parents tend to feel embarrassed and hide their children who have issues like this. Instead, I think we should support and help others see them for who they are. In the past, my daughter could not even move. She could not do anything. The improvements she made only came after joining Ability Bhutan Society. Whatever ABS staff teaches us, we try to implement it, such as exercises, and we ensure that she is practicing them. For children who suffer from seizures, meningitis, and cerebral palsy, parents need to compose themselves, especially their temper, as children with cerebral palsy behave differently. Sometimes parents might lose their temper or hit their children. Please don't do that. Especially temper ལགས། ཨ་ལུ་ལ་ལུ་གིས་ཉན་མ་བཏུབ་པར་དྲངམ་མས། ཨ་ནི་བཟུམ་སྦེ་འབད་མ་ད་ཟེར་ཞུ་ནི་ལགས། By sharing these personal stories and creating platforms for open dialogue, the event organizers hope to create a better understanding of cerebral palsy and work towards a more supportive environment for those affected. With additional information from Tenzin Loday Gyaltsen, this is Deki Lhazom for BBS News. As the highly anticipated second edition of the Snowman Race approaches, Bhutanese athletes are finalizing their preparations. This year, seven out of the 18 selected participants are from Bhutan. Their training is in full swing as they prepare for what is called one of the world's toughest races. Notably, this edition will feature a new route starting from Laya instead of the previous starting point at Gasa Dzong. The race will end in Bumthang. Among the chosen Bhutanese athletes is 41-year-old Sangay Wangchuk of the Royal Bhutan Army, who finished second in the race's first edition. And for the last 3 months, every day, he and the six other athletes have been lacing up their shoes to train, running along hiking trails and on tracks. For this edition, the route has changed. So, my aspiration for this race will be to set a record for this new route. If I don't fall sick and everything goes well, I hope to do that. The Snowman Race is more than an ultra-marathon. It is a battle against the elements. Participants will face unpredictable weather, tough terrain, and low oxygen levels at above 5,000 meters. These Bhutanese athletes have trained in similar conditions, using the country's mountainous landscape to their advantage. Along with physical training, Coach Tsitim has been preparing them mentally for the challenge ahead. They need to wear warm clothes. If they had some headache or something like that, they have to take a medicine before reaching that places la. Not only that, I even consulted with the doctor, and before we leave Thimphu, I think that the doctor will give them the first aid classes where they can given a lesson based on where they can do some treatment themselves la, regarding this, the leg injury, cuts. However, these athletes aren't just pushing their physical limits, they are also making personal sacrifices. For 32-year-old Karma Yangde, the winner of the first Snowman Race, it has meant leaving her husband and three children behind in her village in Laya while she trains. In the first edition, I only trained for a month. This time, I was committed to training longer. It's harvest season in my village, and while there's a lot to do, I chose to come here to focus on my training. ས་ང་ནི་ཀ་ང་ནི་ག་ར་རན་པས་ལགས། གནམ་མེད་ས་མེད་ལཱ་ཐོན་དོ་ང་ལཱ་བཀོ་བཞག་དོ་ཨིན་ལགས། For athletes like Leki, the snowman race is more than a sporting event. Being from Laya, the 31-year-old has witnessed climate change firsthand, from reduced snowfall to the appearance of mosquitoes, which he says were never seen when he was younger. To him, it is an opportunity to showcase Bhutan's deep connection to nature and raise awareness about climate change. ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མེན་པར་ད་འཛམ་གླིང་ག་ར་ནང་ལུ། Climate change is an issue not just in Bhutan, but the world across. And through this race, people can be made aware about this global issue. This will also help educate people on what we should do to fight climate change. ཨེམ་ཅིག་ད་འགྱུར་བ་དང་གཅིག་ཁར་གདོང་ལེན་ག་དེ་འབད་ནི་ཨིན་ན་ཁོང་གིས་ཧ་གོ་ཚུགས་ནི་མས་པས་ལགས། As the snowman race draws near, the seven athletes, Pema Choki, Karma Yangte and Leki from Laya, along with Tshering Lhamo, Samten Dema, Tashi Norbu and Sangay Wangchuk from the Royal Bhutan Army, continue their relentless preparation for the grueling race that awaits them. The snowman race is set to take place from October 24 and go on till October 28. Karma Samten Wangda, BBS News. That's all we have for this week. Thank you for joining us. To create awareness on the harmonious coexistence between the highlanders and snow leopard, the Thimphu Dzongkhag, in collaboration with Tsey Gewog, will be organizing 10th Jomolhari Mountain Festival 2024 on October 14 and 15. Therefore, all are invited to join the highlanders of Thimphu Dzongkhag to celebrate living in harmony with the elusive ghost of the high mountains, the snow leopard. For further information, please call 17634843 or 17172340. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 0232 2600 during office hours or visit www.bbs.bt. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jaigong and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo la, here's what's coming up for a special month of October. Get ready for an exciting journey with Andrew Fezar as he explores and shares some of his captivating travel experiences, highlighting stunning landscapes and unique cultures. On air every Monday at 8:30 p.m. from 7 October. In the third episode of the Sustainable Finance for Tiger Landscape Conference, we present a session titled Closing the Funding Gap in the Conservation of Tiger Landscapes. This episode talks about innovative strategies required to mobilize and sustain the necessary funding for the long-term preservation of tiger habitats. On 18 October at 7:30 p.m. Experience the inspiring journey of resilience and dedication as 97 senior citizens take part in the special 66th batch of the Desuung Training Program. Witness their unwavering spirit, proving that age is no barrier to embracing new challenges, service, and personal growth. On air, 25th October at 7:30 p.m. And stay tuned for an insightful interview with world-renowned wildlife photographer Rory Gollatz, as he shares with us the inspiration that drives his passion, the remarkable journey that shaped his career, and the challenges he has faced in capturing nature's raw beauty. On air on 28th October at 7 p.m. Finally, explore a captivating journey through the cosmos and beyond with the fourth season of Reuniverse. Learn about topics like exoplanet, time travel through the cosmos, deep space phenomena, and the most mysterious places on Earth. Every Tuesday and Thursday at 7 p.m. from 29th October. For more information and an archive of our home production, do visit our social media pages and YouTube channel. BBS Channel 3, learn something. ཨིན་མས་ཟེར་བའི་གི་མནོ་བསམ་ཅིག་བཏང་ཚུགསཔ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་གེ། ཏེ་དེ་དང་གཅིག་ཁར་ད་རིས་ཨམ་རྣམ་རྒྱལ་ཆོས་སྒྲོན་དང་ཨམ་བཀྲ་ཤིས་བཟངམོ་ལཱ་ཁག་སྦེ་ང་བཅས་ཀྱི་ལས་རིམ་ནང་ལུ་